ད་རུང་རས་ཆུང་པ་འདི་གིས་རྗེ་བཙུན་ལུ་ཞུ་ཞུཝ་ཨིན་ཟེར་མས། ད་བླ་མ་ལགས་ཟེར། ལས་དཀར་པོ་མཛད་ཟེར་གསུངམ་ཨིན་པས། ལས་དཀར་པོ་འདི་དམ་པའི་ཆོས་ལས་ཡོད་མེད། ད་རྗེ་བཙུན་ཆོས་དང་མཇལ་བའི་གི་རྐྱེན་ག་ཅི་གིས་བྱུང་བྱུངམ་ཨིན་ཟེར་ཞུ་ཡི་ཟེར། དེ་ལས་རྗེ་བཙུན་གྱི་ཞལ་ལས་གསུངམ་མས་ད། ང་དང་པ་ཏེ་མཐུ་རྐྱབ། གཉིས་པ་སེརཝ་ཕབ་སྟེ་སྦེ་སྡིག་པའི་ལས་མ་ཁེ་དེམ་ཅིག་བསགས་ཏེ་སྦེ་ཏེ་སྡིག་པ་ལུ་འགྱོད་པ་སྐྱེས་ཏེ་སྦེ་ཏེ་ཆོས་དྲན་ཏེ་ཏེ་ཉིན་ཟས་མ་དྲན། མཚན་གཉིད་དུ་མ་འགྲོ་བར་ཏེ་འགྱོ་བ་ཅིན་སྡོདཔ་མནོ། སྡོད་པ་ཅིན་འགྱོཝ་མནོ་སྦེ་སྦེ་སྐྱོ་ཤས་དང་ངེས་འབྱུང་དཔག་ཏུ་མེད་པ་ཅིག་སྐྱེས་ཏེ་སྦེ་ཏེ་སྡོད་ཅི་ཟེར་མས་ད། ཨིན་རུང་ཆོས་ལུ་འགྱོ་ནི་ཟེར་བླ་མ་ལུ་ཞུ་མ་ཧུམ་ཟེར། ཏེ་བླ་མའི་གི་ཏེ་ཕྱག་ཞུ་སྦེ་སྦེ་དེ་སྦེ་སྡོད་ཅི་ཟེར་མས་ད། ད་ཆོས་འབད་བར་འགྱོ་ནི་གི་ཐབས་ཅིག་ག་དེ་སྦེ་དྲག་ག་ཟེར་བསམ་བློ་བཏང་སྟེ་སྦེ་སྡོད་པའི་གི་དེ་སྦེ་སྡོད་པའི་གི་སྐབས་ཅིག་ལུ་ཏེ་ཁོ་གི་བླམ་འདི་ལུ་ཏེ་ག་ཅི་མེད་རུང་ཕུལ་སྦེ་འབད་མི་གི་དད་པ་ཆེ་དྲགས་ཀྱི་སྦྱིན་བདག་ཅིག་ཡོད་པས་ཟེར། ཏེ་སྦྱིན་བདག་འདི་ལུ་ཏེ་ནད་དྲག་པོ་ཅིག་གིས་ཟིན་ཏེ་སྦེ་ཏེ་བླམ་སྦྱིན་བདག་འདི་གི་ཧང་གུ་ལུ་གདན་འདྲེན་ཞུ་ཞུཝ་ཨིན་ཟེར། ཏེ་ཞག་གསུམ་དེ་ཅིག་གི་རྒྱབ་ལས་བླམ་ཞལ་གནག་ཐུམ་ཐུམ་སྦེ་ཏེ་ཁུ་སིམ་སིམ་སྦེ་ལོག་བྱོན་ཡི་ཟེར། ཏེ་རྗེ་བཙུན་གྱིས་ཞུ་ཞུཝ་ཨིན་ཟེར་མས་ད། བླ་མ་ལགས་ཟེར། ད་རིས་ཞལ་གནག་ཐུམ་ཐུམ་སྦེ་ཏེ་བྱོན་མི་འདི་དོན་དག་ག་ཅི་ཨིན་ཟེར་ཞུཝ་ད་བླ་མ་གིས་གསུངམ་མས་ཟེར་མས། འདུས་བྱས་ཐམས་ཅད་མི་རྟག་པར་ཨིན་པས་ཟེར། མདང་ཕྱི་རུ་ངེ་གི་ཡོན་བདག་འདི་ཤི་སོ་ཡི་ཟེར། ད་ག་ཅི་ཐད་ལས་མནོ་བསམ་བཏང་སྟེ་འབད་རུང་ར་སྐྱོ་བ་སྐྱེས་ཏེ་འགྲིག་མ་ཚུགས་ཟེར། མི་རྒན་གྱིས་ང་གི་གཞོནམ་སོ་དཀར་པོ་ལས་ཏེ་རྒནམ་སྐྱ་དཀརཔོ་ཚུན་ཚོད་ཀྱི་བར་ན་ཟེར། མཐུ་གཏད་སེར་གསུམ་ཕབ་སྟེ་སྦེ་སྡིག་པའི་ལཱ་ལེ་ཤ་ཅིག་འབད་ད་ཡི་ཟེར། བུ་ཁྱོད་ཀྱིས་ཏེ་ཆུང་ཀུ་སྒང་ལས་སྡིག་པའི་གི་ལས་ལེ་ཤ་ཅིག་བསགས་ད་ཡི། ད་དེ་ཚུ་གི་ལས་ཀྱི་རྣམ་སྨིན་སྡུག་བསྔལ་འདི་ཏེ་ང་ར་ལུ་འོང་ནི་ཨིན་པས་ཟེར། དེ་སྦེ་གསུངས་གནངམ་མས་ཟེར། དེ་ལས་རྗེ་བཙུན་གྱིས་ཞུ་ཞུཝ་ཨིན་ཟེར་མས་ད། སེམས་ཅན་དེ་ཚུ་བླ་མ་གིས་མཐོ་རིས་དང་ཐར་པ་ལུ་དྲང་མི་ཚུགས་ག་ཟེར་ཞུཝ་ད་ལུ་ཏེ་བླ་མ་གིས་གསུངམ་མས་ཟེར་མས། སེམས་ཅན་འདི་ཚུ་ངོ་བོ་ཆོས་ཉིད་ཨིན། རྣམ་པ་མཐོ་རིས་དང་ཐར་པ་འདྲེན་ཚུགས་པའི་གི་ཏེ་གོ་བ་ཅིག་ང་ལུ་ཡོད་ཟེར་མས་ད། ཐབས་ཅིག་ང་གིས་ཤེས་ཟེར། ཨིན་རུང་གོ་བ་དང་ཚིག་སྦེ་ལུས་ཏེ་གིས་ཏེ་ཉམས་ལེན་འབད་མ་ཚུགས་པར་ཏེ་རྐྱེན་བྱུང་བའི་སྐབས་སུ་ལུ་ཕན་ཐོགས་པའི་གི་གདེང་ཅིག་འདི་ང་ལུ་མིན་འདུག་ཟེར་དེ་སྦེ་གསུངམ་མས་ཟེར་མས་ད། ད་ང་རྐྱེན་ཐུབ་པའི་གི་ཆོས་ཅིག་འབད་ར་འབད་དགོ་པས། ཁྱོད་ཀྱིས་ངེའི་བུ་སློབ་འདི་ཚུ་སྐྱོང་ཤིག། ང་གིས་ཆོས་འབད་དེ་སྦེ་ཁྱོད་མཐོ་རིས་དང་ཐར་པ་ལུ་འདྲེན་གེ་ཟེར་གསུངམ་མས་ཟེར་མས། ད་རུང་བླ་མ་གིས་གསུངམ་མས་ཟེར་མས། ཡང་ཅིན་མ་ཏེ་ཁྱོད་ཀྱིས་ཆོས་འབད་ཟེར། ཆོས་མཐར་བསྐྱལ་ཏེ་སྦེ་ང་ཡང་མཐོ་རིས་དང་ཐར་པའི་གི་ལམ་སྣ་ཟིན་ཚུགསཔ་ཅིག་ཁྱོད་ཀྱིས་འབད་ད་ཟེར། ཁྱོད་ཀྱི་མཐུན་རྐྱེན་ང་གིས་སྦྱར་གེ་ཟེར་དེ་སྦེ་གསུངམ་མས་ཟེར་མས། ཏེ་ཨ་ནི་གསུངམ་ཅིག་རྗེ་བཙུན་གྱིས་གསུངམ་མས་ད། ངེ་གི་འདོད་པ་གྲུབ་ཅི་ཟེར། ཏེ་ཁོ་ཧེ་མ་ལས་ར་སྡིག་པའི་ལས་ལེ་ཤ་བསགས་ཏེ་ཆོས་ཅིག་འབད་བར་འགྱོ་ནི་ཟེར་ཞུ་མ་ཧུ་མ་སྡོད་སྡོདཔ་འདི་ཏེ་འདོད་པ་གྲུབ་ཅི་ཟེར་མས་ད། ཏེ་ང་གིས་ཆོས་ཅིག་ང་གིས་འབད་ཚུགས་གེ་ཟེར་ཞུཝ་ད་ལུ་ཁྱོད་ལོ་ཡང་གཞོན། སྙིང་རུས་ཡང་ཆེ། དད་པ་ཡང་ཡོད། ཏེ་ཁྱོད་ཀྱིས་ཆོས་མཐར་ཕྱིན་ཚུགསཔ། ད་ཁྱོད་ཆོས་རྣམ་དག་ཅིག་འབད་ཞིན་ན་ཏེ་ང་ཡང་ཏེ་ཐར་པ་ལུ་འདྲེན་ཚུགསཔ་ཅིག་ཁྱོད་ཀྱིས་འབད་ཟེར། ད་གཙང་རོང་ན་ཟེར་མི་འདི་ཁ་ལུ་བླ་མ་རོང་སྟོན་ལྷ་དགའ་ཟེར་མི་ཅིག་ཡོད་ཟེར་མས་ད། ཁོ་དམ་ཆོས་རྫོགས་པ་ཆེན་པོ་ལུ་མཁས་ཤིང་གྲུབ་པ་བརྙེས་པའི་གི་གང་ཟག་ཅིག་ཨིན་ཟེར། དེ་ཁར་སོང་ཞིན་ན་སྒྲུབ་པ་ཡང་དག་ཅིག་ཏེ་སྒྲུབ་ཤིག་ཟེར་དེ་སྦེ་གསུངས་གནངམ་མས་ཟེར། དེ་ལས་ང་བླ་མའི་ལུང་བསྟན་ལྟར་དུ་སྦེ་གཙང་རོང་ནང་ལུ་འོང་ཡི་ཟེར། དེ་ཁ་ལུ་རྩད་བཅད་བལྟཝ་ད་ལུ་བླ་མའི་གི་ཇོ་མོ་ཅིག་བཞུགས་ནུག་ཟེར་མས་ད། ཏེ་མོ་གིས་ཏེ་བླམ་ཉང་སྟོད་རི་ནང་ཟེར་མི་དགོན་པ་འདི་ནང་ལུ་བཞུགས་ཡི་ཟེར། ཏེ་གྲྭ་པ་ཅིག་ལམ་སྟོན་སྦེ་བཏངམ་མས་ཟེར། དེ་ལས་གྲྭ་པ་འདི་དང་གཅིག་ཁར་སྦེ་ཉང་སྟོད་རི་ནང་ལུ་བླམ་ཏེ་རོང་སྟོན་ལྷ་དགའ་དང་གཅིག་ཁར་ལུ་མཇལ་ཡི་ཟེར་མས་ད། དེ་ལས་ཕྱག་རྟེན་འདི་ཚུ་ཕུལ་སྦེ་སྦེ་ཏེ་བླ་མ་ལུ་ཞུ་ཡི་ཟེར་མས་ད། ང་ཉི་མ་ལ་སྟོད་ནས་འོང་བའི་གི་མི་སྡིག་ཅན་ཅིག་ཨིན་ཟེར། འཁོར་བ་ལས་ཚེ་འདི་ལུ་གྲོལ་ཚུགས་པའི་གི་ཆོས་ཅིག་ཞུ་གནང་ཟེར་ཞུཝ་ད་ལུ་བླ་མའི་ཞལ་ལས་གསུངམ་མས་ཟེར་མས། ངེ་གི་དམ་ཆོས་རྫོགས་པ་ཆེན་པོ་འདི་རྩ་བ་བྱུང་རྒྱལ། རྩེ་མོ་ཐོབ་རྒྱལ། འབྲས་བུ་ཡོད་རྒྱལ་ཨིན་ཟེར། ཉིན་སྒོམ་པ་ཅིན་ཉི་མ་ར་སངས་རྒྱ། ནུབ་སྒོམ་པ་ཅིན་ནུབ་མོ་ར་སངས་རྒྱ། སྐལ་ལྡན་ལས་འཕྲོ་ཅན་འདི་ཚུ་མ་སྒོམ་པར་ཐོས་པ་ཙམ་ཅིག་གིས་གྲོལ་ཚུགས། དབང་པོ་ཡ་རབས་ཀྱི་ཆོས་སྐལ་ཅིག་ཡོད། དེ་བྱིན་གེ་ཟེར་གསུངས་ཞིནམ་ལས་དབང་དང་གདམས་ངག་ཚུ་གནང་ཡི་ཟེར། དེ་ལས་རྗེ་བཙུན་གྱིས་དེ་སྦེ་བསམ་བློ་བཏང་ཡི་ཟེར་མས། ད་ཝའི་ང་དང་པོ་མཐུ་རྐྱབ་པའི་སྐབས་སུ་ལུ་ང་གིས་ཞག་14ནང་ལུ་མཐུ་ཡི་རྟགས་ཐོན་སོ་ཡི་ཟེར། དེ་ལས་སེརཝ་ཕབ་པའི་གི་སྐབས་ནང་ལུ་ཞག་བདུན་གྱིས་ཏེ་སེརཝ་ཕབ་ཚུགསཔ་བྱུང་ཡི་ཟེར། ད་མཐུ་དང་སེརཝ་ལས་འཇམ་པའི་གི་ཆོས་ཅིག་ཉིན་སྒོམ་པ་ཅིན་ཉིན་སངས་རྒྱས་ཚུགས། ནུབ་མོ་སྒོམ་པ་ཅིན་ནུབ་མོ་ར་སངས་རྒྱས་ཚུགས། སྐལ་ལྡན་ལས་འཕྲོ་ཅན་ལུ་ཆོས་འདི་ཐོས་པ་ཙམ་ཅིག་གིས་སྒོམ་མ་ཚུགས་སྒོམ་མ་དགོ་པར་གྲོལ་བ་ཐོབ་ཚུགས་པའི་གི་ཆོས་དེ་བཟུམ་ཅིག་དང་ཕྱདཔ་ད་ལུ་ང་ཡང་ལས་འཕྲོ་ཅན་ཅིག་ཨིནམ་འོང་ནི་མས་ཟེར་ཁོ་ང་རྒྱལ་ཅིག་བཞེས་སྦེ་སྦེ་ཏེ་ཆོས་འདི་མ་སྒོམ་པར་ཏེ་ཆོས་ཞུ་སྦེ་སྦེ་ཏེ་ཞག་གཉིས་སྡོད་སྡོདཔ་ཨིན་ཟེར། ཏེ་ཆོས་དང་གང་ཟག་རྒྱབ་འགལ་དུ་སོང་སྟེ་སྦེ་ཏེ་ཞག་ཁ་ཤས་ཅིག་གི་རྒྱབ་ཁ་ལས་བླ་མའི་ཞལ་ལས་དེ་སྦེ་གསུངམ་མས་ཟེར་མས། ད་ཁྱོད་ཉི་མ་ལ་སྟོད་ནས་འོང་མི་གི་མི་སྡིག་ཅན་ཅིག་ཨིན་ཟེར་མི་འདི་བདེན་ར་བདེན་མས་ཟེར། ངེ་གི་ཆོས་ཀྱི་ཆེ་བ་འདི་དྲག་ར་དྲག་སོ་འདུག་ཟེར། ད་ཁྱོད་ང་གིས་དྲང་མི་ཚུགས་པས་ཟེར། ད་ཁྱོད་ར་ལྷོ་གྲོ་བོ་ལུང་གི་དགོན་པ་ནང་ལུ་རྒྱ་གར་གྱི་གྲུབ་ཆེན་ནཱ་རོ་པའི་གི་དངོས་སློབ་སྐྱེས་མཆོག་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་ཟེར་མི་ཅིག་སྔགས་གསར་མའི་གི་གྲུབ་ཐོབ་ཅིག་ཡོད་ཟེར། ཁོ་ས་གསུམ་ན་འགྲན་ཟླ་དང་བྲལ་བ་ཅིག་ཨིན་ཟེར། ད་ཁྱོད་ར་ཚེ་སྔ་མ་གི་ལས་འབྲས་བླམ་འདི་དང་གཅིག་ཁར་ལུ་འདུག། དེ་ཁར་སོང་ཟེར་དེ་སྦེ་གསུངམ་མས་ཟེར་མས། ཏེ་སྒྲ་བསྒྱུར་མར་པའི་གི་མཚན་འདི་རྣམ་ཅོ་ཁར་གོཝ་ཙམ་ཅིག་གིས་ཏེ་སེམས་ལུ་སྨྲ་མ་ཤེས་པའི་གི་དགའ་བ། ལུས་ལས་བ་སྤུ་ལྡང་། མིག་ཏོ་ཁ་ལས་མིག་ཆུ་ཐོན་སྦེ་སྦེ་ཏེ་བྱུང་ཡི་ཟེར། ཏེ་བློ་རྩེ་གཅིག་ཏུ་བླ་མ་ལུ་བསྐྱེད་དེ་སྦེ་ཏེ་ལམ་གྱི་རྒྱགས་སྐལ་ཅིག་དང་དཔེ་ཆ་ཁ་ཤས་ཅིག་ཡོད་པས་ཟེར་མས། དེ་འབག་སྦེ་སྦེ་ཏེ་བླམ་དང་ནམ་མཇལ་ཚུགས་ག་བླ་མའི་ཞལ་ནམ་མཐོང་ཚུགས་ག་ཟེར་བསམ་བློ་བཏང་སྟེ་སྦེ་སོང་ཡི་ཟེར། རྗེ་བཙུན་གྲོ་བོ་ལུང་ལུ་ནངས་པ་ལྷོད་ནི་ཟེར་དུས་ཚོད་ནུབ་མོ་བླ་མ་མར་པའི་གི་མནལ་ལམ་ནང་ལུ་པཎ་ཆེན་ནཱ་རོ་པ་བྱོན་ཏེ་སྦེ་དབང་བསྐུར། རྒྱུ་བཻ་ཌཱུརྱ་ལས་གྲུབ་པའི་གི་རྡོ་རྗེ་རྩེ་ལྔ་མ་དྲི་མ་གིས་གང་གངམ་ཅིག། གསེར་གྱི་བུམ་པ་བདུད་རྩིས་གང་བ་ཅིག་དང་གཅིག་ཁར་སྦེ་གནང་ཞིནམ་ལས་རྡོ་རྗེ་འདི་གི་དྲི་མ་འདི་བུམ་ཆུ་འདི་གིས་འཁྱུ་ཞིནམ་ལས་རྒྱལ་མཚན་གྱི་རྩེ་ལུ་འཕྱར་བ་ཅིན་རྒྱལ་བ་གོང་མ་འདི་ཚུ་ཐུགས་དགྱེས། སེམས་ཅན་འདི་ཚུ་མགུ་ར་བྱེད། རང་གཞན་གྱི་དོན་ཡང་དེ་གིས་གྲུབ་ཚུགས་ཟེར་གསུངས་སྦེ་ནམ་མཁའ་ལུ་བྱོན་པ་ཅིག་མཇལ་ཡི་ཟེར། དེ་ལས་མར་པ་གིས་བླ་མའི་བཀའ་བཞིན་དུ་བུམ་ཆུ་འདི་གིས་སྦེ་རྡོ་རྗེ་འདི་འཁྱུ་འཁྱུ་རྒྱལ་མཚན་གྱི་རྩེ་ལུ་འཕྱར་སྦེ་སྦེ་ཏེ་འབདཝ་ཅིན་རྡོ་རྗེ་གི་འོད་འདི་གིས་འཇིག་རྟེན་གྱི་ཁམས་ཀུན་ག་ར་ཁྱབ། འོད་འདི་རིགས་དྲུག་གི་སེམས་ཅན་ག་ར་ལུ་ཕོག་པའི་ཤུལ་ལུ་སེམས་ཅན་ག་ར་གི་སྡུག་བསྔལ་བསལ། བདེ་བ་བྱིན། རྗེ་བཙུན་མར་པ་དང་རྒྱལ་མཚན་འདི་ལུ་སེམས་ཅན་ག་ར་གིས་ཕྱག་འཚལ་མཆོད་པ་ཕུལ་བསྟོད་པ་ཕུལ། སངས་རྒྱས་ཐམས་ཅད་ཀྱིས་ཏེ་རྒྱལ་མཚན་འདི་ལུ་རབ་གནས་མཛད་སྦེ་འབད་མི་ཅིག་གི་གཉིད་ལམ་ཅིག་གཟིགས་ཅི་ཟེར། དེ་ཅིག་བར་ན་གཉིད་སད་སྦེ་སྦེ་ཐུགས་ལུ་དགའ་བ་དང་སྤྲོ་བ་ཅིག་བྱུང་སྦེ་སྡོད་སྡོད་པ་ར་ཡུམ་བདག་མེད་མ་ཏེ་དྲོ་པ་ཏེ་འབྲོམ་བཟའ་དྲང་མ་བྱོན་ཡི་ཟེར་མས་ད། ཏེ་ཡུམ་གྱིས་བླ་མ་མར་པ་ལུ་ཞུཝ་མས་ཟེར་མས་ད། བླ་མ་ལགས་ཟེར། མདང་ཕྱི་རུ་ངེ་གི་རྨི་ལམ་ནང་ལུ་ནུབ་ཕྱོགས་ཨོ་རྒྱན་གྱི་ཡུལ་ལས་ཨིན་ཟེར་ཨམ་སྲུ་གཉིས་འབད་མི་ཅིག་ཤེལ་གྱི་མཆོད་རྟེན་དྲི་མ་གིས་གང་གངམ་ཅིག་འབག་འོང་ཞིནམ་ལས་ཏེ་ང་ལུ་སྤྲོདཔ་མས་ཟེར། ཡ་ཡབ་ལུ་ཕུལ་ཞིནམ་ལས་བླ་མ་ནཱ་རོ་པའི་བཀའ་ལུང་ཨིན་ཟེར། མཆོད་རྟེན་འདི་ལུ་རབ་གནས་འབད་ཞིནམ་ལས་རིའི་རྩེ་ལུ་བསྐྱལ་ཟེར་དེ་སྦེ་སླབ་མས་ཟེར། དེ་ལས་ང་གིས་ཡབ་ལུ་ཕུལཝ་ད་ལུ་ཡབ་ཀྱི་ཞལ་ལས་མཆོད་རྟེན་འདི་ཡི་རབ་གནས་པཎ་ཆེན་ནཱ་རོ་པ་གིས་འབད་ཚར་ཡི་ཟེར། ཨིན་རུང་བླ་མའི་གི་བཀའ་སྒྲུབ་དགོ་ཟེར་གསུངས་སྦེ་མཆོད་རྟེན་འདི་བུམ་ཆུ་གི་ཆུ་འདི་གིས་འཁྱུ་འཁྱུ། རབ་གནས་ཀྱི་ཆོ་ག་རྒྱས་ཤིང་རྒྱསཔ་ཅིག་མཛད་དེ་སྦེ་རི་གི་རྩེ་ལུ་བཞག་ས་མཇལ་ཡི་ཟེར། མཆོད་རྟེན་དེ་ལས་ཏེ་ཉི་ཟླ་གི་འོད་བཟུམ་སྦེ་འཕྲོ་ཞིནམ་ལས་ཏེ་མཆོད་རྟེན་དེ་བཟུམ་ལེ་ཤ་ཅིག་འཕྲོས་ཏེ་སྦེ་ཏེ་རིའི་རྩེ་ག་ར་ཏེ་མཆོད་རྟེན་འདི་གིས་གང་སྟེ་སྦེ་འབདཝ་ད་མཆོད་རྟེན་འདི་གི་དཀོན་གཉེར་དེ་ཧེ་མ་ང་ར་ལུ་མཆོད་རྟེན་སྤྲོད་མི་གི་བུམོ་གཉིསཔོ་འདི་གིས་འབད་སྦེ་སྡོད་མི་ཅིག་ཏེ་ང་གིས་མཐོང་ཅི་ཟེར། ག་ཅི་ཨིན་ན་སྨོ་ཟེར་ཏེ་བླ་མ་ལུ་དེ་སྦེ་ཞུ་ཡི་ཟེར། ཏེ་བླ་མ་ནང་སེམས་ཁོག་ལས་ད་ང་བཅས་གཉིས་ཀྱི་རྨི་ལམ་འདི་མཐུན་མས་ཟེར་ཐུགས་དགྱེས་ཅི་ཟེར་མས། ཨིན་རུང་ཕྱི་རྨི་ལམ་ལུ་རྟག་པ་དང་བརྟན་པ་ག་ནི་ཡང་མེད་ཟེར་དེ་སྦེ་གསུངམ་མས་ཟེར་མས། དེ་ལས་བླ་མ་མར་པ་གིས་གསུངམ་མས་ཟེར་མས། ད་ང་ད་རིས་ཁྲུས་ལོག་པར་འགྱོ་ནི་ཨིན་ཟེར། གླང་རྨོ་བར་འགྱོ་ནི་ཨིན་ཟེར། འགྱོ་ཆ་རྐྱབ་ཟེར་གསུངས་ཡི་ཟེར། དེ་ལས་ཡུམ་བདག་མེད་མ་གིས་ལས་མི་མ་ཁྱི་འདི་ཅིག་སྦེ་བཞག་སྟེ་སྦེ་ཁྱོད་བླ་མ་བླ་ཆེན་ཅིག་གིས་ཏེ་ཁྲུས་ལོག་པར་འགྱོ་ཡི་ཟེར་འགྱོཝ་ད་ལུ་ཏེ་ལྟ་མ་རོགས་ཀྱིས་ང་བཅས་ལུ་ཁ་ཡང་བཏང་འོང་ཟེར་ཏེ་དེ་སྦེ་ག་དེ་སྦེ་ཞུ་བ་ཕུལ་ཏེ་འབད་རུང་གསན་མ་བཏུབ་པར་ཏེ་བླམ་ ད་ཁྲུ་སློག་པར་བྱོན་ནི་ཨིན་ཟེར། ཏེ་ཆང་འབག་ཤོག་ཟེར་གསུངམ་མས་ཟེར། ཆང་བུམ་པ་གང་འབད་མི་ཅིག་ཏེ་བསྐྱལཝ་ད་ལུ་ཏེ་ང་ར་འཐུང་ནི་ཨིན། ད་མགྱོནམ་གི་དོན་ལུ་ཆང་འབག་ཤོག་ཟེར་གསུངམ་མས་ཟེར། ཏེ་དོ་རུང་ཆང་བུམ་པ་གང་དེ་ཅིག་མར་བསྐྱལཝ་ད་ལུ་ཏེ་དེ་མར་ས་ཁར་བཞག། ཁོ་རའི་ཞྭམོ་འདི་ཕུད་དེ་གུ་བཀབ་སྦེ་སྦེ་ཏེ་གྱིབ་མ་བཟོ་སྦེ་སྦེ་བཞགཔ་མས་ཟེར་མས། ཏེ་དེ་ལས་ཁྲུ་སློག་སྦེ་སྦེ་བཞུགས་བཞུགསཔ་མས་ཟེར། དེ་ལས་རྗེ་བཙུན་གྱིས་གསུངམ་མས། ཏེ་དེའི་སྐབས་སུ་ལུ་ཁོ་ཡང་ཏེ་ལྷོ་བྲག་གི་མདའ་ལས་སྦེ་ཏེ་ཡར་བལྟ་འོང་ཡི་ཟེར། མི་ཁྱད་བསད་ཅིག་ལུ་ཏེ་མར་པ་ལོ་ཙཱ་ག་ཏེ་བཞུགས་ཡི་ག་ཟེར་དྲི་རྨེད་རྐྱབ་སྟེ་འོང་ཡི་ཟེར། བཞུགས་ཡོད་ཟེར་མི་གི་མི་ཅིག་དང་ཡང་ཕྱད་མ་ཚུགས་ཟེར་མས། གྲོག་ལུང་མཐོང་ཡི་གི་ལམ་ཁ་ལུ་ལྷོདཔ་ད་ལུ་མི་ཅིག་དང་ཕྱདཔ་མས་ཟེར་མས། དོ་རུང་ཧེ་མ་བཟུམ་སྦེ་སྐྱེས་མཆོག་མར་པ་ལོ་ཙཱ་ག་ཏེ་བཞུགས་ཡི་ག་སྨོ་ཟེར་དྲིཝ་ད། མར་པ་ཟེར་མི་ཅིག་འདི་ཡོད། སྐྱེས་མཆོག་མར་པ་ལོ་ཙཱ་ཟེར་མི་འདི་ང་བཞུགས་མེད་ཟེར་སླབ་མས་ཟེར་མས། ཏེ་གྲོག་ལུང་ཟེར་མི་འདི་ག་ཏེ་ལུ་ཡོདཔ་སྨོ་ཟེརཝ་ད་གྲོག་ལུང་ཟེར་མི་འདི་ཨ་ཕི་ཨིན་ཟེར་ད་ལས་ཕར་སྟོནམ་མས་ཟེར་མས་ད། ཏེ་ཕི་ཁ་ལུ་ག་ཡོདཔ་སྨོ་ཟེརཝ་ད་མར་པ་ཟེར་མི་ཅིག་འདི་ཡོད་ཟེར་སླབ་མས་ཟེར་མས། ཏེ་དེ་ལུ་མཚན་གཞན་སོ་སོ་མེད་ག་ཟེརཝ་ད་ལ་ལུ་ཅིག་གིས་བླམ་མར་པ་ཟེར་སླབ་ནི་ཡོད་ཟེར་སླབ་མས་ཟེར། དེ་ལས་ད་འདི་ཨ་མའི་གདན་ས་ཨིན་པ་ཐག་ཆོད་པས་ཟེར་མནོ། ཏེ་དེ་ལས་ལ་འདི་གི་མིང་ལུ་ག་ཅི་ཟེར་སླབ་སྨོ་ཟེར་དྲིཝ་ད་ལུ་ཆོས་ལ་སྒང་ཟེར་སླབ་ཨིན་ཟེར་མས་ད། ཡ་ད་ཆོས་ལ་སྒང་ལས་བླ་མའི་གདན་ས་མཐོང་མི་འདི་རྟེན་འབྲེལ་ཤིན་ཏུ་ལེགས་པས་ཟེར་སེམས་དགའ་ཡི་ཟེར་མས་ད། དེ་ལས་དེ་ཁ་ལས་དྲིས་དྲིས་སྦེ་འོངམ་ད་ལུ་ཏེ་ནོར་འཚོ་མི་གི་བུ་ཚུ་ལེ་ཤ་ཅིག་འདུག་ཟེར། དེ་ཚུ་ལུ་དྲིཝ་ད་ལུ་རྒན་རྒས་དེ་ཚུ་གིས་བཞུགས་མེད་ཟེར་སླབ་མས་ཟེར་མས། དེ་ཚུ་གི་ནང་ན་ལས་བུ་ཚུ་ཅིག་གིས་ཏེ་བུ་ཚུ་འདི་བཞིན་ལེགས་པ་རྒྱན་གྱིས་བརྒྱན་པ་ཅིག་འདུག་ཟེར། ཁ་བདེ་དྲགས་ཅིག་འདུག་ཟེར། ཝའི་ངེ་གི་ཕ་ཇོ་ལུ་སླབ་མེན་ན་སྨོ་ཟེར་སླབ་མས་ཟེར་མས་ད། ངེ་གི་ཕ་ཇོ་འབད་བ་ཅིན་མེན་རྒྱུ་ནོར་ལོངས་སྤྱོད་ག་ཡོདཔ་འདི་ཏེ་གསེར་ཉོ་ཡི་ར་རྒྱ་གར་ནང་འགྱོ། རྒྱ་གར་ནང་ལས་འོངམ་ད་ལུ་དཔེ་ཆ་པོ་ཏི་ཁ་ཤས་ཅིག་འབག་སྦེ་འབག་འོང་ནི་ཡོད་ཟེར། ཏེ་ཧེ་མ་ལཱ་ག་ནི་འབད་ནི་མེད་པར་ད་རེས་ཁོ་ཁྲུ་ལོག་སྟེ་སྦེ་སྡོད་ཡི་ཟེར་ཏེ་དེ་སྦེ་སླབ་མས་ཟེར་མས། ད་ཁོང་ལོ་ཙཱ་བ་ཆེན་པོ་ཅིག་གིས་ཁྲུ་འདི་ར་འདི་མི་ལོག་འོང་ཟེར་མནོ་བསམ་བཏང་ཡི་ཟེར་མས་ད། དེ་ལས་ད་ལས་སྦེ་འོངམ་ད་ལུ་བན་དེ་སྐུ་ཆེ་ལ་སྤྱན་གྱི་ཟིལ་ཆེ་བ་ཏེ་ཅིག་ཁྲུ་ལོག་སྟེ་སྦེ་སྡོད་ས་མཐོང་ཅི་ཟེར། མཐོངམ་ཅིག་སྨྲ་མ་ཤེས་པའི་གི་དགའ་བ་དང་བདེ་བ་བསམ་གྱིས་མི་ཁྱབ་པ་ཅིག་མྱོང་ཅི་ཟེར་མས་ད། ཚེ་འདི་གི་སྣང་བ་དེ་ཚར་གཅིག་ཟད་ཡར་སོ་བས་ཟེར། དེ་ལས་རྗེ་བཙུན་གྱིས་དྲིས་ཟེར་མས་ད། དྲུང་པ་ལགས་ཟེར། འདི་ནང་ལུ་དཔལ་ནཱ་རོ་པའི་གི་དངོས་སློབ་སྒྲ་བསྒྱུར་མར་པ་ལོ་ཙཱ་ཟེར་མི་ཅིག་བཞུགས་ཡི་ལོ། ག་ཏེ་བཞུགས་ཡི་ག་སྨོ་ཟེར་དྲིས་ཟེར་མས་ད། ཏེ་བན་དེ་འདི་གིས་ངེ་གི་གོ་རྒྱུ་མེདཔ་ག་ར་ཡུན་རིངམོ་སྦེ་བལྟཝ་མས་ཟེར་རྗེ་བཙུན་གྱིས་གསུངམ་མས་ད། ཁྱོད་ག་ལས་ཨིན་ཟེར་དྲིཝ་མས་ཟེར་མས་ད། ག་ཅི་འབད་ནི་སྦེ་ཨིན་སྨོ་ཟེར། ང་གཙང་ལ་སྟོད་ལས་འོང་པའི་མི་སྡིག་ཅན་ཅིག་ཨིན་ཟེར། ཏེ་མར་པ་ཁོང་སྙན་གྲགས་ཤིན་ཏུ་ཆེ་སྟེ་སྦེ་ཁོ་ལས་དམ་པའི་ཆོས་ཅིག་ཞུ་བར་འོངམ་ཨིན་ཟེར། དེ་སྦེ་ཞུཝ་ད་ལུ་ཏེ་བན་དེ་འདིས་སླབ་མས་ཟེར་མས། ང་ཁྱོད་མར་པ་དང་གཅིག་ཁར་ལུ་ཏེ་མཇལ་ཕྲད་འབད་བྱིན་གེ་སྨ་རེ་ཟེར། ཁྱོད་ར་ངེ་གི་ཏེ་གླང་རྨོ་འཕྲོ་དེ་ཁྱོད་ཀྱིས་རྨོ་ད་ཟེར། ཏེ་ཞྭམོ་གི་འོག་ལས་ཆང་ཅིག་བཏོན་སྦེ་སྦེ་བྱིན་མས་ཟེར་མས་ད། ཏེ་ཆང་འདི་གིས་གནམ་མེད་ས་མེད་ཕན་ཐོགས་ཅི་ཟེར་མས་ད། ཁ་སྐོམ་སྡོདཔ་ད་ལུ། ཏེ་ཁྲུ་འདི་འབདན་ཏེ་ལྷག་མ་མེད་པར་སྦེ་ཏེ་བླུག་སྨ་རེ་ཟེར་ཏེ་སླབ་སྦེ་སྦེ་ཁོ་ཡར་སོ་ཡི་ཟེར་མས་ད། ཏེ་ཆང་དེ་ལྷག་མ་མ་ལུས་པར་འཐུང་། ཏེ་ཁྲུ་དེ་བླུག་སྦེ་སྦེ་སྡོད་དེ་ཨིན་ཟེར། ཏེ་ཡུན་ཚོད་ཅིག་ཁར་ལུ་ད་ཅི་མཆོད་པའི་གི་ཏེ་ནོར་རྫི་བུ་ཚུ་འདི་ཏེ་ཁོ་འབོ་བར་ཐོན་ནུག་ཟེར་མས་ད། བླ་མའི་གི་ཞལ་ཏ་ལུ་ད་ཁྱོད་ཡར་ཤོག་ཟེར་གསུངས་དེས་ཟེར། ཏེ་སེམས་དགའ་སྟེ་སྦེ་ཁོ་གིས་ངེ་གི་མཇལ་ན་དེ་གོ་ཆོདཔ་ཅིག་བྱུང་ནུག། ང་གིས་ཁོ་གི་ཏེ་ཞིང་རྨོ་ནི་དེ་གོ་ཆོདཔ་ཅིག་བྱུང་ཡི་ཟེར། ཏེ་ཞིང་ལྷག་མ་དུམ་གྲ་ཅིག་ཡོད་པའི་དེ་ཏེ་རྨོ་བཞག་སྦེ་སྦེ་ཏེ་ཞིང་འདི་ཏེ་ང་བླམ་དང་མཇལ་བའི་གི་མཐུན་རྐྱེན་བྱུང་བཅུགཔ་ཨིན་ཟེར་མས། དེ་འབད་ནི་དེ་གིས་ཞིང་འདི་གི་མིང་ཡང་མཐུན་རྐྱེན་ཟེར་དེ་སྦེ་ཆགས་ཏེ་ཡོདཔ་ཨིན་ཟེར། དེ་ལས་ཏེ་བུ་ཚུ་འདི་གིས་འཁྱིད་སྦེ་སྦེ་ཏེ་བུ་ཚུ་འདི་དང་གཅིག་ཁར་སྦེ་ཡར་བླ་མའི་ཞབས་ས་ལུ་སོང་ཡི་ཟེར། ཏེ་ཡར་ལྷོདཔ་ད་འབདཝ་ད་གདན་འབོལ་གདན་ཅིག་གི་སྟེང་ན་ལུ་ཏེ་རྒྱ་རོ་ཤུ་ཤུ་སྦེ་མི་གཟིམ་འདི་ཚུ་ར་བྱ་ཤོབ་བཟུམ་སྦེ་སྦེ་གདངས་ཆེ་དྲགས་ཀྱི་ཏེ་ཟིལ་ཆེ་དྲགས་ཡོད་པའི་གི་བན་དེ་འདི་ཏེ་གཡུས་ཁ་ལུ་སྡོད་ནུག་ཟེར་མས་ད། ཏེ་དེ་ད་ཅི་གི་བན་དེ་འདི་ར་ཨིན་མས། བླམ་འདི་ག་ཏེ་བཞུགས་པས་ན་ཟེར་ཕར་དང་ཚུར་ཚར་གཅིག་བལྟ་ཡི་ཟེར་མས། ཏེ་བླ་མའི་ཞལ་ལས་ ཁྱོད་ཀྱིས་ང་ངོ་མ་ཤེསཔ་འདི་བདེན་ཟེར། ང་མར་པ་ལོ་ཙཱ་ཨིན། ཕྱག་འཚལ་ཤིག་ཟེར་གསུངམ་མས་ཟེར་མས། དེ་ལས་ཕྱག་འཚལ། བླ་མའི་གི་ཞབས་སྤྱི་བོར་བླངས། ཏེ་བླ་མ་རིན་པོ་ཆེ་ལགས་ཟེར། ང་ཉི་མ་ལ་སྟོད་ལས་འོང་མི་གི་སྡིག་ཅན་ཅིག་ཨིན་ཟེར། ལུས་ངག་ཡིད་གསུམ་ཡང་བླམ་ལུ་ཕུལ་ནི་ཨིན་ཟེར། ལྟོ་གོས་ཆོས་གསུམ་ཡང་བླམ་ལས་ཞུ་གནང་ཟེར། ཚེ་འདི་ལུ་སངས་རྒྱས་ཀྱི་ཆོས་ཅིག་ཏེ་ཐུགས་རྗེས་འཛིན་གནང་ཟེར་ཞུ་ཡི་ཟེར་མས་ད། ཏེ་བླ་མའི་གི་ཞལ་ལས་ཏེ་ཁྱོད་སྡིག་ཅན་ཨིན་ཟེར་ང་ལུ་ཡུས་བདའ་མི་དགོ་ཟེར། ངེའི་ཆེད་དུ་ཁྱོད་སྡིག་པ་བསགས་པར་བཏང་ཐབས་མེད་ཟེར། ཁྱོད་ཀྱིས་སྡིག་པ་ག་ཅི་བསགས་བསགསཔ་སྨོ་ཟེར་དྲིཝ་མས་ཟེར། དེ་ལས་རྗེ་བཙུན་གྱིས་ཏེ་མཐུ་རྐྱབ་པའི་གི་ལོ་རྒྱུས་ལ་སོགས་པ་རྒྱས་ཤིང་རྒྱསཔ་སྦེ་ཞུཝ་ད་ལུ་ཏེ་གང་ལྟར་ཡང་ཁྱོད་ཀྱིས་ལུས་ངག་ཡིད་གསུམ་ཕུལ་ནི་ཟེར་མི་འདི་ལེགས་ཤོམ་སོང་ཡི་ཟེར། ལྟོ་གོས་ཆོས་གསུམ་ར་འདི་ང་ལས་བྱིན་མི་ཚུགས་འོང་ཟེར། ཏེ་ལྟོ་གོས་ང་གིས་བྱིན་པ་ཅིན་ཆོས་གཞན་ཁ་ལས་འཚོལ་དགོ། ཆོས་ང་གིས་བྱིན་པ་ཅིན་ལྟོ་གོས་གཞན་ཁ་ལས་འཚོལ་དགོ། དེ་གཉིས་ཁྱོད་ར་གདམ་ཁ་རྐྱབ་ཟེར་གསུངམ་མས་ཟེར་མས། ཆོས་ཞུ་ནི་ལུ་གདམ་ཁ་རྐྱབ་པ་ཅིན་ཏེ་སངས་རྒྱ་མི་རྒྱ་འདི་ཁྱོད་རའི་གི་སྙིང་རུས་ལུ་རག་ལས་ཟེར་དེ་སྦེ་གསུངམ་མས་ཟེར། ད་བླ་མའི་གི་དྲུང་ནང་ལུ་ཆོས་ཞུ་བར་འོངམ་ཨིན། ད་ལྟོ་གོས་འདི་གཞན་ལས་འཚོལ་ཤིག་འོང་། ཏེ་ཆོས་འདི་ནཱ་ལས་ཞུ་དགོ་ཟེར། ཏེ་ཁོ་རའི་གི་དཔེ་ཆ་ཅིག་ཡོད་པས་ཟེར། དེ་ཡང་བླ་མའི་མཆོད་ཁང་གུ་བསྐྱལཝ་ད་ཁྱོད་ཀྱི་དཔེ་ཆ་དེ་ནཱ་མ་བཞག་ཕྱི་བཏོན་པ་ཟེར། ངེ་གི་རྟེན་གུ་དང་མ་བྲིས་པའི་ཆ་ནི་མས་ཟེར་དེ་སྦེ་གསུངམ་མས་ཟེར་མས། ད་ངེའི་དཔེ་ཆ་འདི་གི་ཁྲོད་ནང་ལུ་མཐུ་ཡི་དཔེ་ཆ་ཅིག་ཡོད་པ་དེ་གིས་ཨིནམ་འོང་ནི་མས་ཟེར་མནོ་བསམ་བཏང་ཡི་ཟེར། དེ་ལས་ཁོ་ར་སྡོད་ས་ཅིག་བཟོ་སྦེ་སྦེ་ཏེ་ཉིན་ཁ་ཤས་ཅིག་དེ་སྦེ་ར་སྡོད་ཅི་ཟེར་མས། ཏེ་ཡུམ་བདག་མེད་མ་ཡིས་དེའི་སྐབས་སུ་ལུ་བཞེས་སྒོ་ཚུ་མ་བཏུབ་བཏུབ་སྦེ་བྱིན་གནང་ཡི་ཟེར། ད་ཨ་ནི་ཏེ་རྗེ་བཙུན་བླ་མ་དང་ཞལ་མཇལ་བའི་གི་མཛད་པ་ཏེ་མཆོག་གི་མཛད་པ་ཏེ་རྗེ་བཙུན་གྱི་རྣམ་ཐར་ནང་ལས་མཛད་རྣམ་བཞི་པ་འདི་ཨིན་ཟེར་མས། ད་རྗེ་བཙུན་གྱི་མཛད་རྣམ་བཞི་པ་འདི་གིས་ག་ཅི་སྟོནམ་སྨོ་ཟེར་བ་ཅིན་ད་ང་བཅས་ར་ཆོས་ཀྱི་སྒོ་རུ་ཞུགས་དགོཔ་འདྲཝ་ཅིག་འབད་བ་ཅིན་ཏེ་རྒྱུ་གཙོ་བོ་འདི་ར་འདུས་བྱས་མི་རྟག་པའི་གི་རང་བཞིན་འདི་ཁོང་ལུ་ཆུད་དེ་སྦེ་ཏེ་ངེས་འབྱུང་སྐྱོ་ཤས་ཅིག་སྐྱེས་ཞིནམ་ལས་ངེས་འབྱུང་སྐྱོ་ཤས་འདི་གིས་ང་བཅས་ཆོས་ལུ་བསྐུལ་དགོ་ཟེར། ད་ཆོས་འདི་སྤྱིར་བཏང་ཆོས་ག་ར་ཟབ་དྲགས་ཨིན་ཟེར། སངས་རྒྱ་བའི་གི་ཆོས་ཙང་ཙང་ཨིན་ཟེར། ཨིན་དེ་འབད་ས་ཅིག་རུང་བླ་མ་འབད་རུང་འདྲ་ཆོས་འབད་རུང་འདྲ་རང་གི་སྔོན་གྱི་ལས་འཕྲོ་ཅིག་དང་ཏེ་འགྲིག་ཞིནམ་ལས་ཏེ་ཆོས་འདི་དེ་སྦེ་ཉམས་སུ་ལེན་དགོཔ་ཨིན་ཟེར། ཏེ་གཞན་རྗེ་བཙུན་དང་མ་ར་ཏེ་རོང་སྟོན་ལྷ་དགའ་ཟེར་བའི་གི་བླ་མ་དམ་ཆོས་རྫོགས་པ་ཆེན་པོ་ལུ་མཁས་པ། ཆོས་དམ་ཆོས་རྫོགས་པ་ཆེན་པོ་འདི་ཏེ་ཉིན་གུང་ཉིན་སངས་རྒྱ་མཚན་གུང་མཚན་སངས་རྒྱ་བའི་གི་ཆོས་ཟབ་དྲགས་དང་མཇལ་ཏེ་འབད་ས་ཅིག་རུང་ཅིག་ཆོས་འདི་ཁོ་གིས་ཉམས་ལེན་ཡང་མ་འབད། ཆོས་འདི་ལུ་བརྟེན་ཏེ་སྦེ་ཁོ་ལུ་ཕན་ཐོགས་ཡང་མ་བྱུང་མས། ཏེ་ཨ་ནི་ཏེ་ཆོས་ཀྱིས་མེན་པར་ཞིནམ་ལས་གང་ཟག་གི་ལས་འཕྲོ་ལུ་བརྟེན་ཏེ་ཨིནམ་ཏེ་ང་བཅས་ར་གིས་ཤེས་དགོ། ཏེ་རང་གི་ལས་འཕྲོ་ཡོད་པའི་གི་བླ་མ་འདི་བཟུམ་ཅིག་འབད་བ་ཅིན་མཚན་གོཝ་ཙམ་ཅིག་གིས་ཏེ་རང་ལུ་དད་པ་དང་མོས་གུས་གདུང་ཤུགས་མ་འདྲཝ་ཅིག། ཏེ་བླ་མ་དེ་དང་མཇལ་བ་ཙམ་ཅིག་གིས་ཏེ་རང་ལུ་ཏེ་དེ་ལས་ཏེ་མཇལཝ་ཙམ་ཅིག་གིས་བྱིན་རླབས། དེ་ལས་བླ་མ་དེ་གིས་གནང་མི་གི་ཆོས་དེ་རང་ལུ་ཕན་ཐོགས་ཚུགསཔ་ཅིག། ཆོས་དེ་ཉམས་སུ་ལེན་ཏེ་སྦེ་ཏེ་དེ་ཡང་དོན་གོ་ཆོདཔ་ཅིག་བྱུང་ཚུགས་ཟེར། ཨ་ནི་འབདཝ་ད་སྔོན་གྱི་ལས་འཕྲོ་དང་ར་འཁྲིལ་དགོ་ཟེར། ད་སྔོན་གྱི་ལས་འཕྲོ་ཟེར་མི་དེ་ཏེ་ཨིན་ཅི་མིན་ཅི་སྔོན་གྱི་ལས་འཕྲོ་ལུ་འཁྲིལ་ནི་ཨིན་ན། ད་རེས་སྔོན་གྱི་ལས་འཕྲོ་མེད་པའི་གི་བླ་མ་བསྟེན་མ་བཏུབ་ཨིན་ན་ཟེར་བ་ཅིན་ཚེ་ཕྱི་མའི་གི་དོན་ལུ་ད་ལྟོ་ལས་ཏེ་བླ་མ་མཚན་ཉིད་དང་ལྡན་པ་ཚུ་དང་གཅིག་ཁར་ལུ་ང་བཅས་ར་གིས་རྟེན་འབྲེལ་འགྲིག། ཏེ་ལས་ཀྱི་འཕྲོ་ཏེ་བཟོ་ནི་འདི་ཏེ་ད་རེས་ལས་ཏེ་འགྲིག་དགོཔ་ཨིན། ཏེ་ཨ་ནི་ཁག་ཆེ་ཟེར་ཞུ་ནི། དེ་ལས་རྗེ་བཙུན་ལྷོ་བྲག་གི་ལུང་པའི་ཕུ་དང་མདའ་ཀུན་ལུ་བསོད་སྙོམས་ལུ་བྱོན་ཡི་ཟེར་མས། ད་ལྷོ་བྲག་གི་བྲེ་བོ་ཆེ་བསོད་སྙོམས་བྲེ་ཁལ་21ཐོབ་ཅི་ཟེར། བྲེ་14གི་ཟངས་ལུང་བཞི་འབད་མི་ཕྱི་ནང་གཉིས་ཀ་ལུ་ཏེ་གཡའ་དང་སྐྱོན་རྩ་ལས་ར་མ་གོས་པ་ཅིག་ཉོ། བྲེ་ཁལ་གཅིག་འབད་མི་ཅིག་གིས་ཤ་དང་ཆང་ཉོ། དེ་ལས་བྲེ་ཁལ་དྲུག་འབད་མི་ཅིག་སྒྱེའུ་ནང་བསྡུས། དེ་གུ་ལུ་ཟངས་འདི་སྦྲགས་སྦེ་སྦེ་ཏེ་འབག་སྟེ་སྦེ་ཏེ་བླ་མའི་གཟིམ་ཁང་ནང་ལྷོད་ཅི་ཟེར། ཏེ་ཡར་ལྷོདཔ་ད་ལུ་འོག་གི་ཐང་ཆད་དེ་སྦེ་ཏེ་ཁུར་ཆ་འདི་མར་ཤུགས་སྦེ་བཞག་བཞགཔ་ཨིན་ཟེར། ཏེ་གཟིམ་ཁང་འདི་ཕྱི་རི་རི་རི་བཏང་པ་ད་ཡི་ཟེར་མས། ད་བླམ་གསོལ་ཚོགས་ཅིག་བཞེས་བཞུགས་ནུག་ཟེར་མས། བཞེས་འཕྲོ་སྦེ་ར་ཡར་བཞེངས་མི་ཤུལ་ལུ་བུ་ཚུ་ཧམ་པ་ཆེ་དྲགས་ཅིག་ཨིན་པས་ཟེར། ངེའི་ཁྱིམ་རྡིབ་ཞིནམ་ལས་ང་བཅས་བསད་ནི་སྦེ་ཨིན་ན་ཟེར། ཏེ་ཁྱོད་ཀྱིས་དོ་འདི་ཚུ་ནཱ་མ་བཞག་ཕྱི་བཏོན་པ་ཟེར་རྐངམ་གིས་ཕུད་མས་ཟེར་མས། ཚར་གཅིག་བསོད་སྙོམས་ཀྱི་དོ་ཆས་འདི་ཚུ་ག་ར་ཕྱི་ཁར་ར་བཏོན་དགོཔ་བྱུང་ཡི་ཟེར། ཏེ་དེ་སྦེ་ཐུགས་བཞེད་གནང་ཡི་ཟེར་མས། ཨའོ་བླམ་འདི་ཐུགས་གཏུམ་དྲགས་ཅིག་ཨིན་པས་སྨ་རེ། སྐུ་དྲུང་ནང་ཕྱག་ཞུ་སྡོད་པའི་སྐབས་སུ་ལུ་བླ་མའི་ཐུགས་དགོངས་དང་མཐུན་པའི་གི་སྤྱོད་ལམ་ཏེ་ཟབ་དྲགས་སྦེ་འབད་དགོ་པས་ཟེར་མནོ་བསམ་བཏངམ་མ་གཏོགས་ཅིག་པུ་ལུ་ལོག་ལྟ་རྩ་ལས་མ་སྐྱེས་ཟེར་མས་ད། དེ་ལས་ཟངས་སྟོང་པ་འདི་བླ་མ་ལུ་ཕྱག་རྟེན་སྦེ་ཕུལ་ཡི་ཟེར་མས་ད། ཏེ་ཕྱག་འཚལ་སྦེ་འབདཝ་ད་ཟངས་འདི་ཕྱག་ལུ་བཞེས་སྦེ་སྦེ་ཡུདཔ་ཐེངས་ཅིག་དེ་སྦེ་གཟིགས་བཞུགས་ཞིནམ་ལས་ཏེ་སྤྱན་ཆབ་ཅིག་བསིལ་སྦེ་སྦེ་རྟེན་འབྲེལ་བཟང་ཟེར་གསུངམ་མས་ཟེར་མས། པཎ་ཆེན་ནཱ་རོ་པ་ལ་འབུལ་ལོ་ཟེར། དེ་ལས་ཟངས་འདི་གི་ལུང་འདི་ཚུ་ཡང་ཏེ་ཁྲོལ། དེ་ལས་ཏེ་ཐག་ཅིག་གིས་འབད་ཞིནམ་ལས་ཟངས་འདི་སྐད་ག་དེ་ཅིག་བཏོན་ཚུགས་ཚུགས་བཏོན་ཞིནམ་ལས་བརྡུང་སྟེ་སྦེ་ཕར་མཆོད་ཁང་ནང་བསྣམས་བྱོན་སྦེ་སྦེ་ཏེ་མར་ཁུ་བཀང་མར་མེ་ཕུལ་སྦེ་སྦེ་བཞགཔ་མས་ཟེར། ཏེ་དེའི་སྐབས་སུ་ལུ་རྗེ་བཙུན་གྱིས་གསུངམ་མས། ང་སེམས་སྐྱོ་ཁྱོད་དྲན་ཏེ་སྦེ་ཏེ་ཆོས་དང་གདམས་ངག་གནང་གནང་ཟེར་ལོག་ཅི་ལོག་ཅི་ར་ཞུ་ཡི་ཟེར་མས་ད། ད་བླ་མའི་ཞལ་ལས་དེ་སྦེ་གསུངམ་མས་ཟེར་མས། ང་ལུ་དབུས་གཙང་ལས་སྦེ་སློབ་མ་དད་པ་ཅན་ལེ་ཤ་ཅིག་ཡར་ང་འབད་སར་འོང་ནི་ཡོད་པས་ཟེར། ཏེ་ལམ་ཁ་ལུ་ཡར་འབྲོག་སྟག་ལུང་ཟེར་མི་འདི་དང་གླིང་པའི་གི་མི་འདི་ཚུ་གིས་ངེ་གི་སློབ་མ་འདི་ཚུ་བརྡུང་། ཏེ་རྒྱགས་སྐལ་འདི་ཚུ་འཕྲོག་བཅོམ་འབད། ངེ་གི་བེའུ་འདི་ཚུ་འཕྱོག་སྦེ་སྦེ་ཏེ་མར་ལས་ཁོང་ཆ་ཁྱབ་ནཱ་འོངམ་ད་ལུ་ཁོང་གིས་ལམ་ཁ་ལས་འཕྲོག་བཅོམ་ཨ་ནི་སྦེ་འབདཝ་མས། ཁོང་གླིང་པའི་གི་མི་ཚུ་དང་ཏེ་ཡར་འབྲོག་སྟག་ལུང་འདི་ཚུ་ལུ་སེརཝ་ཅིག་ཕོག་སོང་ཟེར། དེ་ལས་ཏེ་ཨ་ནི་ཁྱོད་ཀྱི་བེའུ་ཨིན། ཏེ་གདམས་ངག་ཡང་གནང་གེ་ཟེར་དེ་སྦེ་གསུངམ་མས་ཟེར་མས་ད། ཏེ་ཡུལ་དེ་གཉིས་ནང་ལུ་སེརཝ་ཕོག་སྟེ་སྦེ་ཏེ་དེ་ཁ་གི་ལོ་ཐོག་འདི་ཚུ་བཅོམ་སྦེ་སྦེ་ཏེ་བླམ་ང་ལུ་གདམས་ངག་ཞུ་གནང་ཟེར་ཞུ་ཡི་ཟེར་མས་ད། བླ་མའི་ཞལ་ལས་དེ་སྦེ་གསུངམ་མས་ཟེར་མས་ད། ཁྱོད་ཀྱི་སེརཝ་རྡོག་པོ་གསུམ་དེ་ཅིག་ཕོག་ཕོག་པའི་གི་རིང་སྦེ་ང་རྒྱ་གར་ནང་དཀའཝ་སྤྱད་སྤྱད་པའི་གི་ཆོས་འདི་མི་ཐོབ་ཟེར། ཁྱོད་ར་ཆོས་དགོཔ་འདྲཝ་ཅིག་འབད་བ་ཅིན་ལྷོ་བྲག་ལ་ཁ་བ་འདི་ཚུ་གིས་ངེ་གི་གཉལ་ལོ་རོང་ལས་འོང་མི་གི་བུ་སློབ་འདི་ཚུ་བརྡུང་འཕྲོག་བཅོམ་འབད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 ཝ་ཨིན་པས་ཟེར། ང་ལུ་ཡང་བརྙས་བཅོས་གནམ་མེད་ས་མེད་འབདཝ་ཨིན་ཟེར། ཏེ་ཁྱོད་ལུ་མཐུ་ཡོད་ཟེར་སླབ་ཨིན་པས། ཏེ་ཁོང་ལུ་མཐུ་ཅིག་བཏང་ཤིག་ཟེར། མཐུ་ཡི་རྟགས་ཐོན་པ་ཅིན་པཎ་ཆེན་ནཱ་རོ་པ་གིས་ཚེ་གཅིག་ལུས་གཅིག་ལུ་སངས་རྒྱས་ཡོད་ཀྱི་གདམས་ངག་འདི་ཚུ་ང་གིས་ཏེ་ཁྱོད་ལུ་བྱིན་གེ་ནོ་ཟེར། ཟེར་དེ་སྦེ་གསུངམ་མས་ཟེར་མས། ཏེ་བླ་མའི་གི་བཀའ་ལྟར་དུ་སྦེ་ཏེ་ལྷོ་བྲག་པ་འདི་ཚུ་ལུ་མཐུ་བཏང་སྟེ་སྦེ་འབདཝ་ད་ཁོང་ཆ་ཁྱབ་ནང་འཁྲུག་ལངས། ཏེ་དེ་ལས་འཐབ་འཛིང་འབད་མི་ལེ་ཤ་ཅིག་གྲི་ཁ་ལུ་ཤི་ཤི་སྦེ་སྦེ་ཏེ་ཨ་ནི་ཚུ་བླ་མ་གིས་གཟིགས་ཞིནམ་ལས་ཨའོ་ཁྱོད་མཐུ་ཏེ་ཤེས་ཟེར་མི་འདི་བདེན་མས། ཏེ་དེ་འབད་ནི་འདི་གིས་ཁྱོད་ཀྱི་མིང་ལུ་མཐུ་ཆེན་ཟེར་སླབ་དགོ་པས་ཟེར། རྗེ་བཙུན་གྱིས་གསུངམ་མས། ད་ང་ལུ་མཐུ་ཆེན་ཟེར་བླ་མ་གིས་ཨ་ནི་ཁ་ལས་བཏགས་བཏགསཔ་ཨིན་ཟེར། དེ་ལས་སངས་རྒྱས་ཀྱི་གདམས་ངག་ཚུ་ཞུ་གནང་ཟེར་ཞུ་ཞུཝ་ཨིན་ཟེར། ཞུཝ་ད་ལུ་བླ་མ་གིས་ཧེ་ཧེ། ཁྱོད་ཀྱིས་སྡིག་པ་བསགས་པའི་གི་གླ་སྦེ་ང་ལུས་སྲོག་ལུ་མ་བལྟ་བར་རྒྱ་གར་ནང་སོང་། ནོར་ལུ་མ་བལྟ་བར་གསེར་ཕངས་སེམས་མེད་པར་ཕྱག་མཇལ་སྦེ་ཕུལ་ཏེ་སྦེ་ཞུ་ཞུ་ཡི་གི་གདམས་ངག་མཁའ་འགྲོ་གི་ཁ་རླངས་འདི་ཚུ་ཏེ་དགོ་ཟེར་སླབ་མི་འདི་དགོད་བྲོ་ཨིན་པ་ཅིན་ཏེ་ཨ་ཙི་དྲག་ར་དྲག་པས། དགོད་ཡང་དྲག་ཡ། ང་མེན་པར་གཞན་ཅིག་ལུ་སླབ་སླབ་ཨིན་པ་ཅིན་ཁྱོད་བསད་བསད་འོང་ག་མི་ཤེས། ད་ཁྱོད་ར་ཡར་འགྱོཝ་འདི་ཚུ་གི་ལོ་ཐོག་འདི་ཚུ་སྐྱིན་པ་འཇལ། མི་ཤི་ཤུ་འདི་ཚུ་ལོག་གསོ་སྦེ་སྦེ་འབད་ཚུགས་པ་ཅིན་ཏེ་གདམས་ངག་བྱིན་གེ་ཟེར། དེ་མེནམ་འདྲཝ་ཅིག་འབད་བ་ཅིན་ནཱ་ངེའི་ཕྱོགས་ལུ་མ་འཁོར། ཁྱོད་ར་སོང་ཟེར། ཏེ་གནམ་མེད་ས་མེད་ཏེ་བཀའ་བཀྱོན་གནང་། ཏེ་ཕྱག་རྒྱ་གནང་ས་ས་གི་བཀའ་བཀྱོན་གནང་ཡི་ཟེར། དེ་ལས་ཡིད་ཆད་དེ་སེམས་གདུང་སྦེ་སྦེ་ཏེ་ངུ་སྦེ་སྦེ་སྡོད་ཅི་ཟེར། ཏེ་དེའི་སྐབས་སུ་ལུ་ཡུམ་གྱིས་སེམས་གསོ་མཛད་གནང་ཡི་ཟེར་མས། ད་དེའི་ནངས་པ་བླམ་ཚར་གཅིག་བྱོན་སྦེ་སྦེ་ད་ཕྱི་རུ་ང་གིས་ཨ་ཙི་དྲག་ར་དྲག་སོ་ནུག། མ་དགའཝ་མ་འབད་ཟེར། གོ་ལེ་སྦེ་གདམས་ངག་བྱིན་ཟེར་དེ་སྦེ་གསུངམ་མས་ཟེར་མས། ད་ཏེ་ཁྱོད་ཨ་ནི་སྦེ་བལྟ་བ་ཅིན་ལཱ་འདི་འོང་དྲགས་ཡོད་ར་འདྲ་ཡ་ཟེར། ངེ་གི་སྲས་དར་མ་མདོ་སྡེ་གིས་ཏེ་སྲས་མཁར་ཅིག་བརྩིག་དགོ་པས། ད་ཁྱོད་ར་ཨ་ནི་གི་ལཱ་འབད་ཤིག་ཟེར། ཏེ་ལཱ་འདི་ཚར་བ་ཅིན་ང་ཁྱོད་ལུ་གདམས་ངག་བྱིན་གེ་ནོ་ཟེར། ཏེ་ལཱ་འདི་ཚར་ཚར་གྱི་ནང་འཁོད་ལུ་བསོད་སྙོམས་ཡང་འགྱོ་མི་དགོ། ལྟོ་གོས་ཡང་ང་ར་གིས་བྱིན་འོང་ཟེར། ཏེ་དེ་སྦེ་གསུངམ་གནངམ་མས་ཟེར། ཏེ་རྗེ་བཙུན་གྱིས་བླ་མ་ལུ་དེ་སྦེ་ཞུ་ཡི་ཟེར་མས། ད་དེའི་ཚུན་ཚོད་ཀྱི་ནང་འཁོད་ལུ་ཁྱོད་མེད་པར་ང་ཤི་སོང་པ་ཅིན་ག་དེ་སྦེ་འབད་འོང་ན་སྨོ་ལགས་ཟེར་ཞུ་ཡི་ཟེར་མས། དེའི་ཚུན་ཚོད་མ་ཤི་བའི་གི་ཁག་ང་ར་གིས་ཐེག་ཟེར་དེ་སྦེ་གསུངམ་མས་ཟེར་མས། ད་ཁྱོད་སྙིང་རུས་ཆེ་དྲགས་འདུག། ཏེ་ངེ་གི་གདམས་ངག་སྒོམ་ཚུགསཔ་འདྲཝ་ཅིག་འབད་བ་ཅིན་ཚེ་འདི་ལུ་སངས་རྒྱ་ཚུགས་ཟེར། ངེའི་བརྒྱུད་པ་འདི་གཞན་དང་རྩ་ལས་མ་འདྲ་བའི་གི་བྱིན་རླབས་ཀྱི་བཀའ་བབས་ཨ་ནི་སྦེ་ཡོད་ཟེར་ཏེ་ཞལ་ཏ་བཟང་པོ་ཅིག་གནང་སྟེ་སྦེ་ཏེ་སེམས་ཡང་དགའ་ཡི་ཟེར་མས། ད་དེ་སྦེ་འབད་བ་ཅིན་ད་སྲས་མཁར་གྱི་དོན་ལུ་ ཏེ་ཞལ་བཀོད་ཅིག་གནང་གནང་ཟེར་དེ་སྦེ་ཞུ་ཡི་ཟེར་མས་ད། ཏེ་དེའི་སྐབས་སུ་ལུ་ཏེ་ཕ་ཚན་ཀུན་གྱིས་མནའ་བསྐྱལ་ཏེ་སྦེ་ཏེ་ས་གོ་དེ་ནང་ལུ་ཁྱིམ་མི་རྐྱབ་ཟེར་མནའ་བསྐྱལ་བཞག་བཞག་པའི་གི་ས་གོ་དམ་དྲག་ཅིག་ཡོད་པས་ཟེར། ཏེ་དེའི་སྐབས་སུ་ལུ་མར་པ་མནའ་བསྐྱལ་བའི་གི་གྲལ་མ་ཚུད་པར་ཡོད་པའི་ཡོད་ནི་དེ་གིས་ཏེ་གཡོ་ཐབས་ཀྱིས་འབད་ཞིན་ན་ཏེ་རྗེ་བཙུན་གྱིས་གསུངམ་མས། ད་ངེ་གི་སྡིག་པ་སྦྱང་ནི་གི་ཐབས་ཨིན་པས་ཟེར། ཤར་ཕྱོགས་ཀྱི་རི་ནག་འདི་ལུ་ཏེ་ཁྱིམ་ཅིག་བརྩིགས་ཤིག་ཟེར། ཁྱིམ་འདི་ཟླུམ་པོ་སྦེ་བརྩིག་ནི་ཨིན་ཟེར་ཞལ་བཀོད་དེ་སྦེ་གནང་ཡི་ཟེར། ཏེ་ཁྱིམ་འདི་ཕྱེད་ཀ་ཚུན་ཚོད་བརྩིགས་ཚར་ཡི་ཟེར་མས་ད། ཕྱེད་ཀ་ལངམ་ནང་ལུ་བླམ་བྱོན་སྦེ་སྦེ་ཏེ་ཁ་ཙ་ང་གིས་ཏེ་ཁྱིམ་འདི་རྩ་བ་ལས་བཤིག་ཞིན་ན་ས་འདི་ག་ཏེ་ལས་དབོར་ཅི་དེ་ཁར་ར་བསྐྱལ་ཟེར། རྡོ་འདི་ག་ཏེ་ལས་འཐུ་ཡི་དེ་ཁར་ར་བསྐྱལ་ཤིག་ཟེར། ཏེ་དེ་སྦེ་གསུངས་གནངམ་མས་ཟེར། དོ་རུང་བླ་མའི་བཀའ་ཨིན་ཟེར་མནོ་སྟེ་སྦེ་ཏེ་ས་ས་མལ་རྡོ་རྡོ་མལ་དུ་བསྐྱལ་སྦེ་སྦེ་འབད་སོང་ན་དོ་རུང་ནུབ་ཁ་ཐུག་ལུ་འཁྱིད་ཞིན་ན་ནུབ་ཕྱོགས་ཀྱི་རི་ནག་དེ་ལུ་ཏེ་དེ་ལས་ཁྱིམ་ཟླ་གམ་ཅིག་བརྩིགས་ཟེར་གསུངམ་མས་ཟེར་མས། དེ་ཕྱེད་ཀ་ཚུན་ཚོད་བརྩིགས་ད་ཡི་ཟེར། དོ་རུང་བླམ་བྱོན་ཏེ་སྦེ་ཏེ་དོ་རུང་དེ་བཤིག་བཅུག། ས་ས་མལ་དུ་བསྐྱལ་བཅུག། རྡོ་རྡོ་མལ་དུ་བསྐྱལ་བཅུག། དོ་རུང་བྱང་ཁ་ཐུག་འཁྱིད་འགྱོཝ་མས་ཟེར་མས། བྱང་གི་རི་རྩེ་ཅིག་ལུ་བྱོན་སྦེ་སྦེ་ཨའུ་མཐུ་ཆེན་ཟེར། ཁ་ཙ་ང་ཏེ་ཆང་གིས་བཟི་སྟེ་སྦེ་ཏེ་ཞལ་བཀོད་ལེགས་ཤོམ་གནང་མ་ཚུགས་པས་ཟེར། ད་ཨ་ནི་ས་གོ་ཨ་ནི་འབདན་ཏེ་དགའ་ཏོག་ཏོ་ཅིག་འདུག་ཟེར། ཏེ་ཨ་ནི་ཁ་ལུ་ཏེ་དེ་ལས་ཁྱིམ་ཅིག་བརྩིགས་ཟེར། ཏེ་དེ་སྦེ་གསུངས་གནངམ་མས་ཟེར། ཏེ་རྗེ་བཙུན་གྱིས་ཞུ་ཡི་ཟེར་མས་ད། ཁྱིམ་བརྩིགས་ཅི་ར་བཤིག་ནི་དེ་གིས་ཏེ་ང་ཡང་འོ་བརྒྱལ་བླ་མའི་ཕྱག་མཛོད་ཡང་ཟད་པས་ཟེར། ད་ཐུགས་བསམ་ལེགས་ཤོམ་སྦེ་གནང་ཞིན་ན་སྦེ་ཏེ་དེ་ལས་ཞལ་བཀོད་དེ་སྦེ་གནང་གནང་ཟེར། དེ་སྦེ་ཞུཝ་ད་ལུ་བླ་མ་གིས་གསུངམ་མས་ཟེར་མས། ད་ང་ཆང་གིས་མ་བཟི་ཟེར། བསམ་བློ་ཡང་ལེགས་ཤོམ་སྦེ་ར་བཏང་ཡི་ཟེར། སྔགས་པ་གི་ཁྱིམ་ཟེར་མི་འདི་གྲུ་གསུམ་སྦེ་དགོཔ་ཨིན་ཟེར། ད་ཨ་ནེམ་ཅིག་ཁྱིམ་གྲུ་གསུམ་ཅིག་བརྩིགས་ཤིག་ཟེར་དེ་སྦེ་གསུངམ་མས་ཟེར་མས། དོ་རུང་ཁྱིམ་འདི་སུམ་ཆ་ཙམ་ཅིག་བརྩིགས་ཏེ་ཡི་ཟེར་མས་ད། ཏེ་བླམ་བྱོན་སྦེ་སྦེ་མཐུ་ཆེན་འདི་ག་གི་ཁྱིམ་སྨོ་ཟེར་གསུངམ་མས་ཟེར་མས། ཞལ་བཀོད་ག་གིས་གནང་གནངམ་སྨོ་ཟེར། ཏེ་བླམ་རང་གིས་ཞལ་བཀོད་གནང་གནངམ་ཨིན་ཟེར་དེ་སྦེ་ཞུ་ཡི་ཟེར་མས་ད། ང་དེ་བཟུམ་མའི་གི་ཞལ་བཀོད་བཏང་མི་མི་དྲན་མས་པ་ཡ་ཟེར། ཏེ་ག་དེམ་ཅིག་སྦེ་ང་གིས་ར་ཏེ་ཞལ་བཀོད་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཡང་ན་དེའི་སྐབས་སུ་ང་ཆོས་ཤོརཝ་ཨིན་ན། ཡང་ན་དྲན་པ་གིས་མ་ཟིནམ་ཨིན་ན་ཟེར་དེ་སྦེ་གསུངམ་མས་ཟེར་མས་ད། ད་ཨ་ནི་བཟུམ་ཅིག་བྱུང་མནོ་སྟེ་ར་ང་གིས་བླ་མ་ལུ་ཏེ་ཐུགས་བསམ་ཡང་ལེགས་ཤོམ་སྦེ་གནང་ཞལ་བཀོད་ལེགས་ཤོམ་སྦེ་ར་གནང་གནང་ད་ཤི་མ་དགོཔ་ཅིག་སྦེ་ར་ཟེར་ཞུཝ་ད་ལུ་བླ་མ་གིས་ང་ཐུགས་བསམ་ཡང་ལེགས་ཤོམ་སྦེ་ར་བཏང་ཡི། ཏེ་ད་འབདན་འདི་ཤི་གི་ཡང་མི་དགོ་ཟེར་དེ་སྦེ་ར་གསུངས་གནང་སྟེ་ཐུགས་དྲན་མེད་གསལ་ཏོག་ཏོ་ར་འདུག་ཟེར་དེ་སྦེ་ཞུ་ཡི་ཟེར་མས། ཏེ་དེ་སྦེ་འབད་བ་ཅིན་ཡ་བླ་མ་གིས་གསུངམ་མས་ཟེར་མས། ཁྱོད་དང་ངེ་གི་བར་ན་དེའི་སྐབས་སུ་དཔང་པོ་ག་ཡོདཔ་སྨོ་ཟེར། འཛོམས་དཔང་ག་ཡོདཔ་སྨོ་ཟེར། ཏེ་ཁྱིམ་གྲུ་གསུམ་འདི་ཏེ་དགྲ་བོ་བསྒྲལ་ནི་གི་ཧོམ་ཁུང་བཟུམ་ཅིག་བཟོ་སྦེ་སྦེ་ང་བཅས་ཕར་ཕྱིར་ཚུར་དེ་ནང་བཙུགས་ཏེ་སྦེ་མཐུ་རྐྱབ་བསད་ནི་སྦེ་ཨིན་ན་ཟེར། ང་གིས་ཁྱོད་ཀྱི་གཞིས་མ་འཕྲོག་ཟེར། ཁྱོད་ཀྱི་ཕ་ནོར་འདི་ང་མ་ཟ་ཟེར། ཏེ་ད་ཁྱོད་ར་ཆོས་ཅིག་ར་དགོཔ་འདྲཝ་ཅིག་འབད་བ་ཅིན་ཏེ་ཧོམ་ཁུང་ཁྱིམ་ཧོམ་ཁུང་བཟུམ་རྐྱབ་མི་འདི་གཞི་བདག་ཡང་མི་དགའ་ཟེར། ཏེ་དེ་བ་འདི་དེ་བཤིག་ཞིན་ན་ས་ས་མལ་རྡོ་རྡོ་མལ་དུ་བསྐྱལ་ཟེར། ཆོས་དགོ་པ་ཅིན་བྱིན་འོང་ཟེར་དེ་སྦེ་གསུངམ་མས་ཟེར་མས་ད། དེ་མེན་པ་ཅིན་ཁྱོད་ར་ཐོན་ཡར་སོང་ཟེར་དེ་སྦེ་གསུངམ་མས་ཟེར། ད་གནམ་མེད་ས་མེད་དགོངསམ་ཁྲེལ། ཏེ་དེ་ལས་སེམས་ལུ་སྡུག་བསྔལ་ཚད་མེད་པ་ཅིག་མྱོང་། ཨིན་དེ་འབད་རུང་ཏེ་ད་ཆོས་དགོ་པའི་གི་རེ་བ་གིས་སྦེ་ད་བླ་མའི་གི་བཀའ་བཟུམ་སྦེ་ར་ཏེ་ཁང་པ་གྲུ་གསུམ་འདི་ད་རུང་བཤིག་སྟེ་སྦེ་ས་ས་མལ་དང་རྡོ་རྡོ་མལ་དུ་བསྐྱལ་སྦེ་སྦེ་ཏེ་དེའི་སྐབས་སུ་ལུ་རྗེ་བཙུན་ཁོ་རའི་གི་སྒལ་ཏོ་ཁ་ལུ་ཏེ་དེ་ལས་ས་དང་རྡོ་བཀལ་དགོ་པ་ཨིནམ་མ་ཐོན་སོ་ནུག་ཟེར་མས། ད་བླ་མ་ལུ་རྫི་ཕུད་ཕུལ་རུང་དགོངསམ་ཁྲེལ་ནི་ཅིག་ལས་བརྒལ་མི་འོང་། ཏེ་ཡུམ་ལུ་རྫི་ཕུད་ཕུལ་རུང་ཡུམ་ལུ་ཡུལ་བདའ་དོ་བཟུམ་སྦེ་ཡར་ནི་ཟེར་མནོ་བསམ་བཏང་། ཏེ་ཡུམ་ལུ་ད་ངེ་གི་ཆོས་ཞུ་ནི་གི་ཏེ་དེ་ལས་རྒྱབ་སྐྱོར་ཅིག་མཛད་གནང་ཟེར་དེ་སྦེ་ཏེ་དྲན་སྐུལ་དེ་སྦེ་ཞུ་ཡི་ཟེར་མས་ད། ཏེ་ཡུམ་གྱིས་བླ་མའི་དྲུང་ནང་བྱོན་སྦེ་སྦེ་དོན་དག་ག་ནི་མེད་པའི་གི་ཁྱིམ་རྐྱབ་མི་སྡུག་བཏང་སྦེ་སྡོདཔ་ཨིན་པས་ཟེར། ད་མཐུ་ཆེན་ལུ་ཆོས་ཅིག་གནང་ནི་མས་ཟེར་ཏེ་ཡུམ་གྱིས་དེ་སྦེ་ཞུཝ་མས་ཟེར། ཏེ་བཞེས་སྒོ་ལེགས་ཤོམ་ཅིག་བྱིན་སྦེ་ང་འབད་སར་འཁྱིད་ཤོག་ཟེར་དེ་སྦེ་གསུངམ་མས་ཟེར། ཡུམ་གྱིས་ཏེ་བཞེས་སྒོ་ལེགས་ཤོམ་ཅིག་དང་གཅིག་ཁར་སྦེ་བླ་མའི་གི་ཞབས་དྲུང་ནང་ལུ་བསྐྱལ་གནང་ཡི་ཟེར་མས། དེ་ལས་བླ་མ་གིས་གསུངམ་མས་ཟེར་མས། མཐུ་ཆེན་ཁ་ཙ་ང་གིས་ག་ཏེ་མ་སླབ་པའི་གི་ཧམ་པ་དེ་བཟུམ་མ་ཤེས་སྨ་རེ་ཟེར། ཆོས་དགོ་པ་ཅིན་བྱིན་གེ་མནོ་ཟེར། ཐུན་མོང་གི་སྐྱབས་འགྲོ་གི་ལུང་ཅིག་དང་སྡོམ་པ་ཅིག་གནངམ་མས་ཟེར། དེ་ཚུ་ཐུན་མོང་གི་ཆོས་ཨིན། ཐུན་མོང་མ་ཡིན་པའི་གི་གསང་སྔགས་ཀྱི་གདམས་ངག་དགོ་པ་ཅིན་ཨ་ནི་སྦེ་འབད་དགོ་ཟེར། ནཱ་རོ་པའི་གི་དཀའཝ་སྤྱད་པའི་གི་རྣམ་ཐར་མདོར་བསྡུས་ཅིག་གསུངས་གནངམ་མས་ཟེར། ཁྱོད་ཀྱིས་དེ་བཟུམ་ཅིག་ར་འདི་འབད་ཚུགས་ཚུགསཔ་མ་དྲག་ཟེར་དེ་སྦེ་གསུངམ་མས་ཟེར། ཏེ་ མིག་ཏོ་ནང་ལས་མིག་ཆུ་ཤོར་དད་པ་དྲག་པོ་ཅིག་སྐྱེས་སྦེ་བླ་མ་གིས་ཅི་གསུངས་པ་འདི་བཀའ་བཞིན་དུ་སྒྲུབ་ནི་ཟེར་བའི་གི་ཏེ་སེམས་ཁ་ལུ་དམ་བཅའ་ཅིག་ལེན་ཡི་ཟེར། དེ་ལས་ཞག་ཤས་ཅིག་བླ་མའི་གི་དྲུང་ནང་དེ་སྦེ་ར་སྡོད་ཅི་ཟེར་མས་ད། དེ་ལས་ཚར་གཅིག་འབདཝ་ད་བླམ་ཕྱི་ཁ་ལུ་བྱོན་མི་གིས་ཕྱག་ཞུ་ཤོག་ཟེར་གསུངམ་མས་ཟེར། སྦེ་ཕ་ཚན་འདི་ཚུ་གིས་མནའ་བསྐྱལ་ཏེ་སྦེ་སྲུང་བཞག་བཞག་པའི་ས་གོ་འདི་ནང་བྱོན་སྦེ་སྦེ། ད་ཨ་ནི་ཁ་ལུ་ཁང་པ་གྲུ་བཞི་ཏེ་ཐོག་དགུ་འབད་མི་ཏེ་གསེར་ཏོག་བཀལཝ་ནང་ལུ་བཅུ་ཐོག་ཡོད་པའི་གི་ཏེ་སྲས་མཁར་གུ་རུ་བཅུ་ཐོག་འདི་ཨ་ནི་ཁར་བརྩིགས་ནི་ཨིན་ཟེར། ད་ཨ་ནི་འབདན་ཤེསཔ་ཡང་མི་དགོ་ཟེར། གྲུབ་ཚརཝ་ནང་ལུ་གདམས་ངག་ཡང་བྱིན། ཏེ་ཁྱོད་སྒྲུབ་པ་ཉམས་ལེན་འབད་བའི་སྐབས་སུ་ལུ་བསྒྲུབ་བྱ་ཡང་ང་ར་གིས་བཞག་གེ་ནོ་ཟེར་དེ་སྦེ་གསུངམ་མས་ཟེར། ད་དེ་སྦེ་ཨིན་པ་ཅིན་ཏེ་བླམ་དང་ངེ་གི་བར་ན་ཡུམ་དཔང་པོ་སྦེ་བཙུགས་དགོ་པས་ཟེར་ཞུ་ཡི་ཟེར་མས་ད། ཏེ་བླ་མ་གིས་བཏུབ་ཟེར་དེ་སྦེ་གསུངམ་མས་ཟེར། ཏེ་བླ་མ་གིས་ཁྱིམ་གྱི་རི་མོ་འདི་རྐྱབ་བཞུགས། དེ་ལས་རྗེ་བཙུན་མར་ཡུམ་གདན་འདྲེན་ཞུ་བར་སོང་ཡི་ཟེར། ཏེ་ཡབ་ཡུམ་གཉིས་ཀ་འཛོམས་ས་ལུ་རྗེ་བཙུན་གྱིས་དེ་སྦེ་ཞུ་ཡི་ཟེར་མས་ད། ཧེ་མ་ཁྱིམ་གསུམ་བརྩིགས་ཏེ་སྦེ་བཤིག་ཅི་ཟེར། ཁྱིམ་དང་པ་འདི་ཞལ་བཀོད་ལེགས་ཤོམ་སྦེ་མ་བཏང་མས་ཟེར་བཤིག་ཅི་ཟེར། གཉིས་པ་འདི་མི་དགོ་པས་ཟེར་གསུངས་གནང་བཤིག་ད་ཡི་ཟེར། གསུམ་པ་འདི་གི་སྐབས་སུ་ལུ་ཏེ་ཐུགས་ཏེ་དྲན་པས་མི་ཟིན་མས་ཟེར། ཏེ་དཔང་པོ་ག་ཡོདཔ་ཟེར་གསུངམ་མས་ཟེར། ད་ཏེ་བཀའ་བཀྱོན་ནི་ལེ་ཤ་ཅིག་ར་གནང་ཡི་ཟེར། ད་ཏེ་ཡབ་དང་ངེ་གི་བར་ན་གི་ཏེ་དཔང་པོ་འདི་ཏེ་ཡུམ་གྱི་གདན་འདྲེན་ཨིན། ཏེ་ཡུམ་གྱིས་མཛད་དགོ་ཟེར་དེ་སྦེ་ཞུ་ཡི་ཟེར་མས། ཏེ་ཡུམ་གྱི་ཞལ་ལས་དེ་སྦེ་གསུངམ་མས་ཟེར་མས། དཔང་པོ་འདི་ཏེ་མ་པ་ང་གིས་འབད་འོང་། དེ་འབདཝ་ད་ཡབ་སྐུ་དབང་བཙན་ནི་འདི་གིས་དཔང་པོ་ལུ་བརྩི་བཀུར་འབད་བཏུབ་པ་ལཱ་ཁག་ར་ཨིན། ཏེ་ཡབ་ཁོ་ར་སྲས་མཁར་རྐྱབ་དགོཔ་མེད་པའི་གི་སྲས་ཀྱི་ཁང་པ་བརྩིགས། ཤི་དགོཔ་མེད་པ་ལུ་ཤི་སྦེ་སྦེ་ཏེ་མཛད་གནངམ་ཨིན་པས་ཟེར། ས་འདི་ང་བཅས་ཀྱི་ས་ཡང་མེན་ཟེར། རུང་ཕ་ཚན་ཀུན་གྱིས་མནའ་བསྐྱལ་ཏེ་སྦེ་ཏེ་ཁྱིམ་རྩིག་མ་ཆོགཔ་སྦེ་བཞག་བཞག་པའི་གི་ས་གོ་ཨིན་པས་ཟེར། ཏེ་ཡུམ་གྱིས་ཏེ་དེ་ཁ་ལུ་འདྲེ་འོང་ཟེར་དེ་སྦེ་གསུངམ་མས་ཟེར་མས། དེ་ལས་བླ་མའི་ཞལ་ལས་ཡུམ་ཁྱོད་ར་ལུ་བཅོལ་བའི་དཔང་པོ་འདི་འབད་ད། ཏེ་ང་གིས་ཁས་བླངས་བཟུམ་སྦེ་འབད་འོང་། མ་བཅོལ་བའི་དོགས་པ་འདི་ཚུ་ནཱ་སློང་མི་དགོ་པས་ཟེར་དེ་སྦེ་གསུངམ་མས་ཟེར་མས། དེ་ལས་རྗེ་བཙུན་ཏེ་ད་བླ་མའི་བཀའ་བཞིན་དུ་སྦེ་ཁང་པ་གྲུ་བཞི་གི་རྨང་གཞི་བཏིང་སྟེ་སྦེ་བརྩིགས་པའི་སྐབས་སུ་ཟེར་མས། ཏེ་རྗེ་བཙུན་གྱི་སློབ་མ་གཞུང་གི་རྔོག་སྟོན་རྔོག་ཆོས་སྐུ་རྡོ་རྗེ། དོལ་གྱི་མཚུར་སྟོན་དབང་ངེ། གཙང་རོང་གི་མེས་སྟོན་ཆེན་པོ་ཁོང་གསུམ་ཏེ་བྱོན་ཞིནམ་ལས་ཁོང་གསུམ་གྱིས་རྩེདམོ་རྩེ་སྦེ་སྦེ་རྡོ་སྦོམ་ཅིག་སྒྲིལ་ད་འོང་ཞིནམ་ལས་ཏེ་སྲས་མཁར་གྱི་འཇམ་སྦེ་དམར་ཏོག་སྦེ་བཙུགས་ཞིནམ་ལས་ཏེ་མི་གཟུགས་ཕྱེད་ཙམ་ཅིག་ཡར་བརྩིགས་ཚར་ཡི་ཟེར་མས། ཨ་ནི་བརྩིགས་ཚརཝ་ད་ལུ་ཏེ་བླམ་མར་པ་བྱོན་སྦེ་སྦེ་ག་ར་ལུ་ཚར་གཅིག་ཨ་ནི་སྦེ་གཟིགས་རྟོག་གནང་ཞིནམ་ལས་ཏེ་དེ་ལས་ཞལ་འཛུམ་ཅིག་མཛད་སྦེ་སྦེ་བུ་ཆེན་གསུམ་གྱིས་བསྒྲིལ་བའི་གི་རྡོ་འདི་ལུ་ཏེ་བླ་མའི་གི་ཕྱག་མཛུབ་བཙུགས་སྦེ་སྦེ་མཐུ་ཆེན་རྡོ་འདི་ག་ལས་ཨིནམ་ཟེར་གསུངམ་མས་ཟེར་མས། ཐུགས་སྲས་བུ་ཆེན་འདི་ཚུ་གིས་རྩེདམོ་རྩེ་ཞོར་ཁར་སྦེ་འབག་འོང་སྟེ་སྦེ་བཙུགས་བཙུགསཔ་ཨིན་ཟེར་ཞུ་ཡི་ཟེར་མས། ཏེ་ཁོང་ཚུ་ཁོང་གིས་བཀལ་བཀོ་བའི་གི་རྡོ་གིས་ཁྱོད་ཀྱི་ཁང་ལས་བརྩིགས་པའི་གི་གོ་མི་ཆོད་ཟེར། རྡོ་འདི་ཚུར་བཏོན་ཟེར། ཏེ་བཏོན་ཞིནམ་ལས་ག་ཏེ་བཞག་ཅི་གོ་ས་གོ་དེ་ཁར་བསྐྱལ་ཟེར་གསུངམ་མས་ཟེར་མས་ད། ཏེ་ཁང་པ་འདི་མི་བཤིག་པའི་གི་ཞལ་བཞེས་བླ་མ་གིས་བཞེས་ཅི་མེན་ན་ཟེར་ཞུ་ཡི་ཟེར་མས་ད། ངེ་གི་བུ་སློབ་རིམ་གཉིས་ཀྱི་རྣལ་འབྱོར་པ་དགོངས་པ་འདི་ཚུ་ཁྱོད་ཀྱིས་གཡོ་བའི་བསྐུལ་ཚར་འདུག་ཟེར། ག་ར་བཤིག་ཟེར་ལོ་རྒྱུས་མེད། རྡོ་འདི་བཏོན་ཞིནམ་ལས་ག་ཨིན་ས་བསྐྱལ་ཟེར་གསུངམ་མས། སླབ་ཨིན་ཟེར་གསུངམ་མས་ཟེར་མས་ད། དོ་རུང་དེ་རྩེདམོ་ལས་བཤིག་སྟེ་སྦེ་ཏེ་རྡོ་འདི་ག་ཨིན་ས་ལུ་བསྐྱལ་ཡི་ཟེར་མས་ད། ད་ཁྱོད་ར་ཕར་བསྐྱལ་ཚརཝ་ད་ལུ་ད་ཁྱོད་ར་གིས་འཐུ་འབག་འོང་ཞིནམ་ལས་དམར་ཏོག་སྦེ་བཙུགས་ཤིག་ཟེར་དེ་སྦེ་གསུངམ་མས་ཟེར་མས། དོ་རུང་ཕར་ལས་ཚུར་ཏེ་ཁོང་གསུམ་ཆ་གིས་ཏེ་འབག་མ་ཐལ་བར་སྒྲིལ་ཏེ་སྦེ་བདའ་འོང་མི་འདི་ཁོ་ར་གཅིག་གིས་ཏེ་འབག་དམར་ཏོག་སྦེ་བཙུགས་དགོཔ་བྱུང་ཡི་ཟེར། རྡོ་དེ་ལུ་རྗེ་བཙུན་གྱི་གྱེས་རྡོ་ཟེར་དེ་སྦེ་གྲགས་ཅི་ཟེར་མས་ད། དོ་རུང་ཕ་ཚན་གྱིས་གསུངས་མི་གི་རི་དེ་ཁ་ལུ་ཏེ་སྲས་མཁར་གྱི་རྨང་གཞི་བཏིང་ཡི་གི་སྐབས་སུ་ལུ་ཏེ་ཕ་ཚན་ཀུན་གྲོས་བསྡུ་ཞིནམ་ལས་ཏེ་རི་ནང་དེ་ལུ་མར་པ་གི་སྐུ་མཁར་བརྩིགས་དེས་ཟེར། ང་བཅས་ཀྱིས་སྲུང་དགོ་ནི་མས་ཟེར་ག་ར་དེ་སྦེ་གྲོས་དེ་སྦེ་བསྡུ་ནུག་ཟེར། ཏེ་ལ་ལུ་ཅིག་གིས་མར་པ་འདི་ཆོས་འདི་སྦེ་ལ་སྟོད་ལས་འོང་མི་གི་བུ་ཚུ་འདི་བསྡུ་བཏང་སྟེ་ཁྱིམ་རྐྱབ་ཅི་ར་བཤིག་སྦེ་སྦེ་ཏེ་འབདཝ་ཨིན་པས། དེ་ཕྱི་དེ་ཅིག་ལམ་ནང་བཤིག་ད་འོང་ཟེར་ཏེ་དེ་སྦེ་སླབ་མས་ཟེར། དེ་ལས་ད་ག་དེ་སྦེ་ཨིན་རུང་ར་ང་བཅས་ཀྱིས་བཤིག་མ་བཤིག་ཅིག་བལྟ་བར་འགྱོ་གེ་ཟེར་ཁོང་དམག་ཏེ་ ཡར་བཤིག་མ་བཤིག་བལྟ་བར་འོངམ་ན་ཏེ་ཁང་ཀླད་འདི་མ་བཤིག་པར་འཕྲོ་མཐུད་དེ་སྦེ་སྦེ་སྡོད་ནུག་ཟེར། ཏེ་དེ་སྒང་ལས་ཐོག་བདུན་དེ་ཅིག་གུ་ལྷོད་སོ་ཡི་ཟེར་མས། ཏེ་ཐོག་བདུན་དེ་ཅིག་གུ་ལྷོད་པའི་སྒང་ལས་རྗེ་བཙུན་གྱིས་ཏེ་སྐེདཔ་སྒལ་ཏོ་ག་ར་རྨ་ཐོན་སྦེ་སྦེ་ཏེ་དེའི་སྐབས་སུ་ལུ་ཕར་ཚུར་ཀུན་བྲོས་འདུག་ཡར་འོང་ཞིན་ན་ཏེ་ཧེ་མ་མར་པ་གི་ཁྱིམ་རྐྱབ་ཅི་ར་བཤིག་མི་འདི་ང་བཅས་མགུ་སྐོར་རྐྱབ་སྟེ་སྦེ་ཏེ་ཨ་ནི་རྐྱབ་ནི་གི་ཐབས་ཤེས་ཅིག་ཨིན་པས་ཟེར། ད་ང་བཅས་དམག་འགྱོ་ཞིན་ན་སྦེ་ང་བཅས་ཀྱིས་བཤིག་གེ་ཟེར་འོངམ་ན་ཏེ་བླ་མ་མར་པ་གི་སྤྲུལ་པ་སྟོན་ཏེ་སྦེ་དམག་ཁྲབ་གྱོན་མི་ལེ་ཤ་ཅིག་ཁྱིམ་གྱི་ནང་ཕྱི་ཁ་ལས་ལྟེམ་ལྟེ་སྦེ་བསྐོར་ཏེ་སྦེ་སྡོད། མི་ག་ར་གིས་མཐོང་སྦེ་ཝའི་མར་པ་ལོ་ཙཱ་འདི་དམག་དེ་ཚུན་ཚོད་ག་ལས་འབོ་འབོཝ་ཨིན་ན་ཟེར་ཏེ་ག་ར་འདྲོག་སྟེ་སྦེ་ཏེ་རྫུན་མ་ཧུ་མ་ཏེ་ག་ར་གིས་རེ་རེ་བཞིན་དུ་ཕྱག་ཕུལ་ཞུ་འབུལ་ཕུལ་ཏེ་སྦེ་ཏེ་ཀུན་མར་པའི་གི་ཡོན་བདག་སྦེ་ཏེ་འཛུལ་སོ་ཡི་ཟེར་མས། ད་དེའི་སྐབས་སུ་ལུ་གཙང་རོང་གི་མེས་སྟོན་ཆེན་པོ་བདེ་མཆོག་གི་དབང་ཞུ་བར་བྱོན་ཡི་ཟེར་མས། ད་ཡུམ་གྱི་ཞལ་ལས་ད་འབདན་ཁྱོད་དབང་ཅིག་ཐོབ་འབད་གེ་ཟེར་དེ་སྦེ་གསུངས་སྦེ་སྦེ་ཏེ་རྗེ་བཙུན་གསུངམ་མས། ད་ང་ར་ཏེ་སེམས་དགའ་སྦེ་སྦེ་ད་ང་གིས་ཁང་པ་ཨ་ནེམ་ཅིག་རྩིགཔ་ནང་ལུ་ཏེ་རྡོ་རའི་མགུ་ཏོ་ཙམ་ཅིག་ས་ཕེ་ཚེ་གང་ཆུ་ཕོརཔ་གང་ཏེ་འདམ་ཏེ་ཁྱིམ་གང་ཏེ་ག་གིས་བཀལ་དགོ་པའི་གི་ཆ་རོགས་མ་འབད་ཟེར། ད་ཨ་ནེམ་ཅིག་ང་གིས་སྲས་མཁར་གྱི་ལཱ་འབད་འབད་འབད་ནི་འདི་གིས་ད་དབང་འདི་གནང་ར་གནང་འོང་ཟེར་ཁོ་ར་དེ་སྦེ་ཐུགས་རྗེ་གནང་སྟེ་སྦེ་ཁོང་དབང་ཞུ་མི་ཚུ་གི་གྲལ་འཛུལ་ཕྱག་ཕུལ་སྦེ་སྦེ་དབང་གྲལ་སྡོད་ཅི་ཟེར་མས། བླ་མའི་ཞལ་ལས་མཐུ་ཆེན་ཟེར་ཁྱོད་ལུ་དབང་ཡང་ག་ཅི་ཡོདཔ་སྨོ་ཟེར་གསུངམ་མས་ཟེར། ཏེ་བླ་མའི་གི་སྲས་མཁར་གྱི་ཞབས་ཏོག་སྒྲུབ་ཅི་ཟེར་ཞུ་ཡི་ཟེར་མས། ད་ཏེ་སྲས་མཁར་བཞེངས་ཞིན་ན་ཏེ་དབང་དང་གདམས་ངག་གནང་གེ་ཟེར་བླ་མ་གིས་ཞལ་བཞེས་དེ་སྦེ་གནང་གནངམ་ཨིན་ཟེར་ཞུ་སྦེ་སྦེ་ཙོག་སྡོད་ཅི་ཟེར། བླ་མའི་ཞལ་ལས་དེ་སྦེ་གསུངམ་མས་ཟེར་མས། ཁྱོད་ཀྱིས་ཁྱིམ་སྤྲེའུ་ལ་གང་འབད་མི་ཅིག་རྩིགཔ་འདི་སྦེ་ང་རྒྱ་གར་ནས་དཀའཝ་སྤྱད་དེ་སྦེ་ཐོབ་ཐོབ་པའི་གི་དབང་དང་གདམས་ངག་འདི་ཚུ་མི་ཐོབ་ཟེར། དབང་ཡོན་ཡོད་པ་ཅིན་འབག་ཤོག་ཟེར། དེ་མེན་པ་ཅིན་གསང་སྔགས་ཟབ་མོའི་གི་དབང་གྲལ་ནང་སྡོད་མི་ཆོག་ཟེར། ཏེ་གདན་བརྒྱའི་གདུང་སྐྱ་ཡི་རལཔ་གུ་ཤི་ཕྱིས་བཏོན་བཏང་ཡི་ཟེར། ད་ཤི་སོ་རུང་བཏུབ་པས་ཟེར་མནོ་སྟེ་དེ་ལས་ནུབ་ནུབ་ང་ངུ་སྡོད་ཅི་ཟེར་མས། ད་དེའི་སྐབས་སུ་ལུ་ཡུམ་བྱོན་སྦེ་སྦེ་ཏེ་ད་ག་དེ་སྦེ་ཨིན་ན་མ་ཤེས། བླ་མ་གིས་ཏེ་ཁོ་རྒྱ་གར་ནས་བླངས་པའི་གི་ཆོས་འདི་སེམས་ཅན་ལུ་ཕན་བཏགས་ནི་གི་དོན་དག་ཨིན་ཟེར་དེ་སྦེ་གསུངམ་ཨིན་ཟེར། བླ་མའི་གི་སྐུ་མདུན་ལུ་རོ་ཁྱི་ཅིག་ལས་བརྒལ་མ་འོང་སྟེ་འབད་རུང་རོ་ཁྱི་འདི་ལུ་ཆོས་གསུང་བསྔོ་གནང་སྦེ་སྦེ་ཏེ་ཨ་ནི་སྦེ་མཛདཔ་ཨིན་ཟེར། ད་ཁྱོད་ལུ་ཏེ་ཐུགས་ལུ་མི་འདུག་ཆོས་མི་གསུང་མི་འདི་ག་ཅི་ཨིན་ན་མི་ཤེས་པས་ཟེར། ཨིན་རུང་བླ་མ་ལུ་ལོག་ལྟ་མ་སྐྱེ་མ་སྐྱེ་སྨ་རེ་ཟེར། ཨ་ནི་སྦེ་གསུངས་སྦེ་སྦེ་ཏེ་སེམས་གསོ་མཛད་གནང་ཡི་ཟེར། དེ་གི་ནངས་པ་བླམ་བྱོན་སྦེ་མཐུ་ཆེན་ཁྱོད་ར་ད་རེས་སྲས་མཁར་གུ་རུ་བཅུ་ཐོག་བཞེངས་ནི་གི་འཕྲོ་འདི་དེ་ཅིག་སྦེ་བཞག་ཞིན་ན་ཏེ་དེ་གི་ཁྱམས་ལས་ཕར་ཀཝ་12ཡོད་པའི་གི་བཙན་ཁང་དང་བཅས་པ་འབད་མི་ཅིག་བརྩིག་དགོ་པས་ཟེར། ཏེ་ཨ་ནི་བརྩིགས་ཞིནམ་ལས་འབད་བ་ཅིན་ཏེ་དབང་དང་གདམས་ངག་ཚུ་ཚུར་བྱིན་གེ་ཟེར་དེ་སྦེ་གསུངམ་མས་ཟེར། དེ་ལས་ཁྱམས་ཀྱི་རྨང་གཞི་བཏིང་སྦེ་སྦེ་བརྩིགས་ཏེ་སྡོད་ཅི་ཟེར། ཏེ་ཡུམ་གྱིས་དེའི་སྐབས་སུ་ལུ་ཏེ་དུས་རྒྱུན་དུ་ཏེ་བཟའ་ནི་འདི་ཚུ་ཡང་ཞིམ་ཏོང་ཏོ་ཆང་འདི་ཚུ་བྱིན་ཏེ་སྦེ་སེམས་གསོ་ལེགས་ཤོམ་སྦེ་མཛད་གནང་ཡི་ཟེར། དེ་ལས་ཁྱམས་འདི་ཧ་ལམ་ཅིག་ཡར་ཏེ་དེ་ལས་ཁྱམས་ཀྱི་ལཱ་འདི་ཚར་སྦེ་སྦེ་ཏེ་དེའི་སྐབས་སུ་ལུ་དོལ་གྱི་མཚུར་སྟོན་དབང་ངེ་ཟེར་ཏེ་བླམ་མར་པའི་གི་སློབ་མ་དོལ་གྱི་མཚུར་སྟོན་དབང་ངེ་ཟེར་མི་འདི་གསང་འདུས་ཀྱི་དབང་ཞུ་བར་ལྷོད་ཅི་ཟེར་མས། ཏེ་ཡུམ་གྱིས་ད་འབདན་བུ་ཁྱོད་ཏེ་དབང་ཅིག་ཐོབ་ཚུགསཔ་ཅིག་འབད་གེ་ཟེར་དེ་སྦེ་གསུངས་གནང་ཡི་ཟེར། ཏེ་དབང་ཡོན་སྦེ་མར་དར་ཅིག་སྣམ་བུ་ཅིག་ཟངས་ཆུང་ཀུ་ཅིག་བཀལ་སྦེ་སྦེ་བཏངམ་མས་ཟེར། དེ་ལས་ཁོ་ཡང་ཏེ་དབང་གྲལ་ལུ་སྡོད་ཅི་ཟེར་མས་ད། ཏེ་དེ་ལས་བླ་མའི་གི་ཞལ་ལས་མཐུ་ཆེན་ཁྱོད་དབང་གི་གྲལ་ཁར་སྡོད་དེ་སྦེ་དབང་ཡོན་ག་ཅི་ཡོད་ཟེར་དེ་སྦེ་གསུངམ་མས་ཟེར། ཏེ་མར་དར་འདི་སྣམ་བུ་འདི་ཟངས་འདི་དབང་ཡོན་ཨིན་ཟེར་དེ་ཕུལ་ཡི་ཟེར་མས་ད། ཏེ་དེ་ཚུ་ག་ར་ང་རའི་གི་སྦྱིན་བདག་ཏེ་ཨ་ནི་ཟེར་མི་འདི་གིས་ང་ལུ་ཕུལ་ཕུལཝ་ཨིན་ཟེར་ཏེ་དེ་རེ་རེ་གི་སྦྱིན་བདག་རེ་རེ་བཞག་ནི་འདུག་ཟེར་མས་ད། ཏེ་ང་ར་ལུ་ཕུལ་བའི་གི་རྒྱུ་ནོར་ལོངས་སྤྱོད་ཀྱིས་ངེ་གི་དབང་ཡོན་ཁྱོད་ཀྱི་དབང་ཡོན་མི་བཏུབ། ཏེ་ཁྱོད་ར་ལུ་ཡོད་པ་ཅིན་འབག་ཤོག་ཟེར། དེ་མེན་པ་ཅིན་དབང་གྲལ་ལུ་མ་སྡོད་ཟེར། ཏེ་ཡར་བཞེས་མི་ཤུལ་ལས་ཏེ་གནམ་མེད་ས་མེད་དགོངསམ་ཁྲེལ། ཏེ་དེ་ལས་ལྟོ་ཚིག་གིས་བརྡུང་། ཏེ་ལྟོ་གོ་ན་ཤི་རལ་པ་ཤི་ཕྱིས་བཏོནམ་མས་ཟེར། ཏེ་དེའི་སྐབས་སུ་ལུ་ཝའི་ང་ས་ལུ་ཐིམ་ཡར་སོ་རུང་དགའ་ནི་མེད་པ་ཟེར། ཏེ་ང་གིས་མཐུ་མ་ཁུག་དེབ་ཅིག་བཏང་སྟེ་སྦེ་མི་མ་ཁུག་དེབ་ཟེར་ཟེར། སེརཝ་མ་ཁྱུ་དེ་ཅིག་རྐྱབ་སྟེ་སྦེ་ལོ་ཐོག་མ་ཁྱུ་དེ་སྐྱོང་ཆོག་པའི་གི་རྣམ་སྨིན་ཨིནམ་འོང་མི་མས་ཟེར། ཡང་ཅིན་མ་ད་ང་གིས་ཆོས་འདི་རྩ་ལས་ར་འབད་མ་ཚུགསཔ་ཨིནམ་མཁྱེན་དོ་འོང་མས་ཟེར། ཏེ་ཡང་ཅིན་མ་བླམ་ཐུགས་རྗེ་ཆུང་སྟེ་ར་མེན་ནམ་ཨིན་ན་ཟེར། ཏེ་ག་དེ་སྦེ་ཨིན་ཏེ་འབད་རུང་ཆོས་མེད་པའི་གི་མི་ལུས་སྦེ་སྡོད་པ་འདི་ཤི་སོཔ་དྲག་ནི་མས་ཟེར། ལྕེབ་ད་དགོ་ན་ལྕེབ་ཤི་སོ་དགོ་ན་ཟེར་ཡང་ཡང་ནས་ཡང་དུ་མནོ་བསམ་དེ་སྦེ་བཏང་དགོཔ་བྱུང་ཡི་ཟེར། ཏེ་ཡུམ་གྱིས་ཏེ་ཚོགས་ཀྱི་སྐལཝ་ཅིག་འབག་སྦེ་སྦེ་ཏེ་སེམས་གསོ་མཛད་གནངམ་མས་ཟེར། ཏེ་ཨིན་རུང་ཏེ་ཚོགས་འདི་ཟཝ་མ་ནོར་ཟེར་མས་ད། ཏེ་ནུབ་ནུབ་ང་ངུ་སྟེ་སྦེ་སྡོད་ཅི་ཟེར། ཏེ་དེའི་ད་ནངས་པ་བླམ་བྱོན་ཞིནམ་ལས་ད་ཁྱོད་ར་ཏེ་འཆམ་དང་ཏེ་སྲས་མཁར་གྱི་ལཱ་འཕྲོ་འདི་མཐར་སྐྱེལ་ཤིག། ཏེ་དེ་ལས་སྦེ་དབང་དང་གདམས་ངག་ཚུ་བྱིན་གེ་ནོ་ཟེར། ཏེ་དེ་སྦེ་གསུངམ་མས་ཟེར། དེ་ལས་ཏེ་ལཱ་འདི་འཕྲོ་མཐུད་དེ་སྦེ་འབད་སྡོད་ཅི་ཟེར། ཏེ་འཆམ་འདི་ཏེ་ལཱ་འདི་མཇུག་ར་བསྡུ་ད་ཡི་ཟེར་མས་ད། དེའི་སྐབས་སུ་ལུ་ཏེ་དེ་ལས་རྗེ་བཙུན་གྱིས་ཏེ་ཨ་བུ་གུ་ལས་རྨ་ཐོན། ཏེ་དེ་ལས་སྒལ་ཏོ་གུ་ལས་རྨ་གསུམ་སྦེ་ཐོན་ཞིནམ་ལས་ཏེ་རྣག་ཁྲག་འདི་ཚུ་ག་ར་འཛག། ཏེ་རྒྱབ་སྒལ་ཏོ་ག་ར་རྨ་སྦེ་སོང་སྦེ་སྦེ་ཏེ་ཡུམ་ལུ་གཟིགས་ཕུལ་རྐྱབ་ཅི་ཟེར་མས། དེ་ལས་ཧེ་མ་ཏེ་ཁང་པ་གྲུ་བཞི་གི་འཇམ་ཏིང་སྒང་གི་ཏེ་བླམ་ཁོ་ར་གིས་ཞལ་བཞེས་གནང་གནང་མི་གི་ཏེ་དེ་ཚུ་ཏེ་དྲན་སྐུལ་སྦེ་ཞུ། ད་ང་ལུ་ཆོས་ཐོབ་ཚུགསཔ་ཅིག་ག་དེ་སྦེ་ཨིན་རུང་ཆ་རོགས་མཛད་གནང་ཟེར་དེ་སྦེ་ཞུ་ཡི་ཟེར། ཏེ་ཡུམ་གྱིས་དེ་ཚུ་ག་ར་གཟིགས་ཞིནམ་ལས་ཏེ་སྤྱན་ཆབ་ལེ་ཤ་ཅིག་བསིལ་སྦེ་སྦེ་ད་ང་བླ་མ་ལུ་ཞུ་གེ་ཟེར། དེ་ལས་ཡུམ་གྱིས་ཏེ་བླ་མའི་དྲུང་ནང་བྱོན་སྦེ་སྦེ་ཏེ་བླ་མ་རིན་པོ་ཆེ་ཟེར་མཐུ་ཆེན་གྱིས་ཨ་ནི་ཚུན་ཚོད་ཀྱི་དཀའཝ་སྤྱད་དེ་སྦེ་ཏེ་སྲས་མཁར་གྱི་ཏེ་ལཱ་འབད་དེ་སྦེ་ད་ཡན་ལག་ཉིང་ལག་དེ་ཚུ་ག་ར་སེ་གོལ་ཐོན་རྨ་ཐོན་རྒྱབ་ག་ར་རྨ་ཐོན་སྦེ་སྦེ་རྣག་ཁྲག་གིས་གང་སྟེ་ཁྲག་འཛག་སྟེ་སྦེ་ཨིན་མས་ཟེར། ཧེ་མ་ལས་རྟ་དང་བོང་ཀུ་ཁུར་ཆ་བཀལ་ཏེ་སྦེ་རྨ་ཐོན་ཡི་ཟེར་རྣམ་ཅོ་གིས་གོ་ཡི་མིག་ཏོ་གིས་མཐོང་ཅི་ཟེར། མི་ཁུར་ཆ་བཀལ་ཏེ་སྦེ་གཟུགས་ཁར་རྨ་ཐོན་མི་ཟེར་རྣམ་ཅོ་གིས་མ་གོ་མིག་ཏོ་གིས་མ་མཐོང་ཟེར། དེ་བཟུམ་མི་གཞན་གྱིས་མཐོང་དེ་མི་གཞན་གྱིས་ཐོས་པ་ཅིན་ཏེ་ང་བཅས་ར་ངོ་ཡང་ཚ་ཡ་ཟེར། ཏེ་ཡབ་ཁྱོད་ར་ཏེ་བླ་ཆེན་ཅིག་ཨིན་ཟེར་སྡོད་དེ་ཁྱོད་རའི་ཞབས་འདྲེན་ནི་འགྱོ་ནི་ཨིན་པས་ཟེར། ཏེ་ཁོ་འདི་ཆེ་ཟེར། ད་བུ་འདི་ལུ་ཆོས་ཅིག་གནང་གནང་ཟེར་དེ་སྦེ་ཞུ་ཡི་ཟེར་མས། ཏེ་ཧེ་མ་ཡང་ཁྱོད་ར་གིས་ཏེ་ཁང་ལས་འབད་ཞིནམ་ལས་ཆོས་གནང་གེ་ཟེར་དེ་སྦེ་གསུངས་གསུངསམ་ཨིན་མེན་ན་ཟེར་ཞུཝ་ད་ལུ་བླ་མའི་ཞལ་ལས་དེ་སྦེ་གསུངམ་མས་ཟེར་མས་ད། ཏེ་དེ་སྦེ་སླབ་ཅི། ཏེ་སྲས་མཁར་གུ་རུ་བཅུ་ཐོག་འདི་གྲུབ་ཚརཝ་ནང་ལུ་ཆོས་གནང་ནི་ཨིན་ཟེར་དེ་སྦེ་གསུངས་གསུངསམ་ཨིན་ཟེར། བཅུ་ཐོག་ལང་སོ་དོ་བོ་ཟེར་དེ་སྦེ་གསུངམ་མས་ཟེར། བཅུ་ལས་ལྷག་པའི་གི་ཏེ་འཆམ་གྱི་ལཱ་འདི་ཚུ་འབད་དེ་སྦེ་འཆམ་གྱི་ལཱ་མཐར་སྐྱེལ་ཚར་ནུག་ཟེར་གསུངས་ཞུཝ་ནང་ལུ་ཏེ་སླབ་ནི་མ་མང་། ཏེ་སྲས་མཁར་བཅུ་ཐོག་འདི་ཚར་བ་ཅིན་ཏེ་ཆོས་བྱིན་གེ། ཏེ་རྨ་ར་ཐོན་སོ་འདུག་ག་ནཱ་ཚར་ཅིག་ཤོག་ཟེར་སླབ་ཤིག་ཟེར་ཏེ་དེ་ལས་དེ་སྦེ་གསུངམ་མས་ཟེར། ད་འབདན་ཆོས་གནང་ནི་ཨིནམ་འདྲས་ཟེར་མནོ་སྟེ་སེམས་དགའ་སྟེ་སྦེ་ཏེ་དེ་ལས་ཕར་སྐུ་མདུན་སོང་སྦེ་སྦེ་ཏེ་སྒལ་ཏོ་གི་རྨ་འདི་ཚུ་ག་ར་གཟིགས་ཕུལ་ཕུལ་ཡི་ཟེར། ཏེ་དེ་ལས་ལེགས་ཤོམ་སྦེ་གཟིགས་ཞིནམ་ལས་ཁྱོད་ཀྱིས་དེ་ལས་ལྷགཔ་ངེ་གི་ཇོ་བོ་ནཱ་རོ་པ་འདི་གིས་དཀའ་ཆེན་12 དཀའ་ཕྲན་12སྤྱད་དེ་སྦེ་དཀའཝ་མི་འདྲ་བ་24སྤྱད་དེ་སྐུ་ལུས་འདི་གི་ཐོག་ཏུ་ལུ་ཏེ་ཨ་ནི་ཚུན་ཚོད་ཀྱི་དཀའཝ་སྤྱད་ཅི་ཟེར། ང་ར་གིས་ད་གཅེས་པའི་གི་སྲོག་ཕངས་པའི་གི་ནོར་འདི་ཚུ་ལུ་མ་བལྟ་བར་ཇོ་བོ་ནཱ་རོ་པ་བསྟེན། ཏེ་དཀའཝ་མ་ཁྱོད་དེ་སྤྱད་དེ་སྦེ་ཆོས་དེ་སྦེ་ཞུ་ཞུཝ་ཨིན་ཟེར། ད་ཁྱོད་ར་ཆོས་ར་དགོཔ་འདྲཝ་ཅིག་འབད་བ་ཅིན་ཏེ་ཡུན་མ་ཆེ་བར་ཞིནམ་ལས་ཏེ་སྲས་མཁར་གྱི་ལཱ་འདི་འཕྲོ་མཐུད་དེ་སྦེ་ཏེ་མཇུག་བསྡུ་ཟེར་དེ་སྦེ་གསུངམ་མས་ཟེར། ད་བླ་མ་གིས་གསུངས་མི་འདི་བདེན་ཟེར་མནོ་བསམ་བཏང་སྦེ་སྦེ་ཏེ་དེ་ལས་དེ་སྦེ་མནོ་བསམ་བཏང་ཡི་ཟེར་མས། དེ་ལས་བླ་མ་གིས་གསུངམ་མས་ཟེར་མས། ཏེ་རྨ་ཐོན་སོཔ་འདྲཝ་ཅིག་འབད་བ་ཅིན་རྨ་གུ་རས་ཅིག་བཀབ་ཞིནམ་ལས་སྦེ་ཏེ་ལཱ་འབད་ཟེར། ཏེ་དེ་ལས་རོགས་རྟ་དང་བོང་ཀུ་འདི་ཚུ་ཡང་ཏེ་སྒལ་ཏོ་གུ་ལུ་ཏེ་ཁེབས་རྐྱབ་སྟེ་སྦེ་ཏེ་སྒབ་སྟེ་རྐྱབ་སྟེ་སྦེ་ཁུར་ཆ་དེ་སྦེ་བཀལཝ་མས་ཟེར་དེ་སྦེ་གསུངམ་མས་ཟེར། ཏེ་ད་རྨ་ར་ཐོན་སོང་ཞིནམ་ལས་ཏེ་རས་བཀབ་བཀབ་པ་གིས་མི་ཕན་སྨོ་ཟེར་དེ་སྦེ་ཞུ་ཡི་ཟེར་མས་ད། ཏེ་རྒྱབ་རྨ་ཐོནམ་ནང་ལུ་རས་བཀབ་པ་ཅིན་ས་འདི་རྨ་ནང་མི་འཛུལ་ཟེར་དེ་སྦེ་གསུངམ་མས་ཟེར་མས་དོ་རུང་། དེ་ལས་ད་བླ་མའི་གི་བཀའ་ཨིན་ཟེར་མནོ་བསམ་བཏང་ཞིནམ་ལས་ཏེ་དེ་ལས་ས་ཡི་གི་ཧོད་འདི་ཚུ་ད་རྒྱབ་ཁ་ལུ་འབག་མ་ཚུགས་པར་ཏེ་གདོང་ཁ་ལས་འབག་སྟེ་སྦེ་ཏེ་ཁུར་ཆ་དེ་སྦེ་བཀལ་ཏེ་སྦེ་སྡོདཔ་ད་བླམ་ཁོ་ར་གིས་གཟིགས་ནུག་ཟེར་མས་ད། ཏེ་བླ་མ་གིས་གཟིགས་ཞིནམ་ལས་ཏེ་བླ་མའི་གི་ཅི་གསུང་བཀའ་བཞིན་སྒྲུབ་པའི་གི་བུ་ངོ་མཚར་ཆེ་ཟེར་བླམ་ཁོ་ར་ཡང་ཏེ་རྒྱབ་ཁ་ལས་སྦེ་སྤྱན་ཆབ་ཤོར་ནུག་ཟེར། དེ་ལས་ཏེ་རྨ་འདི་ཚུ་གུ་ལུ་འགྲམ་བཙུགས་ཏེ་སྦེ་ཏེ་གནམ་མེད་ས་མེད་ཟུག་རྐྱབ། ཏེ་ཡུམ་ལུ་ཞུ་སྟེ་སྦེ་ད་རབ་ཁྱོད་གནང་ཚུགསཔ་ཅིག་ཟེར། ཏེ་ག་དེམ་ཅིག་སྦེ་ཁྱོད་གནང་མ་ཚུགས་པ་ཅིན་མཐའ་མ་རྨ་འདི་མ་དྲག་ཚུན་ཚོད་ཀྱི་ནང་འཁོད་ལུ་ངལ་གསོ་སྡོད་ཚུགསཔ་ཅིག་ཡུམ་གྱིས་ཞུ་གནང་ཟེར་ཞུ་བ་དེ་སྦེ་ཕུལ་ཡི་ཟེར། ཏེ་དེ་ལས་དེ་སྦེ་ཞུཝ་ད་ལུ་ད་ཁང་པ་མ་ཚར་བ་ཅིན་ཁྱོད་མེད། ཏེ་འབད་ཚུགས་པ་ཅིན་ཏེ་འཕྲོ་མཐུད་དེ་སྦེ་ལཱ་འབད། འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ངལ་གསོ་སྡོད་ནི་འོང་ཟེར་བླ་མ་གིས་དེ་སྦེ་བཀའ་གནང་ནུག་ཟེར། ཏེ་ཡུམ་གྱི་ཞལ་ལས་ཏེ་དེ་ལས་རྨ་འདི་མ་དྲག་ཚུན་ཚོད་ནང་འཁོད་ལུ་ངལ་གསོ་སྡོད་ཟེར་དེ་སྦེ་གསུངས་གནང་ཡི་ཟེར། ཏེ་ཨ་ནི་སྦེ་ངལ་གསོ་སྡོད་པའི་གི་བར་ལུ་ཏེ་ཡུམ་གྱིས་བཞེས་སྒོ་བཅུད་ཆེ་དྲགས་འདི་ཚུ་བྱིན། ཆང་འདི་ཚུ་བྱིན་སྦེ་སྦེ་ཏེ་ད་ཆོས་མ་ཐོབ་པའི་སེམས་ཕྲན་ཅིག་མ་གཏོགས་དེའི་སྐབས་སུ་ལུ་ཨ་ཙི་ཅིག་སྐྱིད་ཏོང་ཏོ་སྦེ་སྡོད་ཚུགས་ཅི་ཟེར། ཏེ་ཡུདཔ་ཅིག་ཁ་ལས་རྨ་འདི་དྲག་སྦེ་འབད་ཞིནམ་ལས་དོ་རུང་བླ་མའི་ཞལ་ལས་མཐུ་ཆེན་ད་འབདན་ཁང་ལས་འདི་ཏེ་འཕྲོ་མཐུད་དེ་སྦེ་འབད་བའི་དུས་ཚོད་རན་ཆི་ཡི་ཟེར། ཏེ་དེ་ལས་བླ་མ་གིས་དེ་སྦེ་གསུངམ་མས་ཟེར། དེའི་སྐབས་སུ་གི་ཡུམ་གྱི་ཞལ་ལས་ད་ང་བཅས་ར་གཉིས་ཆོས་ཐོབ་པའི་གི་ཐབས་ཅིག་འབད་གེ་ཟེར། ཏེ་ཁོང་ར་གཉིས་ནང་ན་ལས་བསྟུན་གྲོས་རྐྱབ། ཏེ་དེ་ལས་ཕྱི་སྒེའུ་ཁུང་འབད་མི་ཅིག་ཏེ་བསྡམས། དེ་གུ་དཔེ་ཆ་ཅིག་དང་ཏེ་དེ་ལས་ཆོས་དཔེ་ཆ་པོ་ཏི་ཁ་ཤས་ཅིག་དེ་ཁར་བཀལ་སྦེ་སྦེ་ཏེ་དེ་ལས་བླ་མའི་གཟིགས་ས་ཅིག་ཁར་སྦེ་ཏེ་རྗེ་བཙུན་གྱི་ཇོ་གཟིགས་བཏབ། ཏེ་ཡུམ་གྱི་སྒོ་གཟིགས་བཏབ་སྦེ་སྦེ་ཏེ་དེ་ལས་ཨ་ནི་སྦེ་ཏེ་འབད་ཡི་ཟེར་མས་ད། དེ་ལས་བླ་མ་གིས་གཟིགས་ཞིནམ་ལས་བདག་མེད་མ་ཁྱེད་གཉིས་ག་ཅི་འབདཝ་ཟེར་གསུངམ་མས་ཟེར། ཏེ་མཐུ་ཆེན་ཁོ་དང་པ་ས་ཐག་རིང་ས་ལས་བླ་མའི་དྲུང་ནང་ལུ་ཆོས་ཞུ་བར་འོངམ་ཨིན་ཟེར། ད་ཆོས་མི་གནང་བའི་ཁར་ལུ་ཏེ་སྲས་མཁར་གྱི་ལཱ་བསྐུལ་ཏེ་སྦེ་ཏེ་བཀའ་བཀྱོན་ནི་ལེ་ཤ་བྱུང་ཡི་ཟེར། ད་ཆོས་མེད་པར་ད་ལྟོ་ར་ཆོས་མ་ཐོབ་ས་ཤི་ནི་ཨིན་པས་ཟེར། ད་དེ་བ་འདི་བླམ་གཞན་ཁར་འཚོལ་ནི་ཨིན་ཟེར་ཏེ་འགྱོ་ནི་ཟེར་འབདཝ་མས། ད་ང་གིས་ཆོས་གནང་ར་གནང་འོང་ཏེ་སྡོད་ཟེར་དེ་སྦེ་བསྒོཝ་ཨིན་ཟེར་ཏེ་བླ་མ་ལུ་དེ་སྦེ་ཞུ་ཡི་ཟེར། ཏེ་ཧ་གོ་ཡི་ཟེར་དེ་སྦེ་གསུངམ་མས་ཟེར་མས་བླ་མ་གིས། ཏེ་དེ་ལས་ཕྱི་ཐོན་བྱོན་སྦེ་སྦེ་ཤུལ་ལུ་རྗེ་བཙུན་བསྟན་རྒྱས་ཀྱིས་བརྡུངས། ཏེ་ཁྱོད་ཧེ་མ་ང་འབད་སར་འོང་མི་སྐབས་སུ་ལུ་ཏེ་ཁྱོད་ར་གིས་ཁྱོད་ཀྱི་ལུས་ངག་ཡིད་གསུམ་ང་ལུ་ཕུལ་ཚར་ཡི་མེན་ན་ཟེར། ད་ལུས་ངག་ང་ར་ལུ་ཕུལ་ཚར་ཡི་གི་ང་ར་ལུ་དབང་ཡི་གི་ལུས་ངག་ཡིད་གསུམ་ང་དུམ་བུ་སྦེ་གཏུབ་སྟེ་འབད་ས་ཅི་རུང་ང་ར་ལུ་དབང་ཚད་ཡོད་ཟེར། ད་ག་དེམ་ཅིག་སྦེ་ཁྱོད་ར་འགྱོ་ནི་ར་ཨིནམ་འདྲཝ་ཅིག་འབད་བ་ཅིན་ངེ་གི་ནང་ལས་ཀྱི་ཕྱི་ཁྱོད་ག་ཅི་སྦེ་འབག་དགོཔ་སྨོ་ཟེར། ཏེ་ཕྱིའི་སྒེའུ་འདི་ཚུ་བསྣམས་སྦེ་སྦེ་ནང་ན་བྱོན་ཚར་ཡི་ཟེར། ཏེ་སེམས་ཕམ་སྐྱོ་ཤས་ཚད་མེད་པ་ཅིག་བྱུང་སྦེ་སྦེ་བུ་ཕུད་རྡོག་ཅིག་ལས་བརྒལ་མེད་པའི་གི་ཨའི་བུ་ཤི་སོང་དོ་བཟུམ་ཅིག་གི་སྡུག་བསྔལ་ཕོག་སྟེ་སྦེ་སྡོད་ཡི་ཟེར། ཏེ་ཡུམ་གྱིས་ད་ཅི་ཁ་ལུ་ཁ་ཚིག་བཟོ་བཟོ་བ་ཡོད། བླམ་དབང་ཤེད་སྦེ་འབད་ནི་འདི་གིས་ཏེ་དོ་རུང་ངུ་ངུ་ར་ནང་ན་ལོག་ཅི་ཟེར་མས་ད། ཏེ་ཡུམ་གྱི་ཞལ་ལས་ཏེ་ད་ང་བཅས་ར་གཉིས་ཏེ་ད་ཐབས་ཅིག་དོ་རུང་འབད་གེ་མནོ། ཏེ་བླ་མས་ད་ཁྱོད་ལུ་ཆོས་མ་གནང་བ་ཐག་ཆོད་ཨིན་པས་ཟེར། ཨིན་ཏེ་འབད་ས་ཅི་རུང་ནམ་ཅིག་ཟེར་གནང་ར་གནང་འོང་ཟེར་དེ་སྦེ་གསུངས་ཡི་ཟེར། ཏེ་དེའི་ཚུན་ཚོད་ཀྱི་ནང་འཁོད་ལུ་ང་གིས་ཐབས་ཅིག་འབད་གེ་ཟེར། ཏེ་ཡུམ་གྱིས་རྡོ་རྗེ་ཕག་མོའི་གི་སྒོམ་ཐབས་ཅིག་གནངམ་མས་ཟེར། ཏེ་ཉམས་མྱོང་འདི་སྐྱེ་མ་ཐུབ་ཟེར་མས། ཨིན་རུང་སེམས་འདི་ལུ་ཕན་ཐོགས་སྦོམ་བྱུང་ཡི་ཟེར། ཏེ་ཡུམ་གྱིས་ཏེ་དེ་ལས་སྐུ་དྲིན་གསབ་ནི་གི་དོན་ལུ་ཡུམ་གྱི་དྲིན་ལན་འཇལ་ནི་གི་དོན་ལུ་ཐ་ན་ཏེ་ནང་ཆུང་ཤོས་ལུ་ཏེ་ཡུམ་ཏེ་བ་བཞོ་ཡི་གི་སྐབས་སུ་ལུ་ཏེ་ཡུམ་གྱི་སྟེགས་སྦེ་ཏེ་མ་དགོཔ་འདི་སྦེ་ཡུམ་དེ་གུ་བཞུགས་བཅུག་སྦེ་སྦེ་ཏེ་བ་དེ་སྦེ་བཞོ་བཅུག། ཡུམ་སྒོ་ཁ་ལུ་ཡོང་འོང་བའི་སྐབས་སུ་ལུ་ཡུམ་གྱི་སྟེགས་སྦེ་ཏེ་དེ་ལས་མ་དགོཔ་འདི་ཡུམ་དེ་གུ་བཞུགས་སྦེ་སྦེ་ཏེ་ཡུམ་གྱི་ཞབས་ཏོག་ཨ་ནི་ཚུན་ཚོད་སྒྲུབ་ཅི་ཟེར། ཏེ་དེ་ལས་དེའི་སྐབས་སུ་ལུ་ད་བླམ་གཞན་ཅིག་འཚོལ་བར་འགྱོ་དགོ་འདྲས་ཟེར་མནོ་བསམ་བཏང་སྡོད་ཅི་ཟེར་མས་ད། ཚེ་གཅིག་ལུས་གཅིག་ལུ་སངས་རྒྱས་ཡི་གི་གདམས་ངག་འདི་བླ་མ་འདི་མ་གཏོགས་ཅིག་གཞན་ལུ་མིན་འདུག། མེདཔ་ཐག་ར་ཆོད་པས། ད་བླ་མ་འདི་ཐུགས་དགྱེས་ཚུགསཔ་ཅིག་སྦེ་ཏེ་གདམས་ངག་ཞུ་སྟེ་སྦེ་སངས་རྒྱས་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་ཚེ་ཕྱི་མ་ངན་སོང་དུ་སྐྱེ་ནི་གི་ལས་མ་གི་དེམ་ཅིག་ང་གིས་བསགས་ཚར་ཡི། ད་ཆོས་ཀྱི་དོན་ལུ་ནཱ་རོ་པའི་དཀའཝ་བཟུམ་ཅིག་སྤྱད་ཞིནམ་ལས་བླ་མ་འདི་ཐུགས་དགྱེས་ཚུགསཔ་ཅིག་སྦེ་བླ་མ་འདི་ལས་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་པའི་གདམས་ངག་འདི་ཐོབ་ཞིནམ་ལས་སྒོམ་སྟེ་སྦེ་ཚེ་འདིར་སངས་རྒྱས་ཐོབ་ཚུགསཔ་ཅིག་འབད་ར་འབད་དགོ་ཟེར་ཏེ་དེ་སྦེ་མནོ་བསམ་བཏང་སྦེ་སྦེ་དོ་རུང་ཏེ་དེ་ལས་ས་དང་རྡོ་འདི་ཚུ་བཀལ་སྦེ་ཁྱམས་དང་བཙན་ཁང་གི་ཏེ་དེ་ལས་ལཱ་གི་འཕྲོ་འདི་ཚུ་འབད་སྦེ་སྦེ་དེ་སྦེ་བཞུགས་ཅི་ཟེར་མས། དེའི་སྐབས་སུ་ལུ་གཞུང་གི་རྔོག་སྟོན་ཆོས་སྐུ་རྡོ་རྗེ་སློབ་མའི་གི་ཚོགས་དང་བཅས་པ་སྦེ་བེའུ་ལེ་ཤ་ཅིག་འབག་སྦེ་སྦེ་དགྱེས་པ་རྡོ་རྗེ་གི་དབང་ཞུ་བར་བྱོན་ཡི་ཟེར། དེ་ལས་ཡུམ་གྱི་ཞལ་ལས་ད་ཁྱིམ་གྱི་ཞབས་ཏོག་དེ་ཅིག་ཕུལ་ཏེ་མ་བཏུབ་པར་ཏེ་ རྒྱུ་ནོར་ལུ་ར་ཐུགས་དགྱེས་པ་ཅིན་ད་ད་འབདན་འབུལ་ཕུལ་ཞིན་ན་སྦེ་ཁྱོད་ལུ་དབང་ཐོབ་ཅི་ར་འབད་གེ་ནོ་ཟེར། ད་ཨ་ནི་ཕུལ་སྦེ་སྦེ་ཁྱོད་ར་ཧེ་མ་ཁྱོད་ར་གིས་ཞུ་ཟེར། མ་གནངམ་འདྲཝ་ཅིག་འབད་བ་ཅིན་ང་གིས་ཞུ་གེ་ཟེར་ཡུམ་གྱིས་ཏེ་མོ་རའི་གི་ཕ་ནོར་ཏེ་གཡུ་མདངས་དམར་ཤེས་ཀྱི་མདངས་ཐོན་ཡོད་མི་གི་གཡུ་ལེགས་ཤོམ་ཅིག་ཡོད་མི་འདི་ཏེ་ཁོ་ལུ་གནང་ཡི་ཟེར། ཏེ་དེ་ཕུལ་སྦེ་སྦེ་ཏེ་དབང་ཞུ་གནང་ཟེར་དབང་གྲལ་ལུ་སྡོད་ཅི་ཟེར་མས་ད། ཏེ་བླ་མ་མར་པ་གིས་གཡུ་འདི་ཕར་ལོག་གཟིགས་ཚུར་ལོག་གཟིགས་སྦེ་སྦེ་མཐུ་ཆེན་འདི་ག་ལས་ཨིནམ་ཟེར་དེ་སྦེ་གསུངམ་མས་ཟེར། ཏེ་ང་ལུ་ཡུམ་གྱིས་གནང་གནངམ་ཨིན་ཟེར་ཞུ་ཅི། ཞལ་འཛུམ་མདངས་ཚར་གཅིག་བསྟན་སྦེ་སྦེ་བདག་མེད་མ་འབོ་སོང་ཟེར་གསུངམ་མས་ཟེར། ཏེ་ཡུམ་སྐུ་མདུན་ལྷོདཔ་ད་ལུ་བདག་མེད་མ་ང་བཅས་ལུ་གཡུ་འདི་ག་ལས་ཨིནམ་ཟེར་གསུངམ་མས་ཟེར། ཏེ་ཡུམ་གྱིས་ཕྱག་ཕུལ་སྦེ་སྦེ་གཡུ་འདི་ང་རའི་གི་ཡབ་ཀྱིས་ཏེ་གནང་གནང་བའི་གི་ཕ་ནོར་ཅིག་ཨིན་ཟེར། དང་པ་ཏེ་ང་ནཱ་མནའམ་སྦེ་འོང་མི་གི་སྐབས་སུ་ལུ་ཏེ་ཕམ་འདི་ཚུ་གིས་བླམ་མཐུ་གཏུམ་དྲགས་ཨིན་པས་ཟེར། ཤུལ་ལས་བཟའ་ཚང་ཁ་བྲལ་རེ་འགྱོ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཁྱོད་ལུ་ཕན་ཐོགས། ཏེ་ག་ལུ་ཡང་མ་སྟོན་པར་ཁྱོད་ར་གིས་བདག་འཛིན་འཐབ་སྦེ་སྦེ་བཞག་ཟེར། ཏེ་ཕ་མ་གིས་བྱིན་ཅི་ཨིན། ང་རའི་ཕ་ནོར་ཨིན་ཟེར། ཏེ་ད་ལན་བུ་འདི་ཏེ་འདི་ཕྱི་འདྲིས་མ་ཚུགས་པར་ཏེ་མ་བཟོད་པར་ཁོ་གིས་ཏེ་དབང་གི་ཡོན་སྦེ་དེ་སྦེ་བྱིན་ཅི་ཨིན་ཟེར། ཏེ་དེ་སྦེ་ཞུ་ཡི་ཟེར་མས། ད་གཡུ་འདི་ཏེ་བླ་མ་གིས་བཞེས་སྦེ་སྦེ་མཐུ་ཆེན་ལུ་དབང་ཅིག་ཐུགས་རྗེས་འཛིན་གནང་ཟེར་ཞུ་ཡི་ཟེར། དེ་ལས་རྗེ་བཙུན་ཁོ་ར་གིས་ཏེ་ད་ཧེ་མ་ལས་དབང་གྲལ་ལས་ཕྱིར་བཏོན་བཏང་བཏང་བའི་གི་སྡུག་ལེ་ཤ་ཅིག་མྱོང་དགོཔ་ཐོན་ཡི་ཟེར། ད་བླ་མ་རྔོག་པ་ད་འཁོར་དང་བཅས་པ་གིས་ངེ་གི་ཞུ་གྲོགས་འབད་དེ་སྦེ་ཏེ་དབང་གསོལཝ་བཏབ་གནང་ཟེར་ཏེ་ཁོང་ལུ་ཡང་ཕྱག་ཕུལ་ཡི་ཟེར། ཏེ་བླམ་མཐུ་གཏུམ་དྲགས་ཡོད་ནི་འདི་གིས་བླམ་རྔོག་པ་འཁོར་བཅས་ཀྱིས་ཏེ་གཞན་ག་ནི་ཡང་ཞུ་མ་ཚུགས་པར་ད་ཨིན་པས་ད་དབང་ཅིག་ཟེར་ཨ་ནེམ་ཅིག་ལས་ཀྱང་ཞུ་མ་ཚུགས་ཟེར། ཏེ་བླ་མའི་ཞལ་ལས་བདག་མེད་མ་གི་འབད་ལུགས་འདི་གིས་གཡུ་ལེགས་ཤོམ་འདི་རོགས་ཀྱི་ལག་པར་ཤོར་སོ་ཡི་ཟེར། ཏེ་གཡུ་འདི་ཁོ་རའི་གི་ཏེ་ཐུགས་འགན་སྦེ་བཏགས་སྦེ་སྦེ་ཏེ་བདག་མེད་མ་ཁྱོད་སེམས་མ་ཆུང་ཟེར། ཁྱོད་རིལ་བུ་ང་ལུ་དབངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་གཡུ་འདི་ང་ལུ་ར་དབངམ་ཨིན་ཟེར། མཐུ་ཆེན་ཁྱོད་ར་ལུ་ནོར་ཡོད་པ་ཅིན་འབག་ཤོག་དབང་བྱིན་གེ་ནོ་ཟེར། གཡུ་ང་རའི་གི་ཨིན་ཟེར་དེ་སྦེ་གསུངམ་མས་ཟེར། ཏེ་ད་ཡུམ་གྱིས་གཡུ་ཕུལ་ཕུལཝ་འབད་ནི་འདི་གིས་ཏེ་དོ་རུང་གསོལཝ་ཅིག་བཏབ་འོང་ཟེར་མནོ་བསམ་བཏང་སྡོད་སྡོད་པ་ར་བླམ་གནམ་མེད་ས་མེད་སྒོམ་ཁྲི་ཡར་བཞེངས་ཏེ་ཕྱིར་ཐོན་བྱོན་སྦེ་སྦེ་ཏེ་ཁྱོད་ཀྱིས་ང་ལུ་ག་ཅི་གི་ཡུས་བདའ་དགོཔ་སྨོ་ཟེར། ཏེ་ང་བཅས་ར་འཇིག་རྟེན་པའི་ཁ་སྐད་ལུ་ག་ཕུ་གནམ་སྲོཝ་དེ་གངས་སྐྱེས་གནམ་ནམ་དེ་ཟེར་སླབ་དོ་ཡོད་དོ་བཟུམ་སྦེ་ཏེ་ག་ཕུ་སྦེ་བརྡབ་གངས་སྐྱེས་སྦེ་ཧོ་ཕར་དྲུད་ཚུར་དྲུད་ཏེ་གནམ་མེད་ས་མེད་ཆབ་ཅིག་གནང་། ཏེ་བླམ་རྔོག་པ་གིས་བར་ན་འཛུལ་ཏེ་སྦེ་ཏེ་བར་མི་འབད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 ་ཡི་ཟེར། དེ་ལས་ཏེ་བླམ་གནམ་མེད་ས་མེད་སྒོམ་ཁྲི་སྦེ་ཏེ་ད་ཁོ་སྡུག་མ་ཐེག་པར་ལྕེབས་ཤི་དགོ་འདྲས་ཟེར་ཏེ་དེ་སྦེ་མནོ་བསམ་བཏང་ཡི་ཟེར། ཏེ་ཡུམ་ཡང་སྤྱན་ཆབ་ལེ་ཤ་ཅིག་བསིལ། ཏེ་མཐུ་ཆེན་ཟེར། སེམས་སྡུག་མ་འབད་ཟེར། ཁྱོད་ལས་ཤ་ཚཝ་ཅིག་དང་ཁྱོད་ལས་སྙིང་ཉེ་བའི་སློབ་མ་ཅིག་མེད་ཟེར། ད་བླམ་གཞན་ལས་ཆོས་ཅིག་ཞུ་ནི་གི་ཨིན་རུང་ར་ཏེ་བླམ་གཞན་དང་མཇལ་བའི་གི་མཐུན་རྐྱེན་ཆོས་ཀྱི་རྒྱགས་སྐལ་འབུལཝ་འདི་ཚུ་ཡང་ང་ར་གིས་བྱིན་འོང་ཟེར་ཏེ་ཁོ་ལུ་སེམས་གསོ་ཨ་ནི་སྦེ་མཛད་གནངམ་མས་ཟེར། ཏེ་ཨ་རྟག་འབད་བ་ཅིན་ཚོགས་འཁོར་ག་ཅི་གནང་སྟེ་འབད་རུང་ཡུམ་ཡང་ཚོགས་འཁོར་ནང་ལུ་བྱོན་དགོ་པས་ཟེར། དེའི་ཚེ་ནུབ་གཅིག་ཏེ་རྗེ་བཙུན་ངུ་སྡོད་དེ་སྦེ་གཅིག་ཁར་ལུ་ཡུམ་ཡང་ཏེ་གཅིག་ཁར་བཤུམ་སྦེ་སྦེ་ཏེ་གཅིག་ཁར་སྡོད་གནང་ཡི་ཟེར། ཏེ་ནངས་པ་བླ་མ་གིས་བླ་མའི་དྲུང་ནང་ཤོག་ཟེར་གསུངམ་མས་ཟེར་མས། ད་ཆོས་ཅིག་གནང་ནི་འདྲས་ཟེར་མནོ་བསམ་བཏང་སྟེ་སྦེ་བྱོན་ཡི་སོང་ཡི་ཟེར། བླ་མའི་ཞལ་ལས་དེ་སྦེ་གསུངམ་མས་ཟེར་མས། མདང་ཕྱི་རུ་ང་གིས་ཁྱོད་ལུ་དབང་མ་བསྐུར་བར་ཁྱོད་སེམས་མ་དགའཝ་མ་འབད་ག། ལོག་ལྟ་མ་སྐྱེ་ག་ཟེར་གསུངམ་མས་ཟེར། ཏེ་བླ་མ་ལུ་ཏེ་དད་པ་ཡང་མ་ལོག་ལོག་ལྟ་ཡང་མ་སྐྱེ། ང་ར་སྡིག་སྒྲིབ་ཆེ་བའི་གི་ལན་ཨིན་པས་ཟེར། ཏེ་བླ་མའི་སྐུ་མདུན་ལུ་ཚར་གཅིག་ངུ་ད་ཡི་ཟེར། ཏེ་ཁྱོད་ངུ་སྟེ་སྦེ་ངེ་གི་གདོང་ཁར་ཡུས་བདའ་མི་དགོ། དེ་བ་འདི་ཕྱིར་ཐོན་སོང་ཟེར་གསུངམ་མས་ཟེར། ཏེ་དོ་རུང་གཉིད་ལོང་ལངས་ཕྱིར་ཐོན་སྦེ་སྦེ་ཏེ་མནོ་བསམ་ཅིག་བཏང་ཡི་ཟེར་མས། ཨའོ་ང་ཧེ་མ་སྡིག་པ་བསགས་སྡོད་པའི་སྐབས་སུ་ལུ་རྒྱགས་སྐལ་འཇམ་ཏོང་ཏོ་སྦེ་ཐོབ་ཅི་ཟེར། ད་ཆོས་འབད་བར་ལྷོདཔ་ད་ལུ་ཏེ་དབང་ཞུ་ནི་གི་དབང་ཡོན་ཅིག་ར་མེད་པས་ཟེར་ཏེ་སེམས་སྡུག་དེ་སྦེ་བྱུང་ཡི་ཟེར། ཏེ་སྡིག་པ་བསགས་སྡོད་པའི་སྐབས་སུ་གི་གསེར་འདི་བཟུམ་ཅིག་གི་ཕྱེད་ཀ་དེ་ཅིག་ཡོད་དེ་འབད་རུང་ད་ ད་རེས་དབང་དང་གདམས་ངག་ཅིག་ཐོབ་ནི་མེད་པས་ཟེར། ད་བླ་མ་འདི་འབུལཝ་མེད་པར་གདམས་ངག་མ་གནངམ་ཐག་ཆོད་ཨིན་པས་ཟེར། ཏེ་གཞན་ཁར་འགྱོ་ཆོས་ཞུ་བར་འགྱོ་སྟེ་འབད་རུང་འབུལཝ་མེད་པར་ཏེ་ཆོས་མི་ཐོབ་ནི་མས་ཟེར། ད་ནོར་མེད་པ་ཅིན་ཆོས་མི་ཐོབ་པས། ད་ཆོས་མེད་པའི་གི་མིའི་ལུས་སྡིག་ས་སྡོདཔ་ལས་འདི་ཡང་ཅིན་མ་ལྕེབས་ཏེ་ར་ཤི་དགོ་ནི་མས་ཟེར། ཏེ་ཡང་ཅིན་མ་མི་ཕྱུགཔོ་ཅིག་གིས་གཡོག་རྐྱབ་ཞིན་ན་ཏེ་རྒྱུ་ཆ་ཅིག་སྒྲུབ་སྟེ་སྦེ་ཏེ་ཆོས་ཞུ་དགོ་ནི་ཨིན་པས་ཟེར། ལས་ངན་པའི་མཐུ་རྐྱབ་སྟེ་སྦེ་ཏེ་ཡུལ་ཕོངས་ར་བྱེད་ནི་འདི་གིས་མ་བཏུབ་པ་མ་གཏོགས་གཞན་གཡུས་ཁ་ཅིག་འགྱོ་ཚུགས་པ་ཅིན་མེན་ཨ་ཡེ་ཕྱི་ཏེ་ཆོས་ཀྱི་རྒྱ་ཅིག་དང་ཡོན་ཅིག་ཐོབ་ཚུགས་ནི་མས་པ་ཟེར། ད་ག་དེ་སྦེ་ཨིན་རུང་ར་ཆོས་འཚོལཝ་ལས་འདི་ནོར་འཚོལ་བ་ཅིག་ར་འགྱོ་དགོ་ནི་མས་ཟེར། ཏེ་བླ་མའི་གི་ནང་ལས་རྒྱགས་སྐལ་ཅིག་འབག་རུང་སྒོར་ཁྲི་གཉིས་ཅིག་ལས་བརྒལ་མི་འོང་ཟེར་མནོ་བསམ་བཏང་སྦེ་སྦེ་ཏེ་ཁོ་རའི་གི་དཔེ་ཆ་འདི་ཚུ་བསྣམས་སྦེ་སྦེ་ཏེ་ཡུམ་ལུ་ཡང་མ་ཞུ་བར་ཏེ་ཕྱིར་ཐོན་སོང་ཡི་ཟེར། ཏེ་ལམ་བདའ་ཡུམ་གྱི་བཀའ་དྲིན་འདི་ཚུ་སེམས་ཁར་དྲན་དྲན་སྦེ་ཏེ་ད་ལྟོ་ལམ་ཅིག་གི་སར་ལྷོད་ཅི་ཟེར་མས་ད། ཏེ་དེ་ཁ་ལས་ལྟོཝ་བཀྱེས་སྦེ་སྦེ་དང་པ་ར་ཕྱེ་ཅིག་ཧང་། དེ་ལས་ཧོད་ཅིག་མྱང་། དེ་ལས་ཆུ་མེ་ཤིང་འདི་ཚུ་ཏེ་དེ་ལས་ཚོད་ཁོ་འཐབ་སྦེ་སྦེ་ཏེ་བཞེས་སྒོ་ཅིག་བཟོ་སྦེ་སྦེ་ཏེ་ཟ་ཡི་ཟེར། ཏེ་ཉིནམ་ཉིནམ་ཕྱེད་ཡོལ་སོ་ཡི་ཟེར་མས་ད། ཏེ་དེ་སྦེ་མནོ་བསམ་ཅིག་བཏངམ་ད་ཝའི་ང་གིས་ལཱ་མ་ཁེལ་དེ་ཅིག་འབད་དེ་སྦེ་བླ་མའི་གི་ཞབས་ཏོག་ཞུ་ཡི་ཟེར། ཏེ་ཕྱེད་ཀ་ཅིག་བླ་མའི་ཞབས་ཏོག་སྦེ་འགྱོ་རུང་ར་ཕྱེད་ཀ་ཅིག་ང་རའི་ལྟོ་རིན་ཨིན་པས་སྨ་རེ། ད་ལྟོ་གི་ལྟོ་ཕོག་ཅིག་འདི་ཟ་བ་ལུ་ཡང་གནམ་མེད་ས་མེད་ལཱ་ཁག་འདུག་ཟེར། ཏེ་ཡུམ་གྱིས་ད་ལྟོ་ཚུན་ཚོད་ང་ལུ་ཏེ་ད་བདག་འཛིན་མཛད་བཞེས་སྒོ་འདི་ཚུ་མ་བཏུབ་བཏུབ་སྦེ་གནང་སྦེ་སྦེ་མཛད་དེ་འབད་རུང་ད་རིས་ང་འོངམ་ད་ལུ་ཏེ་ཡུམ་ལུ་ཏེ་ད་འགྱོ་དོ་ཟེར་མི་ཅིག་ཏེ་ཞུ་མ་ཚུགས་པས་ཟེར། ཏེ་ལོག་ཕར་འགྱོ་དགོ་ན་ཟེར་མནོ་བསམ་བཏང་ཡི་ཟེར། ཨིན་རུང་འགྱོ་མ་ནུམ་ཟེར། ཏེ་ཧོད་འདི་ཚུ་ལོག་ཧོད་མཉམ་མི་འདི་ཚུ་ལོག་ཕར་སྤྲོད་པར་འགྱོཝ་ད་ལུ་མི་རྒན་རྒས་ཅིག་གིས་སླབ་མས་ཟེར་མས། བུ་ཚུ་གཞོནམ་ལཱ་འོང་ར་འདྲཝ་ཅིག་ཨིན་པས་ཟེར། ཏེ་རབ་ཆོས་མི་ཤེས་པོ་ཡང་ཅིན་མ་ཆོས་ཅིག་ཧ། ཏེ་ཆོས་མ་ཤེས་ཏེ་འབད་རུང་རོགས་ཀྱིས་གཡོག་རྐྱབ་པ་ཅིན་ཏེ་ལྟོ་དང་གོས་གཉིས་ཆ་ར་ཐོབ་འོང་ཟེར་དེ་སྦེ་སླབ་མས་ཟེར། ཏེ་ང་གིས་ཆོས་ཤེས་ཟེར་དེ་སྦེ་གསུངས་ཡི་ཟེར་མས་ད། ཏེ་ང་ལྟ་བུ་རྒྱུན་དུ་ཧང་སྡོད་མི་ཅིག་མེན། ཏེ་ང་ཏེ་ཆོས་ར་ཧ་ཤེསཔ་འདྲཝ་ཅིག་འབད་བ་ཅིན་ཉིནམ་ཁ་ཤས་ཅིག་ནང་ངེ་གི་ནང་ཆོས་ཧ་སྡོད་ཤིག། ང་གིས་ཡོན་ནི་ཡང་ལེགས་ཤོམ་སྦེ་ཕུལ་གེ་མནོ་ཟེར་དེ་སྦེ་སླབ་མས་ཟེར། ཏེ་སེམས་དགའ་སྟེ་སྦེ་བཏུབ་ཟེར་སླབ། ཏེ་བརྒྱད་སྟོང་པ་ཅིག་ཧ་ཆུགཔ་མས་ཟེར་མས། ཏེ་བརྒྱད་སྟོང་འདི་ལྷག་སྦེ་སྦེ་སྡོདཔ་ད་བརྒྱད་སྟོང་པ་འདི་ནང་ལུ་འཕགས་པ་རྟག་ཏུ་ངུའི་རྣམ་ཐར་འདི་ཚུ་མཇལ་སྦེ་སྦེ་ཏེ་འཕགས་པ་རྟག་ཏུ་ངུ་ཏེ་ནོར་མེད་པར་ཏེ་ཆོས་ཀྱི་དོན་ལུ་རང་གི་སྲོག་ཡང་བློས་བཏང་། ཏེ་དེ་ལས་དོན་ཧིང་བཏོན་ཏེ་སྦེ་འབད་ནི་གུ་ཐག་བཅད་ཡོད་པའི་གི་རྣམ་ཐར་འདི་ཚུ་མཇལ་སྦེ་སྦེ་འབདཝ་ད་ཝའི་ད་དོན་ཧིང་ར་བཏོན་མི་སྒང་ལས་འདི་ཤི་ནི་ཨིན་པས། ཏེ་འཕགས་པ་རྟག་ཏུ་ངུ་ཡི་གི་རྣམ་ཐར་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་ང་གིས་ཆོས་ཀྱི་དོན་ལུ་དཀའཝ་སྤྱད་མི་འདི་ག་ནི་ཡང་མེན་པས་ཟེར། ཏེ་ད་ལོག་སྟེ་ར་བླ་མ་གིས་ཆོས་ཡང་གནང་ག་མི་ཤེས། མ་གནང་སྟེ་འབད་རུང་ཡུམ་གྱིས་བླམ་གཞན་དང་གཅིག་ཁར་ལུ་མཇལ་ཕྲན་མཇལ་གནང་འབད་དེ་སྦེ་ཏེ་ཆོས་ཞུ་ཡི་གི་ཆ་རོགས་མཛད་གནང་གེ་ཟེར་གསུངས་གསུངསམ་ཨིན་ཟེར་མནོ་བསམ་བཏང་སྟེ་སྦེ་ལོག་ད་རུང་ཕར་འགྱོ་ནི་གི་སྤོབས་པ་བསྐྱེད་ཅི། ཁོ་ཕར་ལས་བྱོན་ཚར་བའི་ཤུལ་ལུ་ཡུམ་གྱིས་བླམ་ལུ་ཞུ་ནུག་ཟེར་མས་ད། ཡབ་ཀྱིས་མ་ཐུབ་པའི་གི་དགྲ་འདི་ཐོན་ཡར་སོ་ཡི་སྨ་རེ། ད་ཐུགས་བདེ་ཏོག་ཏོ་སྦེ་བཞུགས་ཤིག་ཟེར་ཞུ་ཞུཝ་མས་ཟེར་མས། ཏེ་ག་ཟེར་གསུངམ་མས་ཟེར་མས། དགྲ་ལག་པར་ཚུད་ཚུདཔ་བཟུམ་སྦེ་གི་སྡུག་བཏང་མི་མཐུ་ཆེན་མེན་པ་ག་ཡོད་པ་ཏེ་ཟེར་དེ་སྦེ་ཞུ་ཅི། བླམ་ཞལ་ནང་ཐུམ་བཏང་མི་ཤུལ་ལུ་སྤྱན་ཆབ་ཚར་གཅིག་བསིལ་སྦེ་སྦེ་བཀའ་བརྒྱུད་བླ་མ་ཟེར་མཁའ་འགྲོ་ཆོས་སྐྱོང་ཟེར་ངེའི་སྐལ་ལྡན་གྱི་བུ་འདི་བཀུག་ཤོག་ཟེར་དེ་སྦེ་གསུངས་ཡི་ཟེར། ཏེ་དེ་ལས་དབུ་བཏུམས་སྦེ་སྦེ་བཞུགས་ནུག་ཟེར་མས་ད། དེ་ལས་རྗེ་བཙུན་ཡང་ལོག་སྟེ་ཕར་ད་ཏེ་ཡུམ་གྱི་དྲུང་ནང་ལུ་ལྷོད་ཅི་ཟེར། ཡུམ་ལུ་ཕྱག་ཕུལ་སྦེ་སྦེ་འབདཝ་ད་ཡུམ་ཐུགས་དགྱེས་ཏེ་སྦེ་ཏེ་ཁྱོད་ལོག་ཐོན་ནུག་དྲག་དྲག་ཟེར། ཏེ་བླ་མ་གིས་ཁྱོད་ལུ་ཆོས་འདི་གནང་ར་གནང་ནི་ཨིན་མས་ཟེར། ཏེ་ཁྱོད་རྒྱབ་ཐལ་ཡི་གི་ཤུལ་ལུ་ང་གིས་བླ་མ་ལུ་ཞུཝ་ད་བླམ་གིས་སྐལ་ལྡན་གྱི་བུ་བཀུག་ཤོག་ཟེར་དེ་སྦེ་གསུངས། བླམ་སྤྱན་ཆབ་ཡང་བསིལ་ཡི་ཟེར། ད་བླ་མའི་ཐུགས་རྗེ་གིས་ར་ཁྱོད་ལོག་བཀུག་བཀུགཔ་ཨིནམ་འོང་ནི་མས་ཟེར་དེ་སྦེ་གསུངས། རྗེ་བཙུན་གྱི་ཐུགས་དགོངས་ལུ་ད་དེ་ཡང་ཡུམ་གྱིས་ང་ལུ་སེམས་གསོ་སྦེ་ར་གསུངས་མི། ཏེ་བདེན་ར་བདེན་པ་ཅིན་འདི་བླམ་སྤྱན་ཆབ་བསིལ་ལུགས་འདི་དང་སྐལ་ལྡན་ཟེར་གསུངས་ལུགས་འདི་ལྟཝ་ད་ལུ་ཏེ་ང་ཡང་ཏེ་དགའ་ཡི་ཟེར། ཏེ་སེམས་ལུ་དགའ་བ་ཅིག་བྱུང་ཡི་ཟེར། ཨིན་རུང་དབང་དང་གདམས་ངག་མ་གནང་མི་འདི་ལུ་བལྟ་བ་ཅིན་སྐལ་ལྡན་མེན་པ་འདི་ཐག་ར་ཆོད་པས། ད་གཞན་ཁར་འགྱོ་ས་མིན་ནུག། ཆོས་མི་ཐོབ་པས། ད་སྡུག་བཏང་ནི་འདི་ལས་བརྒལ་ཏེ་མིན་འདུག་ཟེར་མནོ་བསམ་བཏང་སྦེ་སྡོད་ཅི་ཨིན་ཟེར། དེའི་སྐབས་སུ་ཡུམ་གྱིས་བླ་མ་ལུ་མཐུ་ཆེན་གྱིས་ང་བཅས་བློས་བཏང་མ་ཚུགས་པར་ལོག་ཐོན་ནུག། ཕྱག་ཕུལ་བར་བཙུགས་དགོ་པས་ཟེར་ཞུཝ་ད་ཏེ་ང་བཅས་བློས་བཏང་མ་ཚུགས་པར་མེན་པར་ཁོ་ར་བློས་བཏང་མ་ཚུགས་པར་འོང་། ཕྱག་ཕུལ་བར་ཕྱག་འཚལ་བར་བཙུགས་རུང་བཙུགས་ཟེར་གསུངས་ཡི་ཟེར། ཏེ་ཕྱག་ཕུལ་བར་བཅར་སྦེ་འབདཝ་ད་བླ་མའི་ཞལ་ལས་མཐུ་ཆེན་རྩབ་རྩུབ་དང་བློ་མ་མང་བར་སྙིང་ལས་ཆོས་ཅིག་ར་དགོ་པ་ཅིན་ཆོས་ཀྱི་དོན་ལུ་སྲོག་ཡང་བཏང་དགོཔ་ཨིན། དོ་རུང་ཁྱིམ་འདི་གུ་ཐོག་གསུམ་བཀལ་དེ་ལས་འབདན་གདམས་ངག་ཡང་བྱིན་གེ། དེ་མེནམ་འདྲཝ་ཅིག་འབད་བ་ཅིན་ངེ་གི་ལྟོ་དྲོན་མ་འདི་མ་གཏོགས་གཅིག་པུ་ལུ་མེད། ཁྱོད་ར་འགྱོ་ས་ཡང་འདུག། སོང་ཤིག་ཟེར་དེ་སྦེ་གསུངམ་མས་ཟེར། ཏེ་ལན་ག་ནི་ཞུ་མ་ཚུགས་པར་ཏེ་ཕྱི་ཁར་ཐོན་སྦེ་ཏེ་དེ་ལས་ཡུམ་ལུ་ཞུ་ཡི་ཟེར་མས། ད་ཨ་མ་ཡང་དྲན་འདྲིས་མ་ཚུགས་ཟེར། བླ་མའི་གི་ཆོས་འདི་ནི་མི་ནང་མ་ཐག་ར་ཆོད་པས་ཟེར། ཁ་ལས་ཏེ་ཁྱིམ་གྱི་ལཱ་འཕྲོ་འདི་ཚར་ཏེ་འབད་ས་ཅིག་རུང་ཏེ་ཆོས་འདི་གནང་པ་ཅིན་འདི་སྡོད་རུང་བཏུབ་པས་པ། ད་ཁྱིམ་གྱི་ལཱ་འཕྲོ་ཚར་ཏེ་འབད་རུང་དེ་གི་རྟིང་ལུ་ཆོས་མ་གནང་མི་ཐག་ཆོད་པས་ཟེར། ད་ང་གཡུས་ཁ་ཅིག་འགྱོ་དགོ་ནི་ཨིན་པས་ཟེར། ཏེ་ཡུམ་ལུ་ཕྱག་ཅིག་ཕུལ་སྦེ་དཔེ་ཆ་འདི་ཏེ་འཐུ་སྦེ་ཏེ་འགྱོ་ནི་གི་གྲ་སྒྲིག་ཅིག་རྐྱབ་ད་ཡུམ་གྱི་ཞལ་ལས་བུ་བདེན་ཟེར། ད་ང་ཧེ་མ་ལས་ཁྱོད་ར་ལུ་ཁས་བླངས་འབད་དོ་བཟུམ་སྦེ་བླམ་ཁོ་ར་གི་བུ་ཆེན་ཡང་ཨིན། གདམས་ངག་ཡང་ཆ་ཚང་སྦེ་ཡོད་པའི་གི་བླམ་རྔོག་པ་ལས་ཆོས་ཐོབ་པའི་གི་ཐབས་ཅིག་འབད་གེ་ཟེར། ཏེ་ཉིནམ་ཁ་ཤས་ཅིག་ཁྱོད་ར་ལཱ་འབད་ཟེར་ཅིག་བཏབ་སྦེ་སྡོད་ཟེར་དེ་སྦེ་གསུངས་གནངམ་མས་ཟེར། དེ་ལས་ཏེ་དགའ་དྲགས་ཏེ་སྦེ་ཏེ་དེ་ལས་ལཱ་འབད་སྦེ་སྡོད་ཅི་ཟེར། དེ་ལས་ཏེ་དུས་ཨ་རྟག་ར་པཎ་ཆེན་ནཱ་རོ་པ་འདི་ཏེ་ཚེས་10་ལུ་ཚོགས་འཁོར་བཏང་དོ་ཡོད་པས་ཟེར་མས། ཏེ་ཨ་ནི་འབད་ནི་འདི་གིས་བླམ་མར་པས་ཏེ་དེ་ལས་ཚེས་10་འདི་ཨ་རྟག་ར་ཏེ་ཚོགས་འཁོར་བཏང་དོ་ཡོད་པས་ཟེར། ཏེ་དེ་ཚེ་འདི་ཡུམ་གྱིས་ཏེ་དེ་ལས་ཆང་བཙོ་ཞིན་ན་ཆང་གར་ལ་འབྲིང་གསུམ་སྦེ་བཟོ། ཏེ་དེ་ལས་ཆང་ནང་ལས་ཆང་དཀར་དྲགས་སྦེ་ཏེ་དེ་ལས་བཙགས་ཞིན་ན་ཏེ་ཆང་གི་ཕུད་འདི་ཏེ་གྲྭ་པ་ཚུ་ལུ་བསྐྱལ་ཏེ་སྦེ་བླམ་ལུ་ལོག་ཅི་ལོག་ཅི་ར་དྲང་བཅུག། ཡུམ་མོ་ར་གིས་དྲང་། ཏེ་མཐུ་ཆེན་གྱིས་དྲང་སྦེ་ཏེ་ཆང་དཀར་དྲགས་འདི་བླམ་ལུ་དྲང་། དེ་ལས་འབྲིང་པོ་འདི་གྲྭ་པ་འདི་ཚུ་ལུ་བྱིན། ཏེ་དེ་ལས་ཧ་སི་སི་འདི་ཡུམ་མོ་ར་ཡང་ཨ་ནི་སྦེ་ཞལ་རས་བཀལ་སྦེ་ཐུགས་གཟིགས་བཏབ་བཞུགསཔ་མས་ཟེར། ཏེ་རྗེ་བཙུན་གྱིས་ཁོ་ཡང་ཨ་ནི་སྦེ་ཡུམ་བཟུམ་སྦེ་ཐུགས་གཟིགས་ཅིག་རྐྱབ་སྦེ་སྡོད་ཅི་ཟེར། ཏེ་ཡུདཔ་ཅིག་ཁ་ལས་ཏེ་ཆང་གིས་བཟི། བླ་མ་དང་གྲྭ་པ་ག་ར་ཆང་གིས་བཟི་སྟེ་དེ་ལས་འགྱེལ་སོ་ཡི་ཟེར་མས། དེ་ལས་ཡུམ་གྱིས་གཟིམ་ཁང་ནང་བྱོན་ཞིན་ན་བླ་མའི་ཕྱག་རྟགས་འདི་ཨརཝ་བརྐུ། ནཱ་རོ་པའི་གི་སྐུ་རྒྱན་དང་ཐུགས་དམ་པདྨ་རཱ་ག་འདི་འཐུ། ཏེ་དེ་ལས་བླ་མའི་བཀའ་ཤོག་རྫུན་པ་ཅིག་ཧེ་མ་ལས་ཡུམ་མོ་ར་གིས་བྲིས་བཞག་ནུག་ཟེར་མས། ཏེ་དེ་བླ་མའི་གི་ཕྱག་དམ་རྐྱབ་སྟེ་སྦེ་བླ་མའི་མནའམ་བཟུམ་སྦེ་བཟོ། རྟེན་འདི་ཚུ་ག་ར་ན་བཟའ་ནང་སྤུར་ཐིའུ་རྐྱབ་སྦེ་ཏེ་དེ་ལས་ཁོ་ལུ་གནང་ཡི་ཟེར། ཏེ་ཡུམ་གྱི་ཞལ་ལས་འདི་ཚུ་ག་ར་བླ་མ་གིས་གནང་བཏང་བཏངམ་ཨིནམ་བཟོ་སྦེ་བླམ་རྔོག་པ་ལུ་ཕུལ་ཞིན་ན་བླམ་རྔོག་པའི་སྐུ་མདུན་བཏངམ་མས་ཟེར་མས། ཏེ་བླམ་རྔོག་པ་ལུ་བློ་གཏད་དེ་སྦེ་བྱོན་ཡི་ཟེར། དེ་ལས་རྗེ་བཙུན་སྐུ་རྒྱབ་ཐལ་ཏེ་སྦེ་ཉིནམ་གཉིས་དེ་ཅིག་ལངམ་ད་ཡུམ་ལུ་བླ་མ་གིས་མཐུ་ཆེན་ག་ཅི་འབད་དོ་ཟེར་གསུངས་ཡི་ཟེར། ཏེ་ཁོ་ཡར་སོ་ཡི་ཟེར་ཞུ་ཡི་ཟེར་མས། ཏེ་ག་ཏེ་སོང་ཡི་ཟེར་གསུངམ་མས། ཁོ་ཁྱིམ་གྱི་ལཱ་ཨ་ནེམ་ཅིག་འབད་རུང་ཆོས་མི་གནང་མས། ཏེ་སྒོམ་ཁྲིད་ཞབས་ཕྱི་ར་གནང་སྡོདཔ་མས། ད་ཁོ་བླམ་གཞན་ཁར་འཚོལ་ཡི་ཟེར་ཡར་སོ་ཡི་ཟེར་ཞུ་ནུག། དེ་ལས་ཡབ་ལུ་ཞུ་སྟེ་འབད་རུང་ར་ཏེ་ཐུགས་གཙིགས་ཏེ་སྦེ་ཕྱག་ཕྱི་གནང་ནི་ཅིག་ལས་བརྒལ་མི་འོང་། འདི་ཤེས་ནུག་ཞུ་ཡང་མ་ཚུགས། ཏེ་ང་གིས་སྡོད་ཟེར་ག་དེ་སྦེ་སླབ་རུང་ཁོ་གིས་སྡོད་མ་བཏུབ་ཟེར་ཞུ་ཅི། བླམ་ཞལ་ནང་ཐུམ་དང་ཡུདཔ་ཐེངས་ཅིག་བཞུགས་སྦེ་ཏེ་ནམ་སོང་ཡི་ཟེར་གསུངམ་མས། ཏེ་ཁ་ཙ་ལས་ཡར་སོ་ཡི་ཟེར་ཞུ་ན་ཡུདཔ་ཐེངས་ཅིག་ཨ་ནི་སྦེ་དགོངས་པ་ལུ་བཞུགས་ཞིན་ན་ད་ལས་ངེ་གི་བུ་འདི་ཐག་རིངམ་ར་མ་སོང་མས་ཟེར་དེ་སྦེ་གསུངམ་མས་ཟེར། དེ་ལས་རྗེ་བཙུན་གྱིས་གསུངམ་མས། ད་དེའི་སྐབས་སུ་ང་ཡང་གཞུང་གི་རི་བོ་ཁྱུང་ལྡིང་ལུ་ལྷོད་ཅི་ཟེར། བླམ་རྔོག་པ་གྲྭ་པ་ལེ་ཤ་ཅིག་ལུ་རྒྱུས་བཏང་ནི་ཤེས་སྦེ་ཏེ་ཆོས་ཀྱི་ཆོས་མཚམས་ཡང་འཆད་པ་པོ་ང་། ཆོས་ཀྱང་ང་། རང་གི་འཚོ་རྟེན་ཉན་པ་ང་། འཇིག་རྟེན་སྟོན་པ་བསྒྲུབ་བྱ་ང་། འཇིག་རྟེན་འདས་པ་ང་། ལྷན་ཅིག་སྐྱེས་དགའི་རང་བཞིན་ང་ཟེར་མི་འདི་གུ་ཆོས་མཚམས་དེ་གུ་ལྷོད་སྡོད་ནུག་ཟེར། ཏེ་རྗེ་བཙུན་གྱིས་ཐག་རིང་ས་ལས་འབད་ཞིན་ན་ཏེ་ཕྱག་ཅིག་ཕུལ་ཕུལཝ་ཨིན་ཟེར། ཏེ་བླ་མའི་དབུ་ཞྭ་ཕུད་སྦེ་ཕྱག་ལེན་མཛད་གནངམ་མས་ཟེར། ཕ་ཡི་འདི་བླམ་མར་པའི་གི་སློབ་བརྒྱུད་ཀྱི་ཕྱག་འཚལ་ལུགས་ཅིག་ཨིན་པས་ཟེར་དེ་སྦེ་གསུངས་གནང་ནུག་ཟེར། ཆོས་མཚམས་ཀྱི་རྟེན་འབྲེལ་ཡང་ལེགས་ཅི་ཟེར། ད་ཕར་ལས་ཚུར་ཕྱག་ཕུལ་མི་འདི་མ་འོངས་པ་ན་ཆོས་ཀུན་གྱི་བདག་པོར་འོང་ནི་གི་རྟེན་འབྲེལ་ཅིག་འདུག་ཟེར། ག་ཨིན་ན་དྲིས་སོང་ཟེར་གྲྭ་པ་ཅིག་བཏང་ནུག་ཟེར། ཏེ་གྲྭ་པ་འདི་ཕར་འོང་སྟེ་དེ་ལས་ཐོས་པ་དགའ་ཨིནམ་ངོ་ཤེས་སྦེ་ཁྱོད་ག་དེམ་ཅིག་སྦེ་ནཱ་བྱོནམ་སྨོ་ཟེར་དྲིས་ནུག་ཟེར་མས། ད་བླམ་མར་པ་ཐུགས་ཁྲལ་ཆེ་སྟེ་སྦེ་ཏེ་ཆོས་གསུང་ལོང་མིན་འདུག། དེ་འབད་ནི་དེ་གིས་ནཱ་ཆོས་ཞུ་བར་བཏང་བཏངམ་ཨིན། ཏེ་བླ་མའི་གི་ཕྱག་རྟགས་དང་ནཱ་རོ་པའི་སྐུ་རྒྱན་ ཐུགས་དམ་པདྨ་རཱ་ག་འདི་ཚུ་ཡང་གནང་སྟེ་སྦེ་ཡོད་ཟེར་གྲྭ་པ་འདི་ལུ་དེ་སྦེ་སླབ་ན། གྲྭ་པ་འདི་གིས་བླ་མའི་དྲུང་ནང་སོང་སྦེ་སྦེ་ཨའུ་མཐུ་ཆེན་ཨིན་པས་ཟེར། ཏེ་ཁོ་ལོ་རྒྱུས་འདི་ཚུ་ག་ར་ཕར་ཞུ་སྦེ་འབདཝ་ད་བླམ་ཐུགས་མཉེས་ཏེ་སྦེ་ངེའི་གདན་ས་ལུ་ཇོ་བོ་ནཱ་རོ་པའི་སྐུ་རྒྱན་དང་ཐུགས་དམ་འོང་བ་འདི་ཨུ་དུམ་ཝ་རའི་མེ་ཏོག་ལས་དཀོན་དྲགས་ཨིན་ཟེར། ངོ་མཚར་ཆེ་ཟེར། ད་དེ་སྦེ་མི་བཏུབ། བསུ་བ་འབད་ཞུ་དགོ་ཟེར། ཏེ་ཁོ་ར་ཕར་ར་སྡོད་ཟེར་སླབ་ཤིག་ཟེར། ཏེ་དེ་ལས་དེའི་སྐབས་སུ་ལུ་ད་ཆོས་ཀྱི་མཚམས་འདི་ཏེ་ལེགས་ཤོམ་ཅིག་གུ་སོང་ཡི། ད་རེས་ཀྱི་ཆོས་ཐུན་འདི་གུ་བཞག་གེ་ཟེར། ཏེ་གྲྭ་པ་འདི་ཚུ་སོང་། གདུགས་རྒྱལ་མཚན་རོལ་ཆ་འདི་ཚུ་འབག་ཤོག་ཟེར་གསུངས་སྦེ་སྦེ། ཏེ་དེའི་སྐབས་སུ་ལུ་རྗེ་བཙུན་ཡང་ཕར་ཕྱག་འཚལ་ས་གི་སྒང་འདི་གུ་ར་སྡོད་ཅི་ཟེར། ཏེ་ཤུལ་ལས་སྒང་དེ་ལུ་ཡང་ཕྱག་མཚན་སྒང་ཟེར་དེ་སྦེ་གྲགས་ཅི་ཟེར། ཏེ་ཡུདཔ་ཐེངས་ཅིག་ནང་འབདཝ་ད་གྲྭ་པ་འདི་ཚུ་གིས་ཏེ་གདུགས་རྒྱལ་མཚན་རོལ་ཆ་བསམ་གྱིས་མི་ཁྱབ་པ་ཁྱེར་འོང་། ཏེ་སེར་སྦྲེང་གི་བསུ་བ་འབད་དེ་སྦེ་གཟིམ་ཁང་ནང་ཞུ་ཡི་ཟེར། དེ་ལས་ཕར་ལྷོདཔ་ད་ཏེ་ཕྱག་ཕུལ་ཏེ་སྦེ་ཕྱག་རྟེན་ཚུ་ཕུལཝ་ད་ལུ་ཏེ་སྤྱན་ཆབ་བསིལ་དབུ་ཐོག་ཏུ་བཞག་སྟེ་སྦེ་བྱིན་རླབས་ཞུ། ཏེ་རྟེན་འདི་ཚུ་ལུ་མཆོད་པ་ལེ་ཤ་ཅིག་བཤམས་བཞག་སྦེ་སྦེ་ཏེ་བླ་མའི་གི་ཕྱག་རྟགས་འདི་བཤུབས་ཏེ་སྦེ་ཡི་གུ་འདི་ལྷག་བལྟཝ་ད་ཏེ་རྔོག་ཆོས་སྐུ་རྡོ་རྗེ་ཁྱོད་ཀྱིས་འབད་དགོཔ་འདི་ང་མཚམས་དམ་པོ་ཅིག་འབད་མཐུ་ཆེན་ལུ་ང་གིས་ཆོས་བཤད་ལོང་མིན་འདུག་ཟེར། ཁོང་ཆོས་ཞུ་བར་བཏང་སྟེ་སྦེ་ཡོད། དབང་བསྐུར་གདམས་ངག་འདི་ཚུ་སྟོན་ཤིག་ཟེར། ཁོ་ལུ་ཆོས་གནང་ཆོག་པའི་གི་ཏེ་རྟགས་སྦེ་ཏེ་ནཱ་རོ་པའི་སྐུ་རྒྱན་ཐུགས་དམ་པདྨ་རཱ་ག་འདི་ཚུ་ཡང་ཁྱོད་ལུ་བསྐྱལ་ཡོད་ཟེར། ཏེ་ཨ་ནི་སྦེ་བྲིས་ཏེ་འདུག་ཟེར་མས། ཏེ་བླམ་རྔོག་པའི་གི་ཞལ་ལས་ད་བླ་མའི་གི་བཀའ་ཨིན་པས། དབང་དང་གདམས་ངག་འདི་ཚུ་ཡང་ང་བྱིན་འོང་ཟེར། ཏེ་ང་ཧེ་མ་ལས་ར་ཁྱོད་འབོ་བར་བཏང་དགོ་པས་མནོ་སྡོད་དེ་ཨིན་ཟེར། ང་ལུ་ཁམས་དང་དྭགས་ཀོང་ལས་གྲྭ་པ་ལེ་ཤ་ཅིག་ནཱ་ཆོས་ཞུ་བར་འོང་ནི་ཡོད་ཟེར། ཏེ་མར་ལས་དོལ་གྱི་ཡར་ལས་ཏེ་མར་གྱི་མི་ངན་འདི་ཚུ་གིས་ངེ་གི་ཆོས་ཞུ་བར་འོང་མི་འདི་ཚུ་གི་རྒྱགས་སྐལ་འདི་ཚུ་འཕྲོག་བཅོམ་འབད་དེ་སྦེ་ཏེ་ཁོང་གིས་བང་ཆེན་སོང་སྟེ་ར་སྡོད་ཡི་ཟེར། ད་ཨ་མི་ཁ་ལུ་སེརཝ་ཅིག་ཕོག་དགོ་པས་ཟེར། དེ་ལས་མེན་ཏེ་དབང་དང་གདམས་ངག་བྱིན་གེ་ཟེར་གསུངམ་མས་ཟེར། དོ་རུང་རྗེ་བཙུན་ཐུགས་རྗེ་གནང་ཡི་ཟེར་མས། ཝའི་ང་ལས་ངན་པའི་གི་མི་ཏེ་འོང་ནི་འདི་ཆོས་ཀྱི་དོན་ལུ་འོངམ་ལུ་ཏེ་འབད་ནི་འདི་སྡིག་པའི་ལཱ་ཅིག་ར་ཨིན་པས་ཟེར། ཏེ་ཨིན་དེ་འབད་རུང་ད་སེརཝ་འདི་བླ་མའི་བཀའ་བཟུམ་སྦེ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་བླ་མའི་བཀའ་བཅག་ཆོས་ཡང་མི་ཐོབ་ནི་ཨིན་པས་ཟེར། ད་སེརཝ་མ་བཏངམ་ཡང་ཐབས་མིན་འདུག་ཟེར་ཏེ་དེ་སྦེ་ཐུགས་རྗེ་གནང་ཡི་ཟེར། རྫས་འདི་ཚུ་བསགས། སྔགས་འདི་གིས་བྲབ་སྦེ་སྦེ་ཏེ་ཐུན་རྫས་འདི་ཚུ་འབག་སྦེ་སྦེ་ཏེ་དེ་ལས་སེརཝ་ཕབ་ནི་འབདཝ་ཅིག་ཏེ་ཨམ་རྒན་རྒས་ཅིག་ཆརཔ་བཀྱེས་ཏེ་སྦེ་ཏེ་རྗེ་བཙུན་གྱི་བྲག་ཕུག་ནང་ལུ་འོང་ཡི་ཟེར། ཏེ་དེའི་སྐབས་སུ་ལུ་རྗེ་བཙུན་གྱིས་སེརཝ་ཕབ་ནང་ལུ་གློག་འཁྱུག་འབྲུག་ལྡིར་སྤྲིན་བསྡུས་སྦེ་སྦེ་སེརཝ་རྡོག་པོ་རེ་རེ་གཉིས་གཉིས་ཕུལཝ་ད་ལུ་ཨམ་རྒན་རྒས་འདི་གིས་ངེ་གི་ལོ་ཐོག་བཅོམ་ད་པ་ཅིན་ང་ག་ཅི་ཟ་ནི་ཟེར་གནམ་མེད་ས་མེད་ངུ་སྟེ་སྡོདཔ་ད་ཏེ་རྗེ་བཙུན་གྱིས་ད་ཁྱོད་ཀྱི་ཞིང་འདི་ག་དེ་བཟུམ་ཅིག་ཡོདཔ་སྨོ་རི་མོ་བྲིས་ཤིག་ཟེར་འབདཝ་ད་ཨམ་འདི་གིས་ཞིང་གྲུ་གསུམ་འབད་ཞིན་ན་ཏེ་རིམ་ཅིག་རི་མོ་བྲིས་བྱིན་ཏེ་ཟེར། ཏེ་སེརཝ་གིས་བཅོམ་མ་ཚུགས་པའི་གི་ལྟ་སྟངས་ཅིག་འབད་སྦེ་སྦེ་ཏེ་ལོག་སེརཝ་ཏེ་ཕྱེ་སྦེ་སྦེ་ལྟ་བར་སོངམ་ད་ལུ་ཏེ་ཨམ་འདི་གི་ཞིང་འདི་ཏེ་སེརཝ་གིས་མ་བཅོམ་པར་དེ་སྦེ་སྡོད་ནུག་ཟེར། ཤུལ་ལས་གཡུས་དེ་ཁ་ལུ་སེརཝ་བཅད་ནི་གི་དོན་ལུ་ཁྲལ་བསྡུ་བའི་སྐབས་སུ་ལུ་ཏེ་ཨམ་འདི་གི་ཞིང་འདི་ཁྲལ་སྤྲོད་མ་དགོ་པས་ཟེར། སེརཝ་བཅད་ནི་གི་ཁྲལ་སྤྲོད་མ་དགོ་པས། སེརཝ་ག་དེ་ཅིག་བབས་རུང་ཨམ་འདི་གི་ཞིང་ལུ་གནོད་མ་ཚུགས་པས་ཟེར། དེ་ལས་མར་ལས་ཡར་ལྟ་ལོག་འོངམ་ད་ནོར་རྫིཔ་རྒན་རྒས་ཅིག་དང་བུ་ཚུ་ཅིག་དང་ཕྱད་མས་ཟེར། ད་བླམ་རྔོག་པའི་གི་གྲྭ་པ་འདི་ཚུ་མ་བཅོམ་ཟེར་སླབ་སྨ་རེ། བཅོམ་པ་ཅིན་ཤུལ་ལས་སེརཝ་ཨ་ནི་བཟུམ་ཕོག་འོང་ཟེར་སླབ་ཤིག་ཟེར་ཁ་འཐེན་བཏང་སྦེ་སྦེ་ཏེ་ཤུལ་ལས་གཡུས་དེ་ཁ་གི་མི་འདི་ཚུ་གིས་བླམ་རྔོག་པ་ལུ་གུས་བཏུད་ཞུ་སྟེ་སྦེ་བླམ་རྔོག་པའི་གི་སྦྱིན་བདག་སྦེ་བླམ་རྔོག་པ་ལུ་ཞབས་ཏོག་ཞུ་སྦེ་སྦེ་ཏེ་ཨ་ནི་སྦེ་བྱུང་ཡི། ཏེ་བླ་མ་ལུ་ཕན་ཐོགས་ཅི་ཟེར་མས། ད་མར་ལས་འོང་མི་གི་ཤུལ་ཁ་ལུ་ཏེ་དེ་ལས་སེརཝ་གིས་བསད་བསད་པའི་གི་བྱ་བྱི་ཅུང་ཤི་ཤུ་ལེ་ཤ་ཅིག་གི་རོ་ག་ར་སྒྲོམ་སྟེ་དེ་ལས་རས་ཅིག་ནང་ལུ་བསྡམས་སྦེ་སྦེ་ཏེ་དེ་ལས་བླ་མའི་གི་དྲུང་ནང་ལུ་ཏེ་བྱ་དང་བྱི་ཅུང་གི་རོ་འདི་ཚུ་ག་ར་སྤུངས་སྦེ་སྦེ་བླ་མ་རིན་པོ་ཆེ་ཟེར་ང་དམ་པའི་ཆོས་ཀྱི་དོན་ལུ་འོངམ་ཨིན་ཟེར། སྡིག་པ་མ་ཁུག་སྟེ་བསགས་ད་ཡི་ཟེར། ད་སྡིག་ཅན་གྱི་མི་ང་ལུ་ཐུགས་རྗེས་གཟིགས་གནང་ཟེར་ཏེ་དེ་ལས་ངུ་ཡི་ཟེར་མས། ད་བླ་མའི་གི་ཞལ་ལས་ཨའུ་མཐུ་ཆེན་ཟེར། དེ་ཚུན་ཚོད་འདྲོག་མི་དགོ་ཟེར། ང་བཅས་ནཱ་རོ་མཻ་ཏྲི་པའི་བརྒྱུད་པ་ལུ་སྡིག་པོ་ཆེ་བཙན་ཐབས་ཀྱིས་སངས་རྒྱས་ནི་གི་གདམས་ངག་ཡོད་ཟེར། བྱ་བརྒྱ་འུར་རྡོ་གཅིག་གིས་ཏེ་ཕུད་དེ་སྦེ་ཏེ་བདའ་ཚུགས་པའི་གི་གདམས་ངག་ཡོད་ཟེར། ཏེ་ད་ལས་སེརཝ་གིས་བསད་མི་གི་སེམས་ཅན་འདི་ཚུ་ག་ར་མ་འོངས་པ་ན་ཁྱོད་མངོན་པར་རྫོགས་པར་སངས་རྒྱས་པའི་སྐབས་སུ་ཁྱོད་ཀྱི་འཁོར་གྱི་ཐོག་མ་སྦེ་སྐྱེ་འོང་ཟེར། དེ་ཚུན་ཚོད་ཀྱི་ནང་འཁོད་ལུ་ཁོང་ཆ་ཁྱབ་ངན་སོང་གསུམ་ལུ་མ་འགྱོ་ང་ར་གིས་ཏེ་དེ་ལས་ཁག་ཐེག་ཟེར། ཁྱོད་ཡིད་མ་ཆེས་འདྲཝ་ཅིག་འབད་བ་ཅིན་ཨ་ནི་སྦེ་ཨིན་ཟེར། ཡུདཔ་ཐེངས་ཅིག་ཐུགས་དམ་ཏིང་ངེ་འཛིན་ལུ་བཞུགས་ཅི། ཏེ་སེ་གོལ་ཐལ་མོ་ཅིག་གཏོགས་ཅི། ཏེ་དེ་ལས་རོ་འདི་ཚུ་ག་ར་ཡར་ལོང་མི་ཤུལ་ལུ་ཏེ་དེ་ལས་བྱ་འདི་ཚུ་ནམ་མཁར་འཕུར། བྱིའུ་འདི་ཚུ་ས་ཁར་འཛུལ་སྦེ་སྦེ་ཏེ་རང་རང་སོ་སོའི་གནས་སུ་དེ་སྦེ་འགྱོཝ་མས་ཟེར། ཨའོ་བླ་མ་སངས་རྒྱས་སྐུ་དངོས་ཨིན་པས་ཟེར་ཏེ་བླ་མ་དང་གདམས་ངག་ལུ་ཡིད་ཆེས་ཟེརཝ་མས། ཁོང་ལུ་བརྟེན་ཏེ་སྦེ་ཏེ་སེམས་ཅན་ལེ་ཤ་ཅིག་ཤི་རུང་ཡང་ཏེ་ཚིག་ནི་ཨིན་པས་དགའ་ནི་ཨིན་པས་ཟེར་མནོ་བསམ་དེ་སྦེ་བཏང་ཡི་ཟེརཝ་མས། དེ་ལས་བླ་མ་རྔོག་པ་གིས་མཐུ་ཆེན་དགྱེས་པ་རྡོ་རྗེའི་དཀྱིལ་འཁོར་དུ་བཅུག་སྟེ་སྦེ་དབང་བསྐུར། གདམས་ངག་གནང་ཞིནམ་ལས་བླ་མའི་གདན་ས་མཐོང་བའི་གྲོགས་ལྡན་ཟེར་བའི་གི་དགོན་པ་ཅིག་ནང་ལུ་ཁ་ལྷོ་ཁ་ཐུག་འགྱོ་བའི་གི་བྲག་ཕུག་ཅིག་ནང་ལུ་ཏེ་བླ་མས་གནང་མི་གི་ཆོས་འདི་ཚུ་ཡེངས་མེད་སྦེ་སྒོམ་སྡོད་ཅི་ཟེར། ཏེ་མར་པའི་གི་བཀའ་མ་དྲིས་ནི་འདི་གིས་ཏེ་ཉམས་མྱོང་ཡང་ག་ནི་སྐྱེ་མ་བཏུབ་པས་ཟེར་མས། ཚར་གཅིག་འབདཝ་ད་བླམ་རྔོག་པ་བྱོན་སྦེ་སྦེ་ཨའུ་མཐུ་ཆེན་རྟགས་ཅིག་བྱུང་ཡི་ག་ཟེར་གསུངམ་མས་ཟེར། ཏེ་མ་བྱུང་ཟེར་ཞུཝ་ད་ལུ་ག་ཅི་ན་ངེའི་བརྒྱུད་པ་འདི་ལུ་དམ་ཚིག་གི་སྲིད་མེད་པ་ཅིན་ཉམས་རྟོགས་ཀྱི་ཡོན་ཏན་འདི་ཚ་ངེས་བཏོན་ཏེ་ར་སྐྱེཝ་ཨིན། ཁྱོད་ང་ལུ་དད་པ་སྐྱེས་ཏེ་སྦེ་འོང་ཅི། བླ་མའི་གི་བཀའ་མ་དྲི་བ་ཅིན་བླ་མའི་ཕྱག་རྟགས་ཡང་མི་གནང་སྨོ། ག་དེ་སྦེ་སྙིང་རུས་སྙིང་རུས་བསྐྱེད་དེ་སྦེ་སྒོམ་ཤིག་ཟེར་དེ་སྦེ་གསུངམ་མས་ཟེར། ཏེ་དེའི་སྐབས་སུ་ལུ་ཏེ་བ་སྤུ་ཅིག་ཟིང་སྦེ་སྦེ་ཏེ་འདྲོག་ཅི་ཟེརཝ་མས། ད་ཕྲང་སྟེ་སྦེ་ཞུ་ད་དགོངས་ཏེ་ཟེར་མནོ་རུང་ཞུ་ཡང་མ་ནུམ་ཟེར། ཏེ་བླ་མ་མར་པའི་གི་ཐུགས་ཟིན་ཅི་སྟེ་འབད་ར་ཏེ་སྙིང་རུས་བསྐྱེད་དེ་སྦེ་སྒོམ་སྦེ་སྦེ་སྡོད་ཅི་ཟེརཝ་མས། ཏེ་དེའི་སྐབས་སུ་ལུ་བླ་མ་མར་པ་གིས་སྲས་མཁར་གྱི་ལཱ་གི་ལཱ་འཕྲོ་འདི་ཚུ་མཇུག་བསྡུ། དེ་ལས་ཕར་ལས་ཚུར་བླམ་རྔོག་པ་འབད་ས་ལུ་ཡི་གུ་ཅིག་བསྐྱལ་ནུག་ཟེར། ཏེ་ངེ་གི་སྲས་མཁར་འདི་ལུ་འཇམ་ཐོག་བཀལ་ཏེ་སྦེ་ཏེ་གསེར་ཐོག་བཀལ་མཇུག་བསྡུ་ནི་ཨིན་ཟེར། ད་ཁྱེད་ར་ཏེ་འཇམ་ཐོག་དང་གསེར་ཐོག་གི་དོན་ལུ་ཏེ་འབུལ་ག་ཡོདཔ་ཅིག་ཏེ་ཕར་ལས་ཚུར་ཧེ་མ་བསྐྱལ་བཏང་ད་ཟེར། ཏེ་དེ་ལས་ཤུལ་མ་ལུ་ཏེ་ཁྱིམ་གྲུབ་པའི་གི་ཏེ་དེ་ལས་རབ་གནས་སྲས་མདོ་སྡེ་འབུམ་གྱི་ཆེ་འདོན་འདི་ཚུ་གཅིག་ཁར་སྦེ་འབད་ནི་ཨིན་ཟེར། དེའི་སྐབས་སུ་ཁྱོད་ར་ཡང་ཤོག་ཟེར། ཏེ་ངེ་གི་མི་ངན་འདི་ཕར་ཁྱོད་སྡོད་ས་འདུག། དེའི་སྐབས་སུ་ཁོ་ཡང་འཁྱིད་ཤོག་ཟེར་ཨ་ནི་སྦེ་བྲིས་གནང་ནུག་ཟེར། ཏེ་བླམ་རྔོག་པ་གིས་ཐོས་པ་དགའ་བའི་བུ་གུ་གཙོ་བྱོན་སྦེ་སྦེ་ཡི་གུ་འདི་བསྟན་སྦེ་སྦེ་ཏེ་ང་ལུ་ཕྱག་རྟགས་འདི་གནང་ཡི། མི་ངན་ཟེར་གསུང་ལུགས་ལུ་བལྟ་བ་ཅིན་བླ་མའི་བཀའ་ར་འདི་མ་འཁྲུལ་འོང་མས་ས་ཟེར་གསུངམ་མས་ཟེར། དེ་ལས་ཕྲང་སྟེ་ཞུ་ཡི་ཟེརཝ་མས། ང་ལུ་བླ་མའི་བཀའ་དངོས་འདི་མེད། ཕྱག་རྟགས་རྟེན་དང་བཅསཔ་འདི་ཡུམ་གྱིས་གནང་གནངམ་ཅིག་ཨིན། ང་ནཱ་ཡུམ་གྱིས་བཏང་བཏངམ་ཨིན་ཟེར་ཞུ་ན། ཏེ་བླམ་རྔོག་པ་གིས་ཨེ་ཨེ་ཟེར་གསུངས་སྦེ་ཨའོ་ང་བཅས་གཉིས་ཆ་ད་དོན་མེད་ཀྱི་ལཱ་ཅིག་འབད་ད་འདུག་ཟེར། ད་བླ་མའི་བཀའ་མ་འཁྲུལ་འདྲཝ་ཅིག་འབད་བ་ཅིན་ཡོན་ཏན་རྒྱུད་ལུ་སྐྱེ་བའི་གི་ཐབས་རྩ་ལས་ར་མེད་ཟེར། ད་བླ་མ་གིས་ཕར་ལས་ཚུར་ཁྱོད་ར་འཁྱིད་ཤོག་ཟེར་དེ་སྦེ་གསུངས་གནང་ནུག། ཏེ་འགྱོ་ན་མི་འགྱོ་ན་ཟེར་དེ་སྦེ་གསུངམ་མས་ཟེར་མས། ད་ང་ག་དེ་སྦེ་ཨིན་རུང་ཕྱག་ཞུ་འཁྱིད་ནི་ཡོདཔ་ཅིག་ཟེར་དེ་སྦེ་ཞུ་ཡི་ཟེར། དེ་སྦེ་འབད་བ་ཅིན་ད་ཕར་གྱི་ཏེ་ཐོག་ཆ་གི་འབུལཝ་འདི་ཚུ་ཧེ་མ་ཕུལ་ད་གེ་ཟེར་ཏེ་མི་ཅིག་ཕར་ལུ་དུས་ཚོད་སྒྲིག་སྦེ་སྦེ་ཏེ་འབུལཝ་འདི་ཚུ་ཕུལ་བར་བཏང་ཡི་ཟེར། ད་དུས་ཚོད་སྒྲིག་ཚུགས་ཀྱི་ནང་འཁོད་ལུ་ཁྱོད་ར་མཚམས་བཅད་དེ་ར་སྡོད་ཤིག་ཟེར་དེ་སྦེ་གསུངམ་མས། དེ་ལས་ཕར་འབུལཝ་ཕུལ་དུས་ཚོད་སྒྲིག་སྦེ་འབད་མི་གི་མི་འདི་ཕར་ལས་ཚུར་ལོག་སྟེ་སྦེ་ཏེ་བུ་གུ་གཙོ་འོང་ཡི་ཟེརཝ་མས། ཕར་སྲས་མཁར་གྱི་རབ་གནས་དེ་ལས་སྲས་ཀྱི་ཆེ་འདོན་འབད་ལུགས་ཀྱི་ལོ་རྒྱུས་འདི་ཚུ་ག་ར་བཤད་བྱིན་མས་ཟེརཝ་མས་ཁོ་གིས། ཏེ་རྗེ་བཙུན་གྱིས་དེ་སྦེ་གསུངས་ཡི་ཟེརཝ་མས། ད་ངེ་གི་ལོ་རྒྱུས་རེ་འདུག་ག་ཟེར་དྲིས་ཡི་ཟེརཝ་མས། འདུག་ཟེར་སླབ་མས་ཟེར་ཁོ་གིས། ཡུམ་གྱི་ཞལ་ལས་ངེ་གི་མི་འདི་ཕར་ག་ཅི་ར་འབད་དེས་ཟེར་དེ་སྦེ་དྲིས་དེས་ཟེར། མཚམས་དམ་དམ་སྦེ་བཅད་དེ་ཡོད་ཟེར་ཞུ་ཡི་ཟེར། ཏེ་དེ་མེན་ག་ཅི་ར་འབད་ནི་འདུག་ཟེར་དྲིཝ་མས་ཟེར། ཏེ་མི་ག་ཡང་མེད་པའི་གི་ས་གོ་ནང་འགྱོ་སྦེ་སྦེ་སྡོདཔ་མས་ཟེར་ཞུཝ་ད་ལུ། ཏེ་ཁོ་གི་སྡོད་ལུགས་འདི་ར་དེ་སྦེ་ཨིན། ཁོ་ནཱ་སྡོད་པའི་སྐབས་སུ་ལུ་ཨ་ནི་ར་རྩིཝ་ཨིན། ཨ་ནི་ཕར་སྤྲོད་ཤིག་ཟེར་གསུངས་ཏེ་སྦེ་གནང་བཏང་དེས་ཟེར། ཏེ་ཁོ་གིས་སྐད་རེ་གི་བདུད་བཞི་སྤྲོད་ཞིནམ་ལས་སྟོནམ་ད་འབདཝ་ད་ཏེ་ཤོ་ཅིག་ཨིན་མས་ཟེར་མས། ད་དེ་གུ་ཡུམ་གྱི་ཕྱག་རེ་རེ་ཨིན་ཟེར་མནོ་ཤོ་འདི་ལས་བྱིན་རླབས་ཅིག་ཞུ་སྦེ་སྦེ་ཏེ་ཁོ་རྒྱབ་ཐལཝ་ད་ལུ་ཏེ་ཤོ་འདི་རྩི་དགོ་པས་རྩི་དགོ་མནོ་སྟེ་སྦེ་ཤོ་རྩི་ནི་འབདཝ་ཨིན་ཟེར་མས། ཏེ་དེའི་སྐབས་སུ་བསམ་བློ་ཅིག་དེ་སྦེ་བཏང་ཡི་ཟེར་མས། ཝའི་ང་ཧེ་མ་ཡུམ་གྱི་དྲུང་ནང་ལུ་ཤོ་མ་ཡུམ་མས་ད་ང་ལུ་ཐུགས་མ་དགྱེསཔ་ཅིག་ཡར་སོཔ་མེན་ན་མ། ཤོ་འདི་དང་པོ་ངེ་གི་ཕ་མེས་འདི་ཚུ་གི་སྐབས་སུ་ལུ་ཤོ་འདི་གིས་སྦེ་གཡུས་ར་ཐོན་འགྱོ་དགོཔ་བྱུང་ཡི་ཟེར། ཏེ་ཤོ་འདི་ཨ་ནི་སྦེ་ཡར་ནམ་མཁའ་ལུ་ཚར་གཅིག་དཀྲུགས་ཞིནམ་ལས་ཏེ་ས་ཁར་བརྡབ་ཅི། ཤོ་འདི་ཆག་ཡར་སོ་ཡི་ཟེར། ཤོ་འདི་ཆགཔ་ཅིག་དེ་ནང་ལས་ཤོ་འདི་གི་ནང་གསེས་ནང་ལུ་ཏེ་འདམ་གྱིས་བཟོ་བཟོཝ་ཤོ་ཅིག་མས་ཟེར་མས། དེ་གི་ནང་གསེས་ནང་ལུ་ཏེ་ཤོ་རིལ་ཅིག་ཏེ་ཡི་གུ་ཅིག་ཐོན་མས་ཟེར་མས། ཏེ་དེ་ཁ་བཅང་སྦེ་སྦེ་ཏེ་ལྷག་བལྟཝ་ད་བུ་ད་ཁྱོད་ར་ལུ་བླ་མ་གིས་གདམས་ངག་གནང་ནི་ཨིན་པས་ཟེར། བླམ་རྔོག་པ་དང་གཅིག་ཁར་སྡེབ་སྟེ་སྦེ་ནཱ་ཤོག་ཟེར་ཨ་ནི་སྦེ་བྲིས་གནང་ནུག་ཟེར། དེ་ལས་ཏེ་དགའ་དྲགས་སྒྲིག་མ་ཚུགས་པར་ཏེ་བྱག་ཕུག་ནང་ལུ་ཕར་རྒྱུག་ཚུར་རྒྱུག་ཞབས་ཁྲ་ཅིག་ལེའུ་རྒྱུག་སྦེ་སྦེ་ཏེ་འབད་ཡི་ཟེར་མས། དེ་ལས་བླ་མ་རྔོག་པའི་གི་ཞལ་ལས་ཨོ་མཐུ་ཆེན་ཟེར། ད་ང་བཅས་ཕར་འགྱོ་ནི་འབད་དོ། ཁྱོད་ར་ཡང་གྲ་སྒྲིག་རྐྱབ་ཟེར་གསུངས་མས་ཟེར། ཏེ་དེའི་སྐབས་སུ་བླ་མ་རྔོག་པ་འདི་གིས་མར་པ་ཁོ་ར་གི་ཕར་ལས་ཚུར་གནང་མི་གི་བྱིན་རླབས་ཀྱི་རྟེན་འདི་མ་གཏོགས་གཅིག་པུ་ལུ་གཞན་ཁོ་ར་ནང་ཡོད་པའི་གི་སྐུ་གསུང་ཐུགས་ཀྱི་རྟེན་ཡོད་ཚད་ཅིག་གསེར་གཡུ་གོས་དར་ཏེ་ནང་གི་བང་མཛོད་དེ་བཟུམ་སྦེ་ཕྱི་ཁ་གི་ཏེ་ར་མ་རྒན་པོ་ཅིག་རྐངམ་ཆག་ཡར་སོ་སྟེ་དེ་གིས་འདྲ་འདྲ་འགྱོ་མི་ཚུགས་འོང་ཟེར་ར་མ་རྒན་པོ་འདི་ཕར་བཞག་སྦེ་སྦེ་ཏེ་དེ་མ་གཏོགས་པའི་གི་གཞན་རྟ་ནོར་ལུག་ར་འདི་ཚུ་ཡང་ག་ར་བདའ་སྦེ་སྦེ་ཏེ་དེ་ལས་འགྱོཝ་མས་ཟེར། ཏེ་ཕྱི་ནང་གི་ནོར་ཡོད་ཚད་ག་ར་ཏེ་འབག་སྟེ་སྦེ་ཏེ་གྲ་སྒྲིག་མཛད་དེ་དེ་ལས་སོང་ཡི་ཟེར་མས། ཏེ་དེ་ལས་བླ་མ་རྔོག་པ་གིས་ཏེ་རྗེ་བཙུན་ལུ་ཡང་ད་ལྟ་མ་ཁྱོད་ལུ་ཕན་ཐོགས་ཟེར་ཏེ་བླ་མ་མར་པའི་གི་རྗེས་བསྟན་འབད་ཟེར་ཏེ་ཕྱག་རྟེན་གྱི་དོན་ལུ་དར་ཡུག་ཅིག་གནང་མས་ཟེར། ཏེ་བླ་མ་རྔོག་པའི་གི་ཇོ་མོ་འདི་གིས་ད་ཡུམ་བདག་མེད་མའི་གི་མཇལ་བའི་གི་ཕྱག་རྟེན་འབད་ཤིག་ཟེར་ཐུགས་བསྐྱེད་ཅིག་གནང་མས་ཟེར། དེ་ལས་བླ་མ་རྔོག་པ་ཡབ་ཡུམ་འཁོར་དང་བཅས་པ་སྦེ་ཏེ་དེ་ལས་གྲོ་བོ་ལུང་ལུ་ཏེ་དེ་ལས་སོང་ཡི་ཟེར་མས། ད་བླམ་རྔོག་པའི་གི་ཞལ་ལས་ཨོ་མཐུ་ཆེན་ཟེར་ཁྱོད་ར་ཧེ་མ་སོང་ཞིན་ན་ཡུམ་གྱི་དྲུང་ལུ་སོང་སྦེ་སྦེ་ཏེ་ང་བཅས་ལུ་ང་བཅས་འོང་དོ་ཟེར། ང་བཅས་ལུ་ཆང་ཅིག་མི་ཐོབ་པས་ག་བལྟ་སོ་ཟེར་ཏེ་བཏངམ་མས་ཟེར། ཏེ་ཁོ་ཧེ་མ་ཐོན་སོང་ཡི་ཟེར་མས། ཏེ་དང་པ་ར་ཡུམ་དང་མཇལ། ཏེ་དེ་ལས་ཡུམ་གྱི་ཕྱག་རྟེན་སྦེ་ཐུགས་བསྐྱེད་འདི་ཕུལ། ཏེ་དེ་ལས་དེའི་སྐབས་སུ་ལུ་བླམ་རྔོག་ཕར་ལས་ཚུར་བྱོན་དོ་ཟེར། ཏེ་ཆང་ཅིག་ཞུ་གནང་ཟེར་ཞུ་ཡི་ཟེར་མས། ཏེ་ཡུམ་ཐུགས་དགྱེས་ཏེ་ཏེ་བླམ་ཡར་གཟིམ་ཁང་ནང་བཞུགས་ཡི་ཟེར། བླམ་ལུ་ཞུ་སོང་ཟེར་དེ་སྦེ་གསུངམ་མས་ཟེར། ཏེ་དེ་ལས་བླ་མའི་གཟིམ་ཁང་ནང་འགྱོ་བའི་བར་ན་བླམ་ཡར་གཟིམ་ཁང་ཐོག་ཁ་ལུ་ཞལ་ཤར་ལུ་སྒོར་ཏེ་གཟིགས་སྦེ་བཞུགས་ནུག་ཟེར་ཐུགས་དམ་ལུ། ཏེ་དེ་ལས་ཕྱག་འདི་ཕུལ་དར་ཡུག་འདི་ཕུལ་བའི་བར་ན་ཞལ་ནུབ་ཁ་ཐུག་སྒོར་ཅི་ཟེར། ནུབ་ཁ་ཐུག་ལས་ཕུལཝ་ད་ལུ་ལྷོ་ཁ་ཐུག་གཟིགས་ཏེ་སྦེ་བཞུགསཔ་མས་ཟེར། དེ་ལས་རྗེ་བཙུན་གྱིས་བླ་མ་ལུ་ཞུ་ཡི་ཟེར་མས། ད་བླ་མ་ལགས་ཟེར། ད་ང་ལུ་སྒོམ་ཁྲིད་དེ་སྦེ་ངེ་གི་ཕྱག་མ་བཞེས་ཏེ་འབད་རུང་བླམ་རྔོག་པ་གི་སྐུ་གསུང་ཐུགས་ཀྱི་རྟེན་གསེར་གཡུ་མཛོ་རྟ་ནོར་ཡོད་ཚད་ཅིག་འབུལ་སྦེ་འབག་སྟེ་ཕར་ལས་ཚུར་བྱོན་དོ་ཟེར། ཏེ་བླམ་རྔོག་པ་ཆང་ཅིག་རེ་བ་བསྐྱེདཔ་ཨིན་པས་ཟེར། ཆང་ཅིག་གནང་གནང་ཟེར་དེ་སྦེ་ཞུ་ཡི་ཟེར་མས། སྒོམ་ཁྲིད་ཤོང་ཡར་བཞེངས་ཕྱག་སེ་གོལ་གཏོགས་སྦེ་སྦེ་ཏེ་གསུང་སྐད་ཀྱང་གསན་ཏེ་སྦེ་ང་རྒྱ་གར་ནང་ལས་བཀའ་སྡེ་སྣོད་གསུམ་བསམ་གྱིས་མི་ཁྱབ་པའི་གི་རྒྱུད་སྡེ་བཞིའི་དོན་སྙིང་འདི་ཚུ་ཕྱུང་མན་ངག་འདི་ཚུ་ག་ར་འབག་སྟེ་སྦེ་འོང་མི་གི་སྐབས་སུ་ལུ་ང་བསུ་མཁན་ལུ་བྱིའུ་རྐངམ་ཞཝ་ཅིག་མ་ཐོན་ཟེར། ཁོ་རྔོགཔ་དུད་འགྲོ་གབ་གོབ་ག་ར་ནཱ་ང་འབད་ས་ལུ་བདའ་འོངམ་ད་ལུ་ང་ལོ་ཙཱ་བ་ཆེན་པོ་ཅིག་གིས་ཁོ་གི་བསུ་བ་འབད་དགོཔ་མེད་ཟེར། ཁྱོད་ར་ད་ལྟོ་ར་ཕར་ཕྱིར་ཐོན་སོང་ཟེར་བླ་མ་སྒོམ་ཁྲིདཔ་མས་ཟེར། ཏེ་བླ་མའི་བཀའ་ག་གནང་མི་འདི་ཡུམ་ལུ་ཞུ་བའི་བར་ན་ཡུམ་གྱིས་ད་བླ་མ་ཐུགས་གཏུམ་ནི་འདི་གིས་ཨིན་པས། རྔོགཔ་འདི་ཏེ་ཁོ་མི་ཆེན་ཨིན། ཁོ་གི་བསུ་བ་ཅིག་འབད་ར་འབད་དགོ་ཟེར། ད་ང་བཅས་ར་མ་བུ་གཉིས་ཆ་གིས་བསུ་བ་འགྱོ་གེ་ཟེར་དེ་སྦེ་གསུངམ་མས་ཟེར། ཏེ་རྗེ་བཙུན་གྱིས་ཞུ་ཡི་ཟེར་མས། བླ་མ་རྔོག་པ་གིས་ཡབ་ཡུམ་གྱི་བསུ་བ་འོང་ནིའི་རེ་བ་མིན་འདུག། ཏེ་ཆང་གི་ཕུད་ཅིག་འོང་ནི་སྦེ་ཨིན་པས། ཏེ་ང་གིས་བསྐྱལ་སོ་གེ་ཟེར་ཞུ་རུང་ཡུམ་གྱིས་གསན་མ་བཏུབ་ཟེར། ཏེ་དེ་ལས་གྲྭ་པ་ཁ་ཤས་ཅིག་ཆང་བསྐྱལ་སྦེ་སྦེ་ཏེ་ཡུམ་དང་ཁོ་སྦེ་སྦེ་སྦེ་ཏེ་བླམ་རྔོག་པའི་གི་བསུ་བ་མཛད་ཅི་ཟེར་མས། དེ་ལས་ལྷོ་བྲག་ལུང་པའི་གི་མི་ལེ་ཤ་ཏེ་དེ་ལས་སྤུངས། ཏེ་བླམ་མར་པའི་གི་སྲས་དར་མ་མདོ་སྡེ་གི་ཆེ་འདོན་སྦེ་གཟིམ་ཁང་གི་རབ་གནས་ཏེ་དགའ་སྟོན་དང་བཅས་པའི་གི་ཏེ་གྱལ་ཁ་ལུ་བླམ་མར་པ་གིས་བཀྲ་ཤིས་མངའ་གསོལ་གྱི་མགུར་དེ་སྦེ་གསུངས་ཡི་ཟེར་མས། བླ་མ་བཀའ་དྲིན་ཅན་ལ་གསོལ་བ་འདེབས། ང་ཡི་བརྒྱུད་པ་རིན་ཆེན་འདི་ཉིད་ལ། ཉེས་ལྟུང་མེད་པའི་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། གདམས་ངག་བཟང་པོའི་ཉེ་ལམ་ལ། ནོར་འཁྲུལ་མེད་པའི་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། ང་རང་མར་པ་ལོ་ཙཱ་ལ། ཟབ་མོ་གནད་ཀྱི་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། བླ་མ་ཡི་དམ་མཁའ་འགྲོ་ལ། བྱིན་རླབས་དངོས་གྲུབ་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། བུ་ཆེན་སློབ་མའི་འཁོར་ཚོགས་ལ། དད་པ་དམ་ཚིག་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། ཡོན་བདག་ཡུལ་མི་ཉེ་རིང་ལ། མཐུན་རྐྱེན་ཚོགས་གསོག་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། ལས་དང་བྱ་བ་ཐམས་ཅད་ལ། འགྲོ་དོན་བྱང་ཆུབ་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། སྣང་ཞིང་སྲིད་པའི་ལྷ་འདྲེ་ལ། ཆེ་མདོ་བཙན་པའི་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག། འདིར་ཚོགས་ ཁྲོམ་གྱི་ལྷ་མི་ལ། བདེ་སྐྱིད་སྨོན་ལམ་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག་ཟེར་དེ་སྦེ་གསུངས་པའི་གི་རྗེས་སུ་ལུ་བླམ་རྔོག་པ་གིས་བེའུ་འདི་ཚུ་ཕུལ་སྦེ་སྦེ་ཏེ་བླམ་མར་པ་ལུ་ཞུཝ་མས་ཟེར་མས། ད་བླ་མ་རིན་པོ་ཆེ་ཟེར། སྤྱིར་གྱིས་ཏེ་ང་རའི་གི་སྒོ་གསུམ་ཐམས་ཅད་བླ་མ་ལུ་ཕུལ་ཚར་ཡི་ཟེར། ད་ད་རེས་ངེ་གི་གདན་ས་ལུ་ཡོད་པའི་གི་རམ་རྐངམ་ཞཝ་ཅིག་ཏེ་ཕར་ལས་ཚུར་ནཱ་འགྱོ་མ་ཚུགས་པར་རམ་འདི་རྐྱངམ་ཅིག་ལུས་སོ་ཡི་ཟེར། ཏེ་དེ་ཏེ་མ་གཏོགས་ཅིག་སྦེ་གི་ཏེ་ང་ར་གི་ནོར་ཡོད་ཚད་ག་ར་བླ་མ་ལུ་ཕུལ་ཚར་ཡི་ཟེར། ད་དབང་དང་གདམས་ངག་ཟབ་དྲགས་འདི་ཚུ་ཡང་ཏེ་ཁས་བཏོན་ཏེ་སྦེ་ཏེ་གནང་གནང་ཟེར། ཏེ་སྙན་བརྒྱུད་ཀྱི་ཤོག་དྲིལ་གྱི་གདམས་ངག་འདི་ཐུགས་རྗེས་འཛིན་གནང་ཟེར་དེ་སྦེ་ཞུ་ཡི་ཟེར་མས། ཏེ་ཨ་ནི་སྦེ་ཞུ་སྦེ་ཕྱག་ཕུལ་ན་བླམ་མར་པ་ཐུགས་དགྱེས་ཏེ་སྦེ་འོ་དེ་ལྟར་ལགས་ཟེར། ངེའི་ཟབ་ཁྱད་ཅན་གྱི་དབང་དང་གདམས་ངག་འདི་ཚུ་སྤྱིར་གྱིས་རྡོ་རྗེ་ཐེག་པའི་ཉེ་ལམ་བསྐལ་པ་གྲངས་མེད་ཀྱི་བར་ལུ་སྒུག་སྡོད་མ་དགོ་པའི་ཚེ་འདི་ལུ་སངས་རྒྱ་ཡི་གི་གདམས་ངག། ཁྱད་པར་ཏེ་ཤོག་དྲིལ་གྱི་གདམས་ངག་འདི་ཚུ་བླ་མ་མཁའ་འགྲོ་ཡི་གི་བཀའ་རྒྱ་དམ་པོ་ཡོད་ཟེར། ད་ཁྱོད་ཀྱིས་ར་མ་རྒན་པོ་རྐངམ་ཆག་རུང་ཆག་ཟེར་འདི་མ་ཕུལ་འགྱོ་ཅི་འབད་བ་ཅིན་ཏེ་གདམས་ངག་འདི་ཐོབ་པར་ལཱ་ཁག་ཨིན་ཟེར། དེ་མིན་གྱི་གདམས་ངག་གཞན་ཆ་ཁྱབ་འདི་ག་ར་ཁྱོད་ར་ལུ་བྱིན་ཚར་ཡི་ཟེར། ཏེ་དེ་སྦེ་གསུངམ་ད་ལུ་ད་ཚོགས་པའི་གི་གྲྭ་པ་འདི་ཚུ་ག་ར་དགོད་བྲ་ཡི་ཟེར་མས། ཏེ་བླ་མ་རྔོག་པ་གིས་ཏེ་ར་མ་རྒན་མོ་རྐང་ཆག་འདི་ལེན་ཏེ་སྦེ་ཕུལ་བ་ཅིན་བཀའ་རྒྱ་སྤྲོད་དེ་སྦེ་གནང་འོང་ག་ཟེར་ཞུཝ་ད་ལུ་ཏེ་ར་མ་རྒན་པོ་འདི་ཁྱོད་ར་གིས་ར་ལེན་ཏེ་སྦེ་ཕུལ་བ་ཅིན་གནང་འོང་ཟེར་དེ་སྦེ་གསུངམ་མས་ཟེར། ཏེ་དེ་ཚེ་དེ་ཁར་འཛོམས་མི་ག་ར་གྱེས་སྦེ་སྦེ་བླམ་རྔོག་པ་ཁོ་ར་རྐྱངམ་གཅིག་ལོག་ཁོ་རའི་གདན་ས་ལུ་ལོག་བྱོན། ར་མ་རྒན་པོ་རྐང་ཆག་འདི་ཏེ་རྒྱབ་ཁ་ལུ་བླམ་ཁོ་ར་གིས་ར་བསྣམས་ཞིནམ་ལས་ཏེ་ཚུར་མར་པའི་སྐུ་མདུན་ཕུལ་ཡི་ཟེར། ཏེ་བླམ་མར་པ་ཐུགས་དགྱེས་ཏེ་སྦེ་གསང་སྔགས་ཀྱི་སློབ་མ་དམ་ཚིག་ཅན་ཟེར་མི་འདི་ཁྱོད་བཟུམ་ཨིན་ཟེར། ཏེ་ང་ར་མ་རྒན་པོ་གི་རྒྱུད་རྒྱུ་མེན་ཟེར། ཨིན་རུང་ཁྱོད་ཀྱི་ཆེ་བ་འདོན་པའི་གི་ཆེད་དུ་ལུ་དགོཔ་ཨིན་ཟེར། ད་དབང་དང་གདམས་ངག་ཁྱད་པར་ཅན་ཏེ་འདི་ཚུ་ཡང་གནང་ནི་ཨིན་ཟེར་ཏེ་ཞལ་གྱིས་བཞེས་སྦེ་སྦེ་ཏེ་ཕྱིས་སུ་ཏེ་ཡོངས་རྫོགས་སྦེ་བླམ་རྔོག་པ་ལུ་དེ་སྦེ་གནང་ཡི་ཟེར་མས། དེ་ལས་བླམ་རྔོག་པའི་གི་ཕྱག་ཞུ་སྟེ་སྦེ་འོང་མི་ཐག་རིང་གི་གྲྭ་པ་འདི་ཚུ་དང་མར་པ་ཁོ་རའི་སྐུ་མདུན་ཡོད་མི་གི་ཕྱག་ཞུ་མི་ཆ་ཁྱབ་ག་ར་གཅིག་ཁར་འཛོམས་སྦེ་དེ་ཚེ་ཚོགས་འཁོར་ཅིག་བསྐོར་ཡི་ཟེར། ཚོགས་འཁོར་གྱི་གྱལ་ཁ་ལུ་མར་པའི་གི་ཁྲི་འདི་གི་ཟུར་ཁར་ར་སེང་ལྡེང་གི་དབྱུག་པ་ཟེར་ཏེ་ཐག་རིངམོ་ཅིག་བཞག་སྟེ་འདུག་ཟེར་མས། དེ་ལས་མར་པ་གིས་བླམ་རྔོག་པ་གི་སྤྱན་འབྲུ་ཚུགས་ཚུགས་གཟིགས་པའི་ཤུལ་ལུ་ཕྱག་གིས་སྡིགས་མཛུབ་གཏད། རྔོག་སྟོན་ཆོས་རྡོར་ཟེར། ཁྱོད་ཐོས་པ་དགའ་ཟེར་བའི་གི་མི་ངན་འདི་ལུ་དབང་བསྐུར་གདམས་ངག་བཤད་དགོ་པའི་རྒྱུ་མཚན་ག་ཅི་སྨོ་ཟེར་སྤྱན་ཕར་ཏེ་ཐག་གིས་ཏེ་ཧྲིག་ཧྲིག་བཏང་གཟིགསཔ་ཅིག་བླམ་རྔོག་པ་འདྲོགས་ཏེ་ཏེ་ཡར་ལོང་ཕྱག་ཕུལ་ཡི་ཟེར་མས། བླ་མ་རིན་པོ་ཆེ་ཟེར། ང་ལུ་བླམ་ཁྱོད་ར་གིས་ར་མཐུ་ཆེན་ལུ་དབང་བསྐུར་གདམས་ངག་སྟོན་ཆོག་པའི་གི་ཏེ་བཀའ་ཤོག་ཕྱག་རྟགས་དང་བཅས་པའི་ནཱ་རོ་པའི་སྐུ་རྒྱན་ཐུགས་དམ་པདྨ་རཱ་ག་རྟེན་དང་བཅས་པའི་གནང་བཏང་ནུག་ཟེར། ང་བླ་མའི་གི་བཀའ་སྒྲུབ་ཨིན་ཟེར། ཏེ་ང་ལུ་ཉེས་པ་མེད། བླམ་དགོངསམ་ཁྲེལ་མ་ཆེ་ཟེར་རྔོག་པ་གིས་མར་པ་ལུ་དེ་སྦེ་ཞུཝ་མས་ཟེར་མས། དེ་ལས་དགོངསམ་ཁྲེལ་ཕྱག་གིས་སྡིགས་མཛུབ་འདི་ང་གིས་གཏདཔ་མས་ཟེར་གསུངམ་མས་རྗེ་བཙུན་གྱིས། ད་ཁྱོད་ལུ་དེ་ཚུ་ག་ལས་བྱུང་བྱུངམ་ཟེར་གསུངས་ཡི་ཟེར་མས། དེ་ལས་ཏེ་རྗེ་བཙུན་དོན་ཧིང་ཐོན་འགྱོ་ནི་བཟུམ་གྱི་སྡུག་བསྔལ་ལང་སྒྲུབ་ཅི་ཐབས་འབད་སྦེ་ཏེ་ཁ་ལས་སྐད་ཐོན་མ་ཚུགས་ཟེར་མས། གཟུགས་འདར་ཡི་འདར་ཡི་སྐད་འདར་ཡི་འདར་ཡི་སྦེ་ཏེ་ང་ལུ་ཡུམ་གྱིས་གནང་གནངམ་ཨིན་ཟེར་ཞུ་ད་ཡི་ཟེར་མས། དེ་ལས་མར་པ་ཡར་བྱང་ཐང་ཁྱིམ་ཡར་བཞེངས་མི་ཤུལ་ལུ་སེང་ལྡེང་གི་དབྱུག་པ་འདི་འཐུ་ཡུམ་གྱིས་ཕྱག་ཕྱིད་གནང་ནི་སྦེ་བྱོན་ཡི་ཟེར་མས། ཡུམ་གྱིས་ཧེ་མ་ལས་གྲ་སྒྲིག་རྐྱབ་བཞུགས་བཞུགསཔ་མས་ཟེར་མས། ཡུམ་གྱིས་བྱང་ཐང་ཁྱིམ་བཞེངས་མི་ཤུལ་ལུ་ཕར་མཆོད་ཁང་ནང་ཞུགས། མཆོད་ཁང་ནང་འཛུལ་སྒོ་བཅད་དེ་བཞུགས་ད་ཡི་ཟེར་མས། བླམ་མར་པ་གིས་སྒོ་ཡི་རྩར་བྱོན། སྒོ་གི་ཕྱག་སེན་མོ་གིས་བཞག་ཧྲེག་ཧྲེག་སྦེ་བཞག་སྟེ་དེ་ལས་སྒོ་བརྡུངས་ཏེ་ཡུམ་གྱིས་སྒོ་ཕྱེ་མ་བཏུབ་ཟེར་མས། ད་རུང་ཕར་ལས་ཚུར་བྱོན་སྦེ་སྦེ་ནཱ་བཞུགས་གདན་ཁར་བཞུགས་སྦེ་སྦེ་རྔོག་སྟོན་ཆོས་རྡོར་ཟེར། ཁྱོད་མ་བཅོས་ཡི་གི་ལཱ་འབད་མི་ཟེར། ངེའི་ནཱ་རོ་པའི་སྐུ་རྒྱན་དང་ཐུགས་དམ་དེ་ཚུ་ད་ལྟོ་ར་ནཱ་འབག་ཤོག་ཟེར་གསུངས་སྦེ་སྦེ་ཏེ་དབུ་སྤུར་ཞིནམ་ལས་གཟིམ་ད་ཡི་ཟེར་མས། དེ་ལས་བླམ་རྔོག་པ་ཡང་ཏེ་དེ་ལས་ཕྱག་ཕུལ་ཏེ་སྦེ་སྐུ་རྒྱན་དང་ཐུགས་དམ་དེ་ཚུ་ལེན་པ་ལུ་བྱོན་ནི་དོན་ལུ་ཕྱི་ཁར་ཐོན་བྱོན་ཏེ་ཟེར་མས། ཏེ་དེའི་སྐབས་སུ་ ཏེ་རྗེ་བཙུན་གྱི་ཡུམ་བྱོག་ཆོས་ཁང་ནང་བྱོན་མི་སྐབས་སུ་ཁོ་ཡང་དེ་དང་གཅིག་ཁར་སྦེ་བྱོག་ཕྱི་ཁར་སོང་སྟེ་སྦེ་ཕྱི་ཁ་ལུ་སྔུ་སྡོད་སྡོདཔ་ཨིན་ཟེར་མས། ཏེ་རྔོག་པ་གིས་གཟིགས་ཞིནམ་ལས་ཏེ་འབདཝ་ད་ཏེ་རྗེ་བཙུན་གྱིས་ཞུ་ཞུཝ་ཨིན་ཟེར་མས། རྔོག་གིས་ང་ཡང་ད་ཁྱོད་ཀྱི་ཕྱག་ཞུ་འཁྱིད་གནང་ཟེར་ཞུ་ཡི་ཟེར་མས། དེ་ལས་བླམ་རྔོག་པ་གིས་དང་པ་བླ་མའི་གི་བཀའ་མ་བཀྲོལ་ཟེར། ཏེ་ང་གིས་ཁྱོད་འཁྱིད་དེ་འབད་ས་ཅིག་རུང་ད་རེས་འདི་དང་ཅོག་ར་འཐདཔ་སྦེ་འབད་འོང་ཟེར། ང་བཅས་གཉིས་ཀ་ལུ་སྟབས་མི་བདེ་ཟེར། ཏེ་ཤུལ་ལས་བླ་མ་གིས་རྩ་ལས་ར་རྗེས་སུ་མ་འཛིན་པ་ཅིན་ཏེ་བླ་མ་ལས་བཀའ་ཡི་གནང་བ་ཞུ་སྦེ་སྦེ་ང་ལུ་ཁྱོད་ལུ་ཏེ་དམ་པའི་ཆོས་ཀྱི་སྒོ་ལས་ཕན་ག་ཐོགས་ཚུགས་ཚུགསཔ་ཅིག་བལྟ་བྱིན་འོང་ཟེར་དེ་སྦེ་གསུངམ་མས་ཟེར་མས། ཏེ་རྗེ་བཙུན་གྱིས་ཞུ་ཡི་ཟེར་མས། ད་ང་མི་སྡིག་ཅན་ཅིག་གི་ཞོར་ཁ་ལུ་བླམ་དང་ཡུམ་ཡང་འོ་བརྒྱལ་དགོཔ་ཨ་ནི་བཟུམ་ཐོནམ་མས་ཟེར། ད་ངེ་གི་ལུས་འདི་གིས་ཆོས་མི་ཐོབ་པའི་ཁར་ལུ་སྡིག་པ་ལེ་ཤ་བསགསཔ་ཨིན་པས་ཟེར། ཏེ་དེ་བ་འདི་ད་ང་ལྕེབས་ཤིཝ་དྲག་ནི་མས་ཟེར། ཏེ་ཤུལ་མ་ང་ཏེ་མི་ལུས་ཐོབ་སྟེ་སྦེ་ཆོས་ཐོབ་ཚུགསཔ་ཅིག་བླ་མ་གིས་ཐུགས་རྗེ་འཛིན་གནང་ཟེར་ཏེ་ལྕེབས་ཤི་ནི་གི་གྲ་སྒྲིག་རྐྱབ་ནང་ལུ་ཏེ་དེ་ལས་བླམ་རྔོག་པ་གིས་རྗེ་བཙུན་བཟུང་། ཏེ་དེ་ལས་མནའམ་ཡང་ཏེ་སྤྱན་ཆབ་བསིལ། ཨའུ་མཐུ་ཆེན་ཟེར་དེ་བཟུམ་མ་འབད་ཟེར་གསུངམ་མས་ཟེར་མས། རྒྱལ་བ་རྫོགས་པའི་སངས་རྒྱས་ཀྱི་བཀའ་ཡི་མཐར་ཐུག་འདི་གསང་སྔགས་ཀྱི་ཆོས་ཨིན་ཟེར། ཏེ་གསང་སྔགས་ཀྱི་ཆོས་ནང་ལས་རང་གི་ཕུང་ཁམས་སྐྱེ་མཆེད་ཐམས་ཅད་ལྷ་ཨིན་ཟེར་དེ་སྦེ་བཤདཔ་ཨིན་ཟེར། དུས་ལུ་མ་བབ་པར་ཏེ་འཕོཝ་རྐྱབ་སྟེ་སྦེ་ཏེ་འབད་རུང་ར་ལྷ་བསད་པའི་གི་ཉེས་པ་ཡོདཔ་ཨིན་ཟེར། ཏེ་རང་གིས་རང་ལྕེབས་ཤི་བ་ཅིན་འདི་སྡིག་པ་དེ་ལས་ཆེཝ་མེད་ཟེར། མདོ་ཡི་ལུགས་ལུ་ཡང་རང་སྲོག་རང་གིས་བཅདཔ་འདྲཝ་ཅིག་འབད་བ་ཅིན་སྡིག་པ་སྦོམ་ཤོས་སྦེ་ཏེ་བཤད་དེ་ཡོད་ཟེར། ཏེ་དེ་ལས་དེ་བ་འདི་ཏེ་ལྕེབས་ཤི་ནི་གི་བསམ་པ་འདི་ཕར་བཀོ་ཞིན་ན་ཏེ་བླ་མ་གིས་ཏེ་ཆོས་གནང་བ་ཡང་སྲིད་ཟེར། མ་གནང་སྟེ་འབད་རུང་བླམ་གཞན་ལས་ཆོས་ཐོབ་ཚུགསཔ་ཅིག་ཏེ་ང་བཅས་ཀྱིས་ཆ་རོགས་འབད་འོང་ཟེར། ཏེ་ཨ་ནི་སྦེ་ཏེ་གསུངས་གནངམ་མས་ཟེར། ཏེ་གྲྭ་པ་གཞན་ཆ་ཁྱབ་ཀྱིས་ཏེ་སེམས་ཀྱིས་མ་བཟོད་པར་རེ་ཚེ་སྐབས་ཡར་བྱོན་བླམ་ལུ་ཞུ་ནི་གི་ཐབས་ཤེས་ཅིག་མེད་ག་བལྟ། དེ་ལས་ཁོང་གིས་ད་ཁྱོད་ཚེ་སྟོད་ལུ་སྡིག་པ་སྦོམ་བསགས་བསགསཔ་ཨིན་པས་ཟེར། ཆོས་ཞུ་ནི་གི་དོན་ལུ་སྡུག་བསྔལ་དེ་བཟུམ་མྱོང་དགོཔ་ཐོན་འོང་ཟེར། ཏེ་ཨ་ནི་སྦེ་སེམས་གསོ་འབདཝ་མས་ཟེར་མས། དེའི་སྐབས་སུ་ལུ་ཏེ་དེ་ཁར་ཆོས་ཉན་ཏེ་ཡོད་པའི་གི་ཏེ་གྲྭ་པ་དེ་ཚུ་ག་ར་མིག་ཏོ་ལས་མིག་ཆུ་མ་ཤོརཝ་མེད་ཟེར་མས། ག་ར་གཅིག་ཁར་འདྲན་འདྲ་སྦེ་ར་ངུ། ཏེ་སྐྱོ་ཤས་ཚད་མེད་པ་ཅིག་ལངས། ངེས་འབྱུང་ཚད་མེད་པ་ཅིག་སྐྱེས། སྡུག་བསྔལ་ཚད་མེད་པ་ཅིག་ཕོག་སྦེ་སྦེ་ཏེ་ཁྲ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 ེ་དྲན་མེད་ཀྱི་དགོཔ་བྱུང་ཡི་ཟེར། ཏེ་ཨ་ནི་ཚུན་ཚོད་ཀྱི་སྡུག་བསྔལ་ཕོག་སྟེ་སྦེ་སྡིག་སྒྲིབ་སྦྱངས་ཡི་ཟེར་མས། ད་ཨ་ནི་སྡིག་སྒྲིབ་སྦྱངས་པའི་གི་མཛད་པ་ཟེར་ཏེ་ལེའུ་ལྔ་པ་འདི་ཨ་ནེམ་ཅིག་གིས་རྫོགསཔ་ཨིན། ད་རྗེ་བཙུན་མི་ལ་གི་རྣམ་ཐར་ཏེ་མཛད་པ་ལྔ་པ་སྡིག་སྒྲིབ་སྦྱངས་པའི་གི་ལེའུ་འདི་ཁ་ལས་བརྗོད་དོན་གཙོ་བོ་ག་ཅི་སྟོནམ་སྨོ་ཟེར་བ་ཅིན་ཏེ་ང་བཅས་ར་གི་མི་ཚེ་འདི་ལུ་ཨིན་རུང་འབད་རུང་འདྲ། ཚེ་འདི་ལུ་སྡིག་པ་མ་བསགས་ཏེ་འབད་ས་ཅིག་རུང་ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ང་བཅས་ཀྱིས་སྡིག་སྒྲིབ་མ་གཅིག་དེ་ཅིག་བསགས་བསགསཔ་ཨིན་ད། ཏེ་ང་བཅས་ར་སྡིག་སྒྲིབ་འདི་ཚུ་ག་ར་ང་བཅས་ལུ་བང་ཀི་སྦེ་བུ་ལོན་སྦེ་ང་བཅས་ལུ་འཁྲིལ་ཏེ་སྦེ་ཡོདཔ་ཨིན། ཏེ་སྡིག་པ་དེ་ཚུ་གི་སྡུག་བསྔལ་འདི་ང་བཅས་ནཱ་ལས་ཕར་རྒྱུན་མཐུད་དེ་སྦེ་མྱོང་ར་མྱོང་དགོ། ད་རེས་ང་བཅས་ར་མིའི་ལུས་རྟེན་ཅིག་ཐོབ། གསང་སྔགས་རྡོ་རྗེ་ཐེག་པའི་གི་ཆོས་ཚུ་དང་ཞལ་མཇལ་སྦེ་འབད་བའི་སྐབས་འདི་ནང་སྡིག་སྒྲིབ་སྦྱང་བའི་གི་དུས་ཚོད་ཨིན། ཏེ་དེ་འབད་ནི་འདི་གིས་རྗེ་བཙུན་གྱིས་རུང་སྡིག་པ་མ་གཅིག་དེ་བསགས་ད་དེ་འབད་ས་ཅིག་རུང་ད་ལྟོ་ར་ང་སྡིག་པ་འདི་མ་བྱང་བར་ཤི་སོཔ་འདྲཝ་ཅིག་འབད་བ་ཅིན་མི་བཏུབ། དེ་བ་འདི་ངེ་གི་སྡིག་སྒྲིབ་འདི་ག་དེ་སྦེ་ཨིན་རུང་ཤུལ་སྦེ་སྡིག་སྒྲིབ་འདི་དག་ཞིནམ་ལས་སྦེ་ར་ཤི་དགོ་ཟེར་སྙིང་སྟོབས་བསྐྱེད། སྡུག་བསྔལ་ག་དེམ་ཅིག་ཕོག་རུང་ཏེ་སྡིག་སྒྲིབ་སྦྱང་བའི་གི་ཐབས་ལུ་བརྩོན་ནུག་མེན་ན། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་ཚེ་འདི་ལུ་བསགས་བསགསཔ་ཨིན་རུང་འདྲ། འཁོར་བ་ཐོག་མ་མེད་པ་ལས་བསགས་བསགས་པའི་གི་སྡིག་སྒྲིབ་ཨིན་རུང་འདྲ། ད་རེས་སྡིག་པ་སྦྱང་བའི་གི་དུས་ཚོད་ཨིན། ད་ང་བཅས་མིའི་ལུས་རྟེན་ཅིག་ཐོབ་ཅི། གསང་སྔགས་ཀྱི་ཆོས་དང་ཡང་མཇལ་ཡི། ཏེ་དེ་འབད་ནི་འདི་གིས་ད་རེས་ཀྱི་མི་ཚེ་འདི་ནང་སྡིག་པ་འདི་སྦྱང་མ་ཚུགསཔ་འདྲཝ་ཅིག་འབད་བ་ཅིན་མེན། དོ་རུང་ནཱ་ལས་འགྱོ་བའི་སྒང་ལས་འཁོར་བ་དང་ངན་སོང་གི་སྡུག་བསྔལ་ཚད་མེད་པ་མྱོང་སྟེ་བསྐལ་པ་ནས་བསྐལ་པའི་བར་དུ་མར་འཁོར་བ་དང་ངན་སོང་ལས་ཐར་བ་རྩ་ལས་ར་མི་བདེན། ཏེ་དེ་འབད་ནི་འདི་གིས་ད་རེས་ཏེ་གསང་སྔགས་ཀྱི་ཆོས་དང་མཇལ། ཏེ་མིའི་ལུས་རྟེན་ཐོབ། སྡིག་སྒྲིབ་སྦྱང་ནི་གི་ཏེ་གོ་སྐབས་འདི་ཐོབ་པའི་གི་སྐབས་འདི་ནང་འཁོར་བ་ཐོག་མ་མེད་པ་ལས་བསགས་པའི་སྡིག་སྒྲིབ་འདི་ཚེ་འདི་ལུ་ག་དེ་སྦེ་ཨིན་རུང་སྡུག་བསྔལ་སྡུག་བཏང་སྟེ་དེ་ལས་སྡིག་སྒྲིབ་འདི་སྦྱང་ནི་ཟེར་མི་ཅིག་གི་སྙིང་སྟོབས་བསྐྱེད་དགོ་ཟེར་མི་ཅིག་སྟོནམ་ཨིན་ད། དེ་ལས་ང་བཅས་ར་ཆ་ཁྱབ་ལུ་ད་སྐྱིད་སྡུག་དང་སྡུག་བསྔལ་སྦོམ་ཅིག་ཕོག་འོང་མི་སྒང་ལས་ཏེ་དེ་གིས་རྩ་ལས་ཆོས་མ་དྲནམ་ ཏེ་དེ་ལས་ཡར་ལོངམ་མེདཔ་སྦེ་མནོ་བསམ་བཏང་སྡོད་མི་ཅིག་ཡོད་དོ་ཡོདཔ་ཨིན། ཏེ་དེ་སྦེ་མནོ་བསམ་བཏང་ནི་མེནམ་ཞིན་ན་ང་བཅས་ར་ལུ་ཕོག་མི་གི་སྡུག་བསྔལ་འདི་ང་བཅས་ཆོས་ལུ་བསྐུལ་བའི་གི་བསྐུལ་མ་ཨིན་ཟེར་ང་བཅས་ཀྱིས་ཧ་གོ་དགོ། ད་སྡུག་བསྔལ་ཟེར་མི་འདི་སྡིག་པའི་གི་ཕྱགས་ཤིང་ཨིན་ཟེར། སྡུག་བསྔལ་འདི་སྡིག་སྒྲིབ་དག་ནི་གི་ཕྱགས་མ་བཟུམ་ཅིག་ཨིན། ད་སྡིག་སྒྲིབ་འདི་ཏེ་ཕྱགས་ནི་བཟུམ་ཅིག་དང་ཏེ་སྡུག་བསྔལ་འདི་ཕྱགས་མ་བཟུམ་ཅིག་ཨིན། ཕྱགས་མ་འདི་གིས་ཕྱགས་ནི་འདི་ཕར་དག་བཏང་དོ་ཡོདཔ་བཟུམ་སྦེ་ཏེ་སྡུག་བསྔལ་འདི་གིས་ང་བཅས་སྡིག་སྒྲིབ་འདི་ཕར་དག་སྟེ་སྦེ་འགྱོ་དོ་ཡོདཔ་ཨིན། ད་ཏེ་རྗེ་བཙུན་མི་ལ་ཡང་མི་མ་ཁྱོད་དེ་སྦེ་བསད་བསད་པའི་གི་སེརཝ་མ་ཁྱོད་དེ་སྦེ་རྐྱབ་རྐྱབ་པའི་སྡིག་སྒྲིབ་ག་ར་སྡུག་བསྔལ་འདི་གིས་སྦེ་དག་ཡར་སོ་དོ་མེན་ན། ཏེ་ཨ་ནི་བཟུམ་སྦེ་ང་བཅས་ར་ཕོག་འོང་མི་གི་སྡུག་བསྔལ་འདི་ད་འབདན་ཆོས་འབད་ཟེར་སྡིག་སྒྲིབ་སྦྱང་ཟེར་བའི་གི་བསྐུལ་མ་ཨིན་མས་ཟེར་ང་བཅས་ཀྱིས་ཨ་ནི་སྦེ་ཧ་གོ་དགོ་པས། ད་ཏེ་སྡུག་བསྔལ་འདི་ཕོགཔ་ན་ངེས་འབྱུང་སྐྱོ་ཏེ་ངེས་འབྱུང་སྐྱོ་ཤས་ཅིག་རྒྱུད་ལུ་སྐྱེས་ཏེ་སྦེ་འོངམ་ད་ལུ་དེ་ལས་ཆོས་དྲན་དོ་ཡོདཔ་ཨིན། དཔེ་བཞགཔ་འདྲཝ་ཅིག་འབད་བ་ཅིན་རྗེ་བཙུན་མི་ལ་བླ་མ་གཡུང་སྟོན་ཁྲོ་རྒྱལ་གྱི་ཞབས་ས་ལུ་ཏེ་སྡིག་པ་མ་ཁྱོད་དེ་སྦེ་བསགས་ད་ཆོས་ཅིག་དྲན་ཏེ་སྦེ་ཆོས་འབད་བར་འགྱོ་ནི་གི་ཐབས་ཤེས་ཅིག་མ་ཐོབ་པར་སྡོད་སྡོདཔ་བླ་མ་གཡུང་སྟོན་ཁྲོ་རྒྱལ་ཁོ་རའི་གི་སྦྱིན་བདག་འདི་ཤི་སྟེ་སྦེ་ཁོ་ལུ་སྡུག་བསྔལ་ཚད་མེད་པ་ཅིག་ཕོག། ཨ་ནི་གིས་ངེས་འབྱུང་སྐྱོ་ཤས་སྐྱེས་ཏེ་སྦེ་ཆོས་དྲན་ནུག་མེན་ན། ཏེ་ཨ་ནི་ཁ་ལས་འཇིག་རྟེན་ཆོས་འབད་བར་བཏང་བཏངམ་མེན་ན། ཨ་ནི་ཆོས་འབད་ནི་ཟེར་མི་འདི་ཏེ་ང་བཅས་ར་ངེས་འབྱུང་སྐྱོ་ཤས་ཅིག་གིས་སྦེ་བསྐུལ་དགོ། ཏེ་ངེས་འབྱུང་སྐྱོ་ཤས་འདི་ག་ཅི་ལུ་བརྟེན་ཏེ་སྦེ་ཕོག་དགོ་བྱུང་ནི་ཡོདཔ་སྨོ་ཟེར་ན་སྡུག་བསྔལ་ལུ་བརྟེན་ཏེ་སྦེ་བྱུང་ནི་ཡོདཔ་ཨིན་ཟེར། ཏེ་ཨ་ནི་སྡུག་བསྔལ་འདི་ངེས་འབྱུང་སྐྱོ་ཤས་སྐྱེ་བའི་གི་རྒྱུ། ངེས་འབྱུང་སྐྱོ་ཤས་འདི་ཆོས་ལུ་བསྐུལ་བའི་གི་རྒྱུ་ངོ་མ་ཅིག་འདི་ཨིན་ཟེར་ང་བཅས་ཀྱིས་ཨ་ནི་སྦེ་ཧ་གོ་དགོ་པས། ད་ཆོས་ཟེར་མི་འདི་ཏེ་དེ་ཁ་ལས་ག་ཅི་སྟོན་འོང་ནི་གོ། རང་རང་སོ་སོ་གི་སྔོན་གྱི་ལས་འཕྲོ་དང་སྔོན་གྱི་སྦྱངས་པ་སྔོན་གྱི་གོམས་ཤེས་དང་འཁྲིལ་ཏེ་སྦེ་ཏེ་ཆོས་འདི་ཉམས་སུ་ལེན་དགོ་ཟེར་མི་ཅིག་རྗེ་བཙུན་གྱི་རྣམ་ཐར་ནང་ལས་དཔེ་སྟོན་མི་ད། མ་གཞི་སྤྱིར་བཏང་ང་བཅས་ར་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་བོད་ལས་སྦེ་ང་བཅས་ར་ནཱ་ལུ་དར་འོང་མི་གི་ཆོས་འདི་ལུ་ཏེ་ཆོས་ལུགས་ཁག་བཞི་ཟེར་ས་སྐྱ་རྙིང་མ་དགེ་ལུགས་བཀའ་བརྒྱུད་ཟེར་ཏེ་ཆོས་ལུགས་ཁག་བཞི་སྦེ་བཞགཔ་ཨིན། ཆོས་ལུགས་ཁག་བཞི་ཆ་ར་ང་བཅས་མང་ཆེ་བ་ཅིག་གིས་ཏེ་དེ་ལས་དེ་བཞིཔོ་འདི་ཏེ་འགལ་བ་བཟུམ་སྦེ་ཆོས་ལུགས་བཞིཔོ་འདི་ཏེ་དེ་ལས་མ་མཐུནམ་བཟུམ་སྦེ་ཏེ་ཨ་ནི་སྦེ་མནོ་བསམ་བཏང་མི། ཏེ་ཆོས་སྤོང་གི་ལས་བསགས་པའི་ད་ཨ་ནི་མ་མཐུནམ་སྦེ་མནོ་བསམ་བཏང་པ་ཅིན་རུང་ཆོས་ལུགས་དེ་དང་དེ་གི་གྲལ་ཁ་ལུ་ཞུགས། ཆོས་ལུགས་དེ་དང་དེ་ལས་བརྟེན་ཏེ་སྦེ་ཏེ་དེ་ལས་ཉམས་རྟོགས་རྟོགས་པ་རྒྱུད་ལུ་འཁྲུངས་མི་གི་བླ་ཆེན་འདི་ཚུ་གིས་ཆོས་ལུགས་དེ་ཚུ་ཐ་དད་སྦེ་རྩ་ལས་ར་མི་བརྩི། འགལ་བ་སྦེ་རྩ་ལས་ར་མི་བརྩི། དཔེ་ཅིག་བཞག་པ་ཅིན་ཆོས་ལུགས་ཁག་བཞི་གི་ཆོས་འདི་ག་ར་ཡང་བྱུང་ས་གི་ཏེ་དེ་ལས་བཀའ་འདི་གཅིག་ཨིན། ཏེ་ང་བཅས་ར་ཡར་སྤུ་ཏོ་གཅིག་གུ་ལུ་ཆུའི་རྫིང་ཅིག་ཡོད་དེ་སྦེ་ཆུའི་རྫིང་འདི་ཁ་ལས་ཕྱོགས་བཞི་ལས་མར་ཏེ་དེ་ལས་ཆུའི་གི་པའིཔ་བཞི་བཙུགས་ཏེ་སྦེ་བཀལཝ་འདྲཝ་ཅིག་འབད་བ་ཅིན་ཏེ་མར་ལྷོད་པའི་སྒང་ལས་ང་བཅས་ཀྱི་ཆུ་ཁོང་གི་ཆུ་ཟེར་མི་གིས་མར་འཐུང་མི་ཚུ་གིས་ཏེ་སོ་སོ་སྦེ་བརྩི་ཡར་སོང་པ་མ་གཏོགས་གཅིག་པུ་ལུ་ཆུ་དེ་གི་རྐ་འདི་གུ་བལྟ་བར་འགྱོ་བ་ཅིན་ཏེ་ཕྱོགས་བཞི་ཆ་ར་གི་ཆུ་འདི་ཏེ་དེ་ལས་བབས་ས་འདི་ཡང་རྐ་གཅིག་སྦེ་ཡོད་པས། ཏེ་དེ་འབད་ནི་འདི་གིས་ཏེ་ཆོས་ལུགས་བཞི་གི་ཆོས་འདི་ཏེ་བྱུང་ས་གཅིག་ཁ་ལས་འབད་ནི་འདི་གིས་ཏེ་ཆོས་འདི་གི་ཏེ་སྙིང་པོ་འདི་གཅིག་ར་ཨིན། ད་དེ་ལས་ཆོས་ལུགས་བཞི་གི་ཆོས་འདི་འབད་ཞིན་ན་ཏེ་དེ་ལས་མཐར་ཐུག་གི་ཐོབ་བྱ་གི་འབྲས་བུ་འདི་གཅིག་ར་ཨིན་དོ་ཡོད་པས་ད། དཔེ་བཞགཔ་འདྲཝ་ཅིག་འབད་བ་ཅིན་འགྱོ་ས་འདི་ཡར་སྤུ་ཏོ་འདི་གུ་འབད། ཏེ་དེ་ལས་སྤུ་ཏོ་འདི་གུ་འགྱོ་ནི་གི་ལམ་འདི་ཏེ་ཕྱོགས་བཞི་ལས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཕྱོགས་བཞི་ག་ལས་ར་འགྱོ་རུང་ལྷོད་ས་འདི་ཡར་སྤུ་ཏོ་འདི་གུ་ར་ཨིན། ཨིན་ཏེ་འབད་ས་ཅིག་རུང་ཤར་ཁ་ཐུག་སྡོད་མི་ཚུ་ཏེ་ཤར་གྱི་ཕྱོགས་འདི་ཁ་ལས་ལམ་བདའ་འགྱོ་བ་ཅིན་ལམ་ཐག་ཉེ། ལྷོ་ཁ་ཐུག་སྡོད་མི་འདི་ལྷོ་ཁ་ཐུག་གི་ལམ་བདའ་འགྱོ་བ་ཅིན་ལམ་ཐག་ཉེ། དེ་སྦེ་འབདཝ་མ་གཏོགས་གཅིག་པུ་ལུ་ཡར་ལྷོད་ས་འདི་ཏེ་དེ་ལས་སྤུ་ཏོ་འདི་གུ་གཅིག་ར་ཨིན། ཨ་ནི་གི་འགྲོས་བཟུམ་སྦེ་ང་བཅས་ར་ཆོས་ལུགས་ཁག་བཞི་ལུ་ཞུགས་མི་གི་ཆོས་འབད་མི་ཆ་ཁྱབ་ཡང་ཏེ་རང་གི་སྔོན་གྱི་ལས་འཕྲོ་དང་སྔོན་གྱི་གོམས་ཆ་ཅིག་གིས་སྦེ་ཏེ་ཆོས་དེ་དང་དེ་ལས་ཏེ་ལམ་ཐག་ཉེ་སྟེ་སྦེ་ཨིན་པ་མ་གཏོགས་གཅིག་པུ་ལུ་ལྷོད་ས་འདི་ཡང་ཏེ་སངས་རྒྱས་ཀྱི་གོ་འཕང་གཅིག་ར་ཨིན། ཏེ་དེ་འབད་ནི་འདི་གིས་ཆོས་ལུགས་ཁག་བཞི་འདི་འགལ་བ་ཨིན་ཟེར། ཏེ་ཆོས་ལུགས་ཁག་བཞི་འདི་མ་མཐུནམ་ཨིན་ཟེར། ཨ་ནི་བཟུམ་མའི་གི་མནོ་བསམ་ང་བཅས་ཀྱིས་རྩ་ལས་བཏང་ནི་མི་འོང་ཟེར། ཏེ་རྗེ་བཙུན་མི་ལ་ཡང་བླ་མ་གཡུང་སྟོན་ཁྲོ་རྒྱལ་གྱིས་ཧེ་མ་ཏེ་བླ་མ་རོང་སྟོན་ལྷ་དགའ་ཟེར་མི་འདི་གི་སྐུ་མདུན་ལུ་དམ་ཆོས་རྫོགས་པ་ཆེན་པོ་ཞུ་བར་བཏང་ནུག་མེན་ན། དམ་ཆོས་རྫོགས་པ་ཆེན་པོའི་གི་ཆོས་འདི་ཟབ་དྲགས་ཏེ་ཉིན་གུང་ཉིན་སངས་རྒྱས་སོ། མཚན་གུང་མཚན་སངས་རྒྱས་སོ། ཨ་ནི་བཟུམ་གྱི་ཆོས་བྱིན་རླབས་དང་ནུས་པ་ཚན་ཁ་བསམ་གྱིས་མི་ཁྱབ་པ་ཅིག་དང་མཇལ། ཆོས་དེ་ཚུ་ཞུ་སྟེ་འབད་ས་ཅིག་རུང་ཏེ་རྗེ་བཙུན་མི་ལ་ཁོ་ར་སྔོན་གྱི་ལས་འཕྲོ་འདི་བླ་མ་མར་པ་དང་གཅིག་ཁར་འབད་ནི་འདི་གིས་ལོག་ཏེ་ལྷོ་གྲོ་བོ་ལུང་ལུ་མར་པའི་གི་སྐུ་མདུན་ཏེ་ བྱོན་ཏེ་སྦེ་ཆོས་འབད་བར་བྱོན་དགོཔ་བྱུང་ནུག་མེན་ན་ཏེ། ད་ཨ་ནི་བཟུམ་ཅིག་ཨིན། ཏེ་རང་རང་སོ་སོ་གི་སྔོན་གྱི་ལས་འཕྲོ་ཏེ་སྔོན་གྱི་བག་ཆགས་སྔོན་གྱི་འབད་བའི་གི་ཆོས་ཀྱི་གོམས་གཤིས་འདི་གིས་ཏེ་དེ་ལས་འབད་བ་ཅིན་ཆོས་འདི་དེ་ལུ་བརྟེན་ཏེ་སྦེ་ནུས་པ་ཡང་ཆེ་དྲགས་ཕན་ཡང་ཐོགས་དྲགས་སྦེ་འགྱོཝ་མ་གཏོགས་གཅིག་པུ་ལུ་ཏེ་དེ་ལས་ཆོས་ལུ་གཞི་གི་ཆོས་འདི་སོ་སོ་སྦེ་མནོ་བསམ་བཏང་ནི་ར་མེད། ད་དེ་ནང་ལས་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ནང་བཟུམ་ཅིག་འབད་བ་ཅིན་ཏེ་ག་གི་གདུལ་ཞིང་སྨོ། འབྲུག་རྒྱལ་ཁབ་འདི་འཕགས་པ་སྤྱན་རས་གཟིགས་ཨོ་རྒྱན་གུ་རུ་རིན་པོ་ཆེ་ཞབས་དྲུང་རིན་པོ་ཆེ་གསུམ་གྱི་གདུལ་ཞིང་ཨིན། ཏེ་ཁོང་གསུམ་འདི་ངོ་བོ་ཐ་དད་མེན་མས། དང་པ་སྤྱན་རས་གཟིགས། དེ་ལས་དེ་གི་ཡང་སྤྲུལ་སྐུ་ཨོ་རྒྱན་གུ་རུ་རིན་པོ་ཆེ། དེ་ལས་དེ་གི་ཡང་སྲིད་སྤྲུལ་སྐུ་འདི་ཞབས་དྲུང་རིན་པོ་ཆེ། ཁོང་གསུམ་གྱི་གདུལ་ཞིང་འབད་ནི་འདི་གིས་ད་ང་བཅས་ཀྱིས་ཆོས་འདི་ཉམས་སུ་ལེན་མི་གི་སྐབས་འདི་ནང་ལུ་གཙོ་བོ་འདི་ར་ཏེ་ཨ་ནི་ང་བཅས་ཀྱི་འབྲུག་འདི་ནང་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་པ་གཉིས་ཀྱིས་དར་ཁྱབ་གནང་མི་གི་ཆོས་འདི་གསང་སྔགས་གསར་རྙིང་གི་ཆོས་གཉིས་འདི་ཨིན། ད་ཨ་ནི་འབདཝ་ད་ང་བཅས་ར་རྙིང་མ་ལོ་བཀའ་བརྒྱུད་ལོ་ཟེར་མི་ཚུ་ཡང་ཏེ་དེ་ལས་རོགས་བླམ་འདི་ཚུ་གིས་ཉམས་དང་རྟོགས་པ་ལྡན་མི་བླམ་འདི་ཚུ་གིས་དེ་ཚུ་རྒྱལ་བ་སྦེ་རྩ་ལས་ར་མི་བརྩི། ང་བཅས་ར་མར་ལས་ཆོས་འབད་མི་ཆ་ཁྱབ་ཀྱིས་དེ་ཚུ་གནམ་མེད་ས་མེད་ཕྱོགས་རིས་ཅན། དེ་ཚུ་ཆོས་གཅིག་འབད་ད་པ་ཅིན་གཅིག་འབད་མ་བཏུབ། བླམ་ཆོས་ལུགས་གཅིག་གི་བླམ་དང་མཇལ་ད་པ་ཅིན་ཆོས་ལུགས་གཞན་གྱི་བླམ་དང་མཇལ་མ་བཏུབ་བཟུམ་སྦེ་ཏེ་ཨ་ནི་བཟུམ་སྦེ་མནོ་བསམ་བཏང་མི་འདི་རང་རང་སོ་སོ་ལུ་ཆོས་སྤོང་གི་ལས་བསགས། རྣམ་རྟོག་དེ་མ་ཞིག་ཚུན་ཚོད་ནང་འཁོད་ནམ་ཡང་འཁོར་བ་ལས་གྲོལ་སངས་རྒྱས་ཀྱི་ཐབས་རྩ་ལས་ར་མེད་པས། ད་ཨ་ནི་བཟུམ་མའི་རྣམ་རྟོག་འདི་སྐྱེ་ནི་ར་མི་འོང་ཞིག་བཏང་དགོ། ཏེ་ང་བཅས་ར་གི་རྒྱལ་ཁབ་འདི་ནང་དར་བའི་གི་ཆོས་འདི་གསང་སྔགས་གསར་རྙིང་གི་ཆོས་ཟེར། གསང་སྔགས་འདི་ལུ་ཏེ་གསང་སྔགས་རྙིང་མ་ཟེར། དེ་ལས་གསང་སྔགས་གསར་མ་ཟེར། ཨ་ནི་གསང་སྔགས་གསར་མ་འདི་ཏེ་བཀའ་བརྒྱུད་འདི་ཨིན། ཏེ་གསང་སྔགས་རྙིང་མ་དང་གསང་སྔགས་གསར་མ་ཟེར་མི་འདི་གཉིས་ཆ་ར་གསང་སྔགས་ཀྱི་ཆོས་ཨིན། ཏེ་དེ་འབདཝ་ད་བོད་གངས་ཅན་གྱི་ལྗོངས་ནང་ལུ་ཏེ་གསང་སྔགས་ཀྱི་ཆོས་འདི་ཧེ་མ་དར་ཁྱབ་བྱུང་མི་དང་ཤུལ་མ་དར་ཁྱབ་བྱུང་མི་གཉིས་ཀྱི་ཁྱད་པར་གྱིས་འབད་ཞིན་ན་གསང་སྔགས་གསར་མ་དང་གསང་སྔགས་རྙིང་མ་ཟེར་ཏེ་དེ་སྦེ་དར་ཁྱབ་བྱུང་སྟེ་སྦེ་ཡར་སོངམ་མ་གཏོགས་གཅིག་པུ་ལུ་ཏེ་དེ་ལས་དེ་གཉིས་ཀྱི་ཆོས་འདི་ཏེ་སྙིང་པོ་འདི་གཅིག་ར་འབད་བཏུབ་པ་དང་། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་འབད་ས་ཅིག་རུང་ཆོས་འདི་རང་རང་སོ་སོ་གི་སྔོན་གྱི་ལས་འཕྲོ་སྔོན་གྱི་བག་ཆགས་ཨ་ནི་སྔོན་གྱི་ཏེ་དེ་ལས་གོམས་འདྲིས་དང་འཁྲིལ་ཞིན་ན་སྦེ་ཆོས་ཉམས་སུ་ལེན་ཏེ་སྦེ་ཏེ་འཁོར་བ་ལས་གྲོལ་ཐར་པ་འགྱོ་ནི་གི་གྲ་སྒྲིག་དེ་སྦེ་རྐྱབ་ནི་མ་གཏོགས་གཅིག་པུ་ལུ་ཆོས་ལུ་ཕྱོགས་རིས་རྩ་ལས་ར་སྐྱེ་ནི་མི་འོང་ཟེར་མི་ཅིག་ཏེ་ཨ་ནི་ནང་ལས་སྟོན་གནང་མི་ཨིན་ཟེར། དེ་ལས་ཅིག་ང་བཅས་ར་གསང་སྔགས་ཀྱི་ཆོས་ཟེར་མི་འདི་ཟབ་དྲགས་ཨིན་ཟེར། སྡིག་པ་ག་དེམ་ཅིག་བསགས་ཏེ་འབད་ས་ཅིག་རུང་ཏེ་གསང་སྔགས་ཀྱི་ཆོས་ཉམས་སུ་ལེན་པ་ཅིན་དག་ཚུགས་ཟེར། དེ་ལས་ཚེ་གཅིག་ལུས་གཅིག་ལུ་ཏེ་སངས་རྒྱ་ཚུགས་པའི་གི་ཆོས་ཨིན་ཟེར། ད་ཨ་ནི་བཟུམ་ཅིག་གི་ཟབ་དྲགས་ཀྱི་ཆོས་འདི་ཚུ་ང་བཅས་ར་གིས་དབང་ཞུ་ཁྲིད་ཞུ་ལུང་ཞུ་སྦེ་སྦེ་གསང་སྔགས་ཀྱི་ཆོས་འདི་ཞུཝ་ད་ལུ་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ཁག་ཆེ་ཤོས་འདི་དམ་ཚིག་སྲུང་ནི་འདི། བླ་མའི་ཐུགས་དང་མ་འགལ་བ་ཅིག་འབད་ནི་འདི་ཨ་ནི་གནམ་མེད་ས་མེད་ཁག་ཆེ་ཡི་ད། ཏེ་གསང་སྔགས་ཀྱི་ཆོས་འདི་ཏེ་འབད་ཤེས་མི་འདི་གིས་འབད་བ་ཅིན་ཏེ་སངས་ར་རྒྱས་འགྱོ་ནི་ཅིག། ཏེ་འདི་འབད་མ་ཤེས་པར་འབདཝ་འདྲཝ་ཅིག་འབད་བ་ཅིན་མར་དམྱལ་བ་ར་རྡོ་རྗེ་དམྱལ་བ་ར་ལྷུང་ནི་ཅིག། ཏེ་ཨ་ནི་གཉིས་མ་གཏོགས་གཅིག་པུ་ལུ་འགྱོ་ས་མེད་པས་ཟེར། དཔེ་བཞག་པ་ཅིན་ལྕགས་ཀྱི་དོང་ཅུང་ཅིག་ནང་ལས་ཏེ་ཕུད་དེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ཡང་མགུ་ལས་ར་ཐོན་དགོ་ཡང་མཇུག་ལས་ར་ཐོན་དགོ། ཏེ་གསང་སྔགས་ཀྱི་ཆོས་འདི་ཨ་ནི་བཟུམ་ཅིག་ར་ཨིན་མས་ད། རྗེ་བཙུན་གྱིས་ཏེ་ག་དེ་ཚུན་ཚོད་ཀྱི་སྡུག་བཏང་ག་དེ་ཚུན་ཚོད་ཀྱི་བླ་མའི་གི་ཐུགས་ཟིན་ཚུགསཔ་སྦེ་ཏེ་ཆོས་སྒྲུབ་ནུག་མེན་ན་ཏེ། ཏེ་ད་འོ་བརྒྱལ་ཐང་ར་ཆད་དེ་སྡུག་བསྔལ་ཐོན་འགྱོ་ནི་བཟུམ་མའི་གི་སྡུག་བསྔལ་དང་ཏེ་སྡུག་བསྔལ་ཕོག་སྟེ་སྦེ་ཏེ་འདྲིས་ར་མ་ཚུགས་པར་ཏེ་བླ་མའི་གི་བཀའ་མ་འཁྲུལ་བར་བླམ་རྔོག་པའི་གི་སྐུ་མདུན་ལུ་ཏེ་དབང་ཞུ་སྟེ་སྦེ་གདམས་ངག་ཉམས་སུ་ལེན་ད་ནུག་མེན་ན། དེ་ར་འབད་ས་ཅིག་རུང་ཏེ་ཉམས་དང་རྟོགས་པ་རྒྱུད་ལུ་སྐྱེ་མ་བཏུབ་པའི་སྒོ་ལས་གཞན་བླམ་རྔོག་པ་ཟེར་མི་ཚུ་ཏེ་ནུས་པ་འདི་ཏེ་སེམས་ཅན་ཤི་ཡི་གི་རོ་ཡང་སེ་གོལ་གཏོགས་ཏེ་སྦེ་ཏེ་འཕུར་བཏང་ཚུགས་པའི་གི་ནུས་པ་ཡོད་མི་གི་བླམ་ཨིན། དེ་འབད་ས་ཅིག་རུང་བླམ་མར་པའི་གི་བཀའ་མ་འཁྲུལ། བླམ་མར་པའི་གི་ཏེ་དེ་ལས་ཐུགས་དང་ཏེ་འགལ་བ་འབད་ནི་འདི་གིས་ཏེ་ཉམས་དང་རྟོགས་པ་རྒྱུད་ལུ་སྐྱེ་མ་ཚུགས་པར་ཏེ་ཨ་ནི་བཟུམ་སྦེ་བྱུང་བྱུངམ་ཨིན། ད་ཨ་ནི་འབདཝ་ད་ཏེ་རང་ལུ་སྡུག་བསྔལ་འདི་ག་དེམ་ཅིག་ཕོགཔ་ཅིག་ཏེ་ཨ་ནི་ག་ར་རང་གི་སྡིག་སྒྲིབ་སྦྱང་བའི་གི་དོན་ལུ་ཨིན་ཟེར་རང་གིས་ཧ་གོ་དགོ་པས་ད། གཞན་བླ་མ་མར་པ་ལུ་དེ་བཟུམ་མའི་གི་ཏེ་དེ་ལས་སྲས་མཁར་དགོ་པས་མིན་འདུག་རུང་། ཏེ་བླ་མ་མར་པ་གིས་ཐ་ན་ཁོ་རའི་གི་སྐུ་མདུན་ལུ་བྱ་དང་རོ་ཁྱི་ཅིག་འོང་རུང་དེ་ལུ་ཆོས་གནང་ནི་གི་བླམ་ཨིན་ཟེར་མས། རྗེ་བཙུན་ལུ་ཆོས་མ་གནང་བར་དེ་ཚུན་ཚོད་སྡུག་བཏང་། ཏེ་ལཱ་བསྐུལ་ཏེ་སྦེ་དེ་ཚུན་ཚོད་སྡུག་བཏང་མི་འདི་ག་ཅི་གིས་མས་ཏེ། ཏེ་ཁོ་གི་སྡིག་སྒྲིབ་འདི་ཕར་མ་སྦྱངམ་ལུ་ཏེ་གསང་སྔགས་ཀྱི་ཆོས་འདི་གི་ནུས་པ་འདི་སྐྱེ་མ་ཐུབ་པར་འབད་ནི་འདི་གིས་ཧེ་མ་སྡིག་སྒྲིབ་དག་བཅུགཔ་མས་ཏེ། དཔེ་བཞག་པ་ཅིན་ང་བཅས་ར་ཕྱ་རུ་དཀརཔོ་ཅིག་གུ་ཚོགས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཕྱ་རུ་དཀརཔོ་གུ་ཡོད་པའི་གི་ཧུམ་འདི་ཏེ་ཆུ་དཀའ་ངལ་བཏང་སྟེ་སྦེ་དྲེག་པ་འདི་ཕར་བཏབ་ནང་ཚོགས་འདི་རྐྱབ་པ་ཅིན་དཔེ་ཚ་སྦེ་ཤེས་བཏུབ་མེན་ན་ཏེ། ཏེ་དྲེག་པ་འདི་མ་བཏབ་ལས་ཚོགས་འདི་རྐྱབ་པ་ཅིན་ཤེས་མི་བཏུབ་པས་ཏེ། དཔེ་ཨ་ནི་གི་དོན་བཟུམ་སྦེ་ཏེ་རྗེ་བཙུན་གྱི་ཐུགས་རྒྱུད་ལུ་རྟོགས་པ་འཁྲུངས་དགོཔ་འདྲཝ་ཅིག་འབད་བ་ཅིན་ཨ་ནི་སེམས་འདི་ལུ་ཡོད་པའི་གི་སྡིག་སྒྲིབ་ཚད་མེད་པ་བསགས་བསགསཔ་འདི་ག་ར་ཕར་སྦྱང་བཅུག་ནི་གི་དོན་དག་ལུ་སྡུག་བཏང་བཏངམ་མས་ཏེ། ཏེ་ཨ་ནི་ང་བཅས་ར་ལུ་སྡུག་བསྔལ་ག་དེམ་ཅིག་ཕོག་མི་འདི་ང་བཅས་སྡིག་སྒྲིབ་དག་པའི་གི་ཐབས། ཏེ་ང་བཅས་ར་ཆོས་འབད་མི་ཚུ་ལུ་ར་ཐེབས་ར་སྡུག་བསྔལ་ཐེབས་ར་ཕོག། ཆོས་འབད་མི་ཚུ་ལུ་ར་སྐྱིད་སྡུག་མ་འདྲཝ་ཅིག་ར་ཕོག། ཆོས་འབད་མི་ཚུ་ར་སྡུག་ཆེ་དོ་བཟུམ་འོང་ནི་ཡོད་པས་ད། ཨ་ནི་ག་ཅི་སྨོ་ཟེར་བ་ཅིན་བླ་མ་དང་ཆོས་ཀྱི་བྱིན་རླབས་མས་ད། བླ་མ་དང་ཆོས་ཀྱི་བྱིན་རླབས་ཀྱིས་ཤུལ་མ་མར་དམྱལ་བ་ལུ་སྡུག་བསྔལ་སྦོམ་སྦེ་མྱོང་དགོ་མི་ཚུ་ག་ར་ཚུར་འཐེན་ཞིནམ་ལས་ཏེ་དེ་ལས་ད་རེས་ང་བཅས་ར་གི་ལུས་རྟེན་འདི་ལུ་ང་བཅས་ཀྱིས་མྱོང་ཚུགས་པས་ཏེ། ཏེ་ཨ་ནི་མྱོང་བཅུགཔ་མས་ད། མྱོང་ཞིནམ་ལས་ང་བཅས་སྡིག་སྒྲིབ་ཕར་དག་སྟེ་སྦེ་ཏེ་ཤུལ་མ་མར་དམྱལ་བ་གི་སྡུག་བསྔལ་མྱོང་མ་དགོཔ་བཟོཝ་མས་ད། ཏེ་དམྱལ་བ་ཚར་གཅིག་ཚུད་སོང་བསྐལ་པ་ནས་བསྐལ་པའི་བར་དུ་མ་ལུས་ཐོན་མི་མེད་དེ། དེ་ནང་གི་སྡུག་བསྔལ་འདི་ང་བཅས་ཀྱིས་བཟོད་ཡང་མ་ཚུགསཔ་ཅིག་ཨིན། ཏེ་ཨ་ནི་འབད་ནི་འདི་གིས་སྡུག་བསྔལ་ག་དེམ་ཅིག་ཕོགཔ་ཅིག་དེ་ཡང་བླ་མ་དང་ཆོས་ཀྱི་བྱིན་རླབས་ཆོས་ཀྱི་བཀའ་དྲིན་ཨིན་ཟེར་སྡུག་བསྔལ་བླ་མའི་བཀའ་དྲིན་ཨིན་ཟེར་ང་བཅས་ཀྱིས་མནོ་བསམ་བཏང་ཞིནམ་ལས་སྡུག་བསྔལ་འདི་ང་བཅས་ཀྱིས་བཟོད་ཚུགསཔ་ཅིག་སྡུག་བསྔལ་འདི་དང་ལེན་འབད་ཚུགསཔ་ཅིག་འབད་དགོ་ཟེར་ཨ་ནི་སྟོན་མི་གཙོ་བོ་འདི། དེ་ལས་ཅིག་ལས་ཅན་གྱི་སློབ་མ་ཟེར་མི་འདི་ཕྱི་གི་རྒྱུ་ནོར་མ་ཚད་རང་གི་ལུས་ངག་ཡིད་གསུམ་ཡང་ཕུལ་ཚུགསཔ་ཅིག་དགོ་ཟེར། ཏེ་རྗེ་བཙུན་གྱིས་སྐུ་མདུན་བཅར་བའི་སྒང་ལས་ཁོ་གི་ལུས་ངག་ཡིད་གསུམ་བླ་མ་ལུ་ཕུལ་ཚར་དོ་མེན་ན། ཏེ་བླ་མ་རྔོག་པ་གིས་ཏེ་གཞན་འདི་ལུ་ཏེ་ཁོ་རའི་གི་བླམ་མར་པ་གིས་གནང་གནངམ་ཅིག་མ་གཏོགས་ཅིག་པོ་ལུ་གཞན་ཡོད་ཚད་ཅིག་ཕྱག་བླམ་མར་པའི་གི་སྐུ་མདུན་ལུ་ཕུལ་ནུག་མེན་ན་ཏེ། ཏེ་བླམ་མར་པའི་གི་སྐུ་མདུན་ལུ་ཕུལཝ་ད་ཏེ་ག་ཅི་ལུས་ཅི་ཟེརཝ་ད་ཏེ་ར་རྐངམ་ཞཝ་ཅིག་རམ་རྐང་ཆ་ཅིག་ལུས་ས་ཨིན་ཟེར། དེ་ནང་འགྱོ་མི་ཚུགས་པས་ཟེརཝ་ད་ད་ལས་ཅན་གྱི་སློབ་མ་སྦེ་ཏེ་སྙན་བརྒྱུད་ཀྱི་གདམས་ངག་དེ་ཚུ་ག་ར་དགོཔ་འདྲཝ་ཅིག་འབད་བ་ཅིན་ར་རྐངམ་ཞཝ་དེ་ཁྱོད་ར་གིས་འབག་སྟེ་ར་ཕུལ་དགོ་ཟེརཝ་ད་ཏེ་ར་རྐངམ་ཞཝ་དེ་བླམ་རྔོག་པ་ཁོ་ར་གིས་ར་ཏེ་རྒྱབ་ཁར་སྐུ་རྒྱབ་ལུ་བསྣམས་ཏེ་སྦེ་མར་པའི་གི་སྐུ་མདུན་ཕུལ་ནུག་མེན་ན་ཏེ། མར་པ་ལུ་དེ་ཚུ་དགོ་པའི་གི་དོན་དག་མིན་ནུག་ཏེ། ཨ་ནི་འབདཝ་ད་བླ་མ་ལུ་ཏེ་ཕྱིའི་རྒྱུ་ནོར་ནང་གི་ལུས་ངག་ཡིད་གསུམ་ག་ར་ཕུལ་ཚུགས་པའི་ལས་ཅན་གྱི་སློབ་མ་ཅིག། སྤྱིར་བཏང་ལ་ལུ་ཅིག་གིས་མནོ་ཡི་ཝའི་ད་ང་བཅས་ཀྱིས་བླམ་ཆོསཔ་འདི་ཚུ་ལུ་དད་པ་ར་ཕུལ་ཏེ་ཁོང་དེ་ཚུན་ཚོད་ག་ཅི་འབད་ན་མ་ཟེར་མནོ་བསམ་བཏང་མི། ཏེ་བླམ་ཆོསཔ་འདི་གི་ཁ་ཐུག་ལས་སྦེ་མནོ་བསམ་བཏང་པ་ཅིན་སྦྱིན་བདག་ཚུ་གིས་ག་དེམ་ཅིག་ཕུལཝ་ཅིག་ཨ་ནེམ་ཅིག་བླམ་འདི་ཏེ་དེ་ལས་ལཱ་བཀོལ། སྦྱིན་བདག་འདི་ག་དེམ་ཅིག་ཕུལཝ་ཅིག་ཨ་ནེམ་ཅིག་བླམ་འདི་ཏེ་དེ་ལས་ད་ཕུལ་མི་མི་འདི་གི་བྱ་རོགས་བཟུམ་ཅིག་ཨིན་ད། ད་ཁོ་གིས་བླམ་འདི་ལུ་ཕུལ་ད་ནུག། དེ་ལས་བླམ་འདི་ཏེ་བག་མེད་སྦེ་སྤྱོདཔ་འདྲཝ་ཅིག་འབད་བ་ཅིན་ཆུད་ཟོས་སྦེ་བཏངམ་འདྲཝ་ཅིག་འབད་བ་ཅིན་དཀོར་སྦོམ་སྦེ་ཁྲིད་པས་ཟེར། དཀོར་འདི་གིས་ཏེ་ཐར་པའི་གི་ལམ་ལུ་བར་དུ་གཅོད། བླམ་འདི་ཚུ་གི་འགྲོ་དོན་འཕྲིན་ལས་ལུ་གནོདཔ་ཨིནམ་བླམ་འདི་ཚུ་གིས་མཁྱེན། ཏེ་དེ་འབད་ནི་འདི་གིས་སྦྱིན་བདག་འདི་གིས་ཕུལ་མི་གི་རྒྱུ་ཆ་འདི་ཏེ་ཆུད་ཟོས་མ་བཏང་མ་ཏེ་སངས་རྒྱས་ཀྱི་བསྟན་པ་ལུ་ཕན་ཐོགསཔ་ཅིག། ཏེ་སྦྱིན་བདག་ཚུ་གི་ལུ་ཕན་ཐོགས་པའི་གི་རྒྱུ་ཅིག་གུ་བཞག་དགོ། ཨ་ནི་བཞག་ཚུགས་ཚུགས་བླམ་འདི་འོ་ར་རྒྱལ་ཡི། ཏེ་དེ་འབད་ནི་འདི་གིས་སྦྱིན་བདག་གིས་འབད་ཟེར་བླམ་ལུ་སྦོམ་སྦེ་ཕུལ་ད་ཡི། བླམ་ལུ་སྦོམ་སྦེ་ཕུལ་ཡི་སྨ་རེ་ཟེར་རང་མ་ལས་ང་རྒྱལ་ཅིག་སྐྱེ་བ་ང་ཡོད་ཚད་ཡར་ལུ་ཕུལ་ད་ཡི་ཟེར། ཏེ་དེ་ལས་བླམ་ཐུགས་དགྱེས་དོ་བཟུམ་སྦེ་མནོ་བསམ་བཏང་སྟེ་སྦེ་བླམ་འདི་ཏེ་དེ་ལས་སྦྱིན་བདག་འདི་གིས་ཕུལ་མི་གི་རྒྱུ་ཆ་འདི་ལྟ་ས་ཅིག་སྐྱེ་ཚུགས་ཚུགས་འོ་ར་རྒྱལ་ཏེ། ཏེ་དོན་དུ་ཨ་ནི་སྦྱིན་བདག་འདི་གི་བྱ་རོགས་བཟུམ་ཅིག་ཨིན་བླམ་འདི། ཏེ་སྦྱིན་བདག་འདི་ཕུལ་མི་རྒྱུ་ཆ་འདི་ཏེ་ལྟ་ས་ཅིག་སྐྱེ་སྟེ་དོན་དག་ཡོདཔ་ཅིག་གུ་བཏང་ཚུགས་ཚུགས་ཏེ་ལཱ་ཁག་ར་རྐྱབ་ཨིན། ཏེ་ཨ་ནི་ཏེ་ང་བཅས་ར་སྦྱིན་བདག་ག་ར་གིས་འབད་རུང་ཧ་གོ་ཚུགསཔ་ཅིག་འབད་དགོ་ཟེར་ཞུ་ནི།